སྐུ་གཟུགས་བཟང་པོ། ད་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་སྦེ་ད་ང་བཅས་ད་རེས་ཏེ་རྒྱལ་ཡོངས་ཚོགས་སྡེ་གི་མི་མང་རྩེད་འགྲན་གྱི་ལས་རིམ་དངོས་མཐོང་སྦེ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་མི་ཚུ་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་བཟུམ་ཅིག་འབད་བ་ཅིན་ཏེ་ང་ནཱ་བསམ་རྩེ་རྫོང་ཁག་ནང་ལུ་ཡོད་ཞུ་ནི། ཏེ་ད་རེས་ང་བཅས་བསམ་རྩེ་རྫོང་ཁག་གི་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཏེ་དངོས་མཐོང་སྦེ་ཕུལ་དོ་ཟེར་ཞུ་ནི། ད་མ་གཞི་ད་ནཱ་ལས་མར་ད་ང་བཅས་ལས་རིམ་གྱི་སྐོར་ལས་ཏེ་ང་རའི་ཁ་ཐུག་ལས་ཁ་གསལ་རྐྱབ་སྟེ་སྦེ་ཞུ་དགོཔ་ཨིན། ཨིན་དེ་འབད་ཟེར་རུང་ད་ལས་རིམ་འདི་ཚུ་ག་ར་ཁ་ཙ་ལས་ར་ཏེ་ངེའི་ཆ་རོགས་འཆི་མེད་རྡོ་རྗེ་གིས་ཏེ་ལྷུན་རྩེ་རྫོང་ཁག་གི་ལས་རིམ་འདི་ཕུལཝ་ད་ལུ་ཏེ་མ་བཏུབ་བཏུབ་སྦེ་ཏེ་ནཱ་ལས་མར་ཁ་གསལ་རྐྱབ་སྟེ་སྦེ་ཕུལ་ཚར་ཡི། དེ་འབདཝ་ལས་ཏེ་ངེའི་ཁ་ཐུག་ལས་ལོགས་སུ་སྦེ་ད་ང་བཅས་ལས་རིམ་གྱི་ཏེ་སྒྲིག་གཞི་དང་ལམ་ལུགས་སྐོར་ལས་ཞུ་དགོཔ་ག་ནི་ཡང་མེད་ཞུ་ནི། ཕྲང་ཕྲང་ས་ཏེ་ང་རའི་ཁ་ཐུག་ལས་ནཱ་ལས་མར་ལས་རིམ་འདི་ཕུལ་ནི། ད་ད་རེས་ང་བཅས་མི་མང་རྩེད་འགྲན་གྱི་ལས་རིམ་འདི་གཟིགས་མི་དང་ཏེ་སྙན་གསན་གནང་མི་ད་དེ་སྦེ་ཞུ་དགོ་མི་འདི་ཡང་ང་བཅས་ལས་རིམ་འདི་ཏེ་རྒྱང་མཐོང་རྐྱངམ་ཅིག་མེན་པར་ཏེ་རྒྱང་བསྒྲགས་ནང་ལུ་ཡང་འགྱོ་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་གཟིགས་མི་དང་སྙན་གསན་མི་ག་ར་ལུ་ད་ང་རའི་ཁ་ཐུག་ལས་ད་དེ་ནང་ཉིད་ལས་ད་རེས་ནཱ་སྐུ་ངོ་སྦེ་བྱོན་མི་ང་བཅས་ར་ནཱ་བསམ་རྩེ་རྫོང་ཁག་གི་ཏེ་རྫོང་ཁག་གི་བཙག་འཐུ་གི་མཉམ་འབྲེལ་སྤྱི་ཁྱབ་ངོ་ཚབ་སྦེ་བྱོན་མི་བསམ་རྩེ་རྫོང་ཁག་གི་རྫོང་རབ། དེ་བཟུམ་སྦེ་ར་ཏེ་ང་བཅས་ར་རྫོང་ཁག་བཙག་འཐུ་གི་མཉམ་འབྲེལ་སྤྱི་ཁྱབ་འོག་མ་ཏེ་ང་བཅས་ནཱ་རྡོ་ར་ཁ་གི་དྲུང་པ། དེ་བཟུམ་སྦེ་ཏེ་ང་བཅས་ནཱ་ཁྲིམས་སྲུང་གི་ཁ་ཐུག་ལས་ཏེ་རྫོང་ཁག་བཙག་འཐུ་གི་བདེ་སྲུང་གཙོ་འཛིན་ཡང་ཨིན་མས། དེ་ནང་ཉིད་ལས་ཏེ་ང་བཅས་བསམ་རྩེ་རྫོང་ཁག་གི་ཏེ་ང་བཅས་ར་ད་རེས་ད་བསམ་རྩེ་རྫོང་ཁག་གི་ཏེ་འགོ་བདག་སྦེ་ཁྲིམས་སྲུང་གི་འགོ་བདག་སྦེ་ཕྱག་ཞུ་མི། དེ་བཟུམ་སྦེ་ར་ཏེ་ང་བཅས་བསམ་རྩེ་རྫོང་ཁག་གི་ངོས་ལེན་འགོ་དཔོན་དང་ལྟ་རྟོག་པ། དེ་ལས་གཞན་མི་ཏེ་ངོས་ལེན་འགོ་དཔོན་ལས་རོགས་འདི་ཚུ་ལེ་ཤ་ར་ཡོད། ད་འདི་ཚུ་དང་དེ་ལས་དེ་ནང་དོ་ཉིད་ལས་ད་རེས་ང་བཅས་ནཱ་འདེམས་ངོ་ཚུ་གི་ཏེ་རྒྱབ་སྐྱོར་པ་སྦེ་བྱོན་གནང་མི་ག་ར་ལུ་ད་ད་རེས་ཀྱི་ལས་རིམ་ཕུལ་མི་འདི་ད་རྒྱང་བསྒྲགས་དང་དེ་ལས་ང་བཅས་བཙག་འཐུ་ལྷན་ཚོགས་གཉིས་འབདཝ་ལས་བརྟེན་ཏེ་གིས་སྦེ་དེ་གཉིས་ཀྱི་ཁ་ཐུག་ལས་ད་རུང་ར་ཚར་གཅིག་ང་ར་གིས་ག་ཅི་ད་ཅི་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་ཕར་ང་གིས་དུས་ཚོད་གནམ་མེད་ས་མེད་ཅིག་འཕྲོ་བརླག་མ་བཏང་པར་སྦེ་ཏེ་ད་ད་རེས་ངེ་གི་འདེམས་ངོ་འདི་ཚུ་གི་ངོ་སྤྲོད་རེ་རེ་བཞིན་དུ་སྦེ་ཕུལ་གེ་ལགས། ད་འདི་ཚུ་གི་ལམ་ལུགས་འདི་ང་ད་ཅི་ཞུ་དོ་བཟུམ་སྦེ་ང་རའི་ཁ་ཐུག་ལས་ཞུ་དགོཔ་མེད། ག་ར་ཏེ་ད་ཅི་ལས་ད་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ལས་རིམ་འགོ་མ་བཙུགས་པའི་ཧེ་མ་ལས་ལམ་ལུགས་འདི་ཚུ་ག་ར་གསལ་རི་རི་སྦེ་ཞུ་ཚར་ཡི། དེ་འབདཝ་ལས་ཕྲང་ཕྲང་ས་ར་ང་གིས་ནཱ་ལས་མར་ལས་རིམ་འདི་ད་ཕུལ་གེ་ཟེར་ཞུ་ནི། ད་ངེ་གི་གཡོན་ཁ་ཐུག་ལས་སྦེ་འགོ་བཙུགས་ནི་ལགས། ད་ངེའི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏིར་ཐ་མན་ར་ཨིན་ལགས། ཁོ་ར་རྫོང་ཁག་འདི་བསམ་རྩེ་རྫོང་ཁག། དེ་ལས་རྒེད་འོག་འདི་འབད་བ་ཅིན་ཏེ་གདུང་ཏེ་རྒེད་འོག་མས་ཞུ་ནི། ཏེ་ཁོ་ར་གི་ཤེས་ཚད་དང་དེ་ལས་ཏེ་ཁོ་ར་གི་ཕྱག་ལཱ་གི་ཉམས་མྱོང་ཅིག་ང་གིས་ནཱ་ལས་མར་ཞུ་དགོཔ་སྦེ་མས། ཤེས་ཚད་བཟུམ་ཅིག་འབད་བ་ཅིན་ཏེ་ཁོ་ར་མཐོ་རིམ་ཤེས་ཚད་མཐར་འཁྱོལ་ནུག། དེ་ང་བཅས་ར་ནཱ་བསམ་རྩེ་སློབ་དཔོན་སློབ་སྦྱོང་ལྟེ་བ་ལས་སྦེ་མཐར་འཁྱོལ་ཏེ་གིས་ཨིན་པས་ཞུ་ནི། ཏེ་ཁོ་ར་གི་ཕྱག་འགན་འདི་འབད་བ་ཅིན་ཏེ་སློབ་དཔོན་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ད་བསམ་རྩེ་རྫོང་ཁག་ཏེ་རྒེད་འོག་འདི་འབད་བ་ཅིན་པདྨ་གླིང་རྒེད་འོག་མས། ཏེ་ཁོ་ར་གི་མཚན་འདི་འབད་བ་ཅིན་དཱན་ཀུ་མར་ག་ལེ་ཟེར་ཞུཝ་མས་ལགས། ཏེ་ཁོ་ར་ཏེ་ཤེས་ཚད་འདི་འབད་བ་ཅིན་ཤེས་རིག་ནང་ལུ་ཏེ་གཙུག་ལག་མཐོ་རིམ་གྱི་ཤེས་ཚད་འདི་སྦྱངས་ནུག་ཟེར་ཞུ་ནི། ཏེ་ཁོ་ར་གི་ཕྱག་འགན་འདི་འབད་བ་ཅིན་ཏེ་སློབ་དཔོན་དབུ་འཛིན་ཅིག་སྦེ་ཕྱག་ཞུ་ནུག་ཟེར་ཞུ་ནི། ཤེས་རིག་ལྷན་ཁག་ནང་ལུ་ལགས། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་ཏེ་རྟ་སྡིངས་རྒེད་འོག་ལས་ཨིན་མས། བསམ་རྩེ་རྫོང་ཁག། ཏེ་མཚན་འདི་འབད་བ་ཅིན་ཨུ་རྒྱན་བླ་མ་ཟེར་ཞུཝ་མས་ལགས། ཏེ་ཁོ་ར་གི་ད་ཤེས་ཚད་འབད་བ་ཅིན་ཏེ་ཤེས་ཚད་འདི་ཏེ་མ་པ་ཨིན་ནི་འདི་ཁོ་ར་བཟོ་རིག་འགོ་དཔོན་ཅིག་ཨིན་མས། ཏེ་བཟོ་རིག་འགོ་དཔོན་འདི་ཡང་ང་བཅས་ར་གི་ཏེ་ཚན་རིག་དང་འཕྲུལ་རིག་སྤེལ་ཁང་ཏེ་རྒེད་འོག་ལུ་སྦེ་ནཱ་ཕུན་ཚོགས་གླིང་ང་བཅས་འབྲུག་གི་ནང་ལས་སྦེ་འགྱོ་དོ་འདུག་མས་ཟེར་ཞུ་ནི། ཏེ་ཁོ་ར་གི་ཕྱག་ལཱ་འདི་འབད་བ་ཅིན་སྒེར་སྡེ་ནང་ལུ་བཟོ་རིག་འགོ་དཔོན་གྱི་ཏེ་ཕྱག་འགན་འདི་བཞེས་ཏེ་གིས་སྦེ་ཏེ་ད་རེས་ནཱ་འདེམས་ངོ་གི་གྲངས་སུ་བཅའ་མར་གཏོགསཔ་མས་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ད་ནཱ་ལས་མར་ཨང་ལྔ་པ་ཨིན་མས་ལགས། ད་ཨང་ལྔ་པ་དགོངས་པ་ཁྲེལ་ད་ཨང་བཞི་པ་ཨིན་མས་ལགས། ད་བཞི་པ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་བསམ་རྩེ་ཁྲོམ་སྡེ་ལས་ཨིན་པས་ཟེར་ཞུ་ནི། ཏེ་བསམ་རྩེ་ཁྲོམ་སྡེ་གི་ཁོ་རའི་མཚན་འདི་འབད་བ་ཅིན་ངག་དབང་དངོས་གྲུབ་ཟེར་ཞུཝ་མས། ཏེ་ཁོ་ར་ཤེས་ཡོན་འདི་འབད་བ་ཅིན་ད་ཤེས་ཡོན་མཐོ་ཤོས་འདི་ཏེ་ཚོང་རིག་ནང་ལུ་མཐོ་རིམ་ཤེས་ཚད་འདི་སྦྱངས་ནུག། ཏེ་ཕྱག་འགན་འདི་ཏེ་ཁོ་ར་ཚོང་རྐྱབ་སྟེ་སྦེ་དེ་སྦེ་ཞུ་ནུག་ཟེར་ཞུ་ནི། ཏེ་ང་བཅས་ར་གཞུང་གི་ནང་ལུ་ཏེ་ག་ཅི་ནང་ཡང་བཅའ་མར་མ་གཏོགས་པས་ཟེར་ཞུ་ནི། དེ་ལས་འདི་བཟུམ་སྦེ་ར་བ་དྲི་ནཱཐ་བྷ་ཊ་ར་ཡ་གི་ཨིན་མས། ཏེ་ཁོ་ར་གི་རྒེད་འོག་བཟུམ་ཅིག་འབད་བ་ཅིན་གསང་སྔགས་ཆོས་གླིང་རྒེད་འོག་ལས་ཨིན་མས་ཟེར་ཞུ་ནི། ཏེ་ཁོ་ར་གི་ད་ཤེས་ཡོན་འདི་འབད་བ་ཅིན་ཏེ་སོ་ནམ་གོང་འཕེལ་རིག་པ་ནང་ལུ་ཏེ་གཙུག་ལག་མཐོ་རིམ་གྱི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་ཁོ་ར་གི་ཕྱག་ལཱ་གི་ཉམས་མྱོང་འདི་འབདཝ་འདྲཝ་ཅིག་འབད་བ་ཅིན་ད་ཁོ་ར་ཧེ་མ་སོ་ནམ་ལྷན་ཁག་ནང་ཕྱག་ཞུ་སྟེ་གིས་སྦེ་ཏེ་སོ་ནམ་ལྷན་ཁག་ནང་ལུ་ཏེ་སོ་ནམ་རྒྱ་སྐྱེད་ཀྱི་ཏེ་མཁས་མཆོག་ཅིག་སྦེ་ཏེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་ལས་འདི་བཟུམ་སྦེ་ར་ཏེ་བསྟན་འབྲུག་རྒེད་འོག་ལས་ཨིན་མས་ཟེར་ཞུ་ནི། ཁོ་ར་གི་མཚན་འདི་འབད་བ་ཅིན་ཤཱ་དེའུ་རཱའི་ཟེར་ཞུཝ་མས། དེ་ལས་ཁོ་ར་གི་ ཤེས་ཚད་འདི་འབད་བ་ཅིན་ད་ཤེས་ཚད་མཐོ་ཤོས་འདི་ར་ལགས་ཚན་རིག་ནང་ལུ་ཨིན་མས་ཟེར་ཞུ་ནི། ཏེ་ནོརཐ་བེང་གཱལ་གཙུག་ལག་སློབ་སྡེ་ནང་ལས་ཏེ་ཀ་ལིམ་པོང་གི་ཀོ་ལེཇ་ཅིག་ནང་ལས་མཐོ་རིམ་སློབ་གྲྭ་ཅིག་ནང་ལས་མཐར་འཁྱོལ་འཁྱོལཝ་མས་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་མ་པ་གཞུང་དང་སྒེར་གྱི་ནང་ལུ་ཕྱག་ལཱ་མ་གནང་པས། ཨིན་དེ་འབད་རུང་ཏེ་ཁོ་གིས་ནཱ་གཡུས་ཁ་ལུ་བཞུགས་ཏེ་གིས་སྦེ་ཏེ་སོ་ནམ་པ་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ང་བཅས་ར་ད་བསམ་རྩེ་རྫོང་ཁག་གི་བསམ་རྩེ་རྒེད་འོག་ལས་ཨིན་པས་ཞུ་ནི། ཁོ་རའི་མཚན་འདི་འབད་བ་ཅིན་བསམ་གཏན་ལེབ་ཅ་ཟེར་ཞུཝ་མས། ཏེ་ཁོ་ར་གི་ཤེས་ཡོན་མཐོ་ཤོས་འདི་འབད་བ་ཅིན་ཏེ་མཐོ་རིམ་ཤེས་ཚད་འདི་ད་ཚོང་རིག་ནང་ལུ་མཐར་འཁྱོལ་ནུག་ཟེར་ཞུ་ནི། ཏེ་ཁོ་ར་གིས་སི་ཀིམ་གྱི་ཏེ་གཙུག་ལག་སློབ་སྡེ་ཅིག་ནང་ལས་མཐར་འཁྱོལ་ནུག། ཏེ་ཁོ་གི་ཕྱག་འགན་འདི་ཡང་ཏེ་གཞུང་གི་ནང་ལུ་ཏེ་ཕྱག་མ་ཞུ་ཨིན་རུང་ཡང་ཏེ་སྒེར་སྡེ་ནང་ལུ་ཏེ་ཁོ་ར་ཚོང་འདྲེན་པ་ཅིག་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། དེ་བཟུམ་སྦེ་ར་འོད་གསལ་རྩེ་རྒེད་འོག་གི་མས་ཟེར་ཞུ་ནི། ཏེ་ཁོ་ར་གི་མཚན་འདི་འབད་བ་ཅིན་ནཱ་ར་ཡན་དཱལ་ཟེར་ཞུཝ་མས། ཏེ་ཁོ་ར་གི་ཤེས་ཡོན་འདི་འབད་བ་ཅིན་ད་ཤེས་ཡོན་མཐོ་ཤོས་འདི་BA ཨོ་ནརསི་ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ནུག། ཏེ་ཧེ་མ་འབད་བ་ཅིན་ཏེ་འབྲུག་གི་དངུལ་ཁང་ནང་ཕྱག་ཞུ་ནུག། ད་རེས་ཏེ་ཁོ་ར་སོ་ནམ་པ་ཅིག་སྦེ་ཕྱག་ཞུ་དོ་ཟེར་ཨིན་མས་ལགས། དེ་བཟུམ་སྦེ་ཏེ་མཇུག་ར་ཏེ་རྡོ་བུ་ཅན་གྱི་མས་ཟེར་ཞུ་ནི། ད་ཁོ་ར་གི་མཚན་འདི་འབད་བ་ཅིན་ཆ་ཐར་པ་ཏི་ཕུ་ཡལ་ཟེར་ཞུཝ་མས། ཏེ་ཁོ་ར་གི་མཐོ་རིམ་ཤེས་ཚད་ཏེ་གཙུག་ལག་མཐོ་རིམ་འདི་ཏེ་ཤེས་ཡོན་མཐོ་ཤོས་འདི་ར་ཏེ་ནེ་པཱལ་གྱི་ཏེ་གཙུག་ལག་སློབ་སྡེ་ཅིག་ནང་ལས་ཏེ་ཁོ་གིས་ནེ་པ་ལི་གི་ཁ་སྐད་ནང་ལུ་ཏེ་གཙུག་ལག་གཞི་རིམ་གྱི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་ཁོ་ར་གི་ཕྱག་ལཱ་འདི་འབད་བ་ཅིན་ཏེ་ཧེ་མ་ཏེ་རྒྱང་བསྒྲགས་ལས་འཛིན་ནང་ལུ་ཏེ་ང་བཅས་ར་ལྷོ་མཚམས་སྡེ་ཚན་ནང་ལུ་ཕྱག་ཞུ་ནུག་ཟེར་ཞུ་ནི་ལགས། ད་ད་རེས་ངེའི་ཁ་ཐུག་ལས་ངོ་སྤྲོད་འདི་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ད་ང་བཅས་ར་གི་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་སྐར་མ་གསུམ་གསུམ་གྱི་ཏེ་ཁྱོད་ར་གི་ཏེ་རང་གི་ཏེ་ད་ཅི་རང་སོ་གི་ཁ་རྗེ་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ཏ་རིག་འགྱུར་མེད་དང་འཁྲིལ་ཏེ་གིས་སྦེ་ད་ནཱ་ལས་གོ་རིམ་བཞིན་དུ་སྦེ་ཁྱོད་ར་ཆ་ཁྱབ་ཀྱིས་སྐར་མ་གསུམ་གྱི་ངོ་སྤྲོད་འདི་ཕུལ་ནི་ཞུ་ནི། དང་པ་ར་ཏེ་ང་བཅས་ར་ནཱ་ཏིར་ཐ་མ་ཧན་རའི་གི་ཁ་ཐུག་ལས་སྦེ་འགོ་བཙུགས་གནང་ཞུ་ནི་ལགས། ལགས་སོ། དང་པ་ར་ག་ར་ལུ་སྐུ་གཟུགས་བཟང་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་རེས་ནཱ་རྩེ་རྡོ་ཁ་ནང་ལུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་བཀྲ་ཤིས་ལྗོངས་ར་ཚོ། ཏེ་དེ་བཟུམ་སྦེ་བཀྲ་ཤིས་དྲུང་པ་ཚོ། དེ་ལས་བཙག་འཐུ་གི་སྡེ་ཚན། དེ་ལས་ནཱ་རྒྱབ་སྐྱོར་པ་སྐུ་མགྲོན་ཡོངས་དང་ང་རའི་གཡམ་རོགས། དེ་ལས་འབྲུག་མི་ཡོངས་དང་ས་གནས་ཐེམ་ཐེ་ཁ་ལས་ཕར་ཏེ་ད་རེས་རྒྱང་མཐོང་གི་ལས་རིམ་གཟིགས་གནང་མི་ག་ར་ལུ་ཏེ་ང་རའི་ཁ་ཐུག་ལས་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ཏེ་མ་པ་དང་ཞག་ང་རའི་ལྟོ་ཚང་དག་པ་ཅིག་གིས་ཏེ་ང་ལུ་མཛད་འཕྲིན་ལྷོད་དེ་ལགས། ཏེ་ཁོང་གིས་ཏེ་དང་ཞག་ར་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་དྲི་བ་དྲིས་ལན་འདི་འགོ་འདྲེན་འཐབ་སྟེ་ཏེ་འདི་ནང་ལུ་ཁྱོད་ཀྱིས་བཅའ་མར་གཏོགས་དགོ་པས་ཟེར་བའི་གི་དེ་བཟུམ་གྱི་གྲོས་འཆར་ཏེ་ཁོང་གིས་ཏེ་བསམ་འཆར་བཀོད་གནང་དེས་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་རུང་ང་གིས་ཏེ་དང་ཞག་གོ་སྐབས་ལེན་མ་ཚུགས་ཏེ་གིས་འབད་རུང་ཏེ་ཡང་བསྐྱར་དུ་ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་སྦེ་ཏེ་ཨ་ནི་བཟུམ་གྱི་ཏེ་ད་རེས་ང་བཅས་ཏེ་འདེམས་ངོ་ཚུ་ལུ་ཏེ་ལོག་སྟེ་ར་ཨ་ནི་བཟུམ་གྱི་ཏེ་གོ་སྐབས་གནང་མི་འདི་ལུ་ཏེ་ཡང་བསྐྱར་དུ་ང་རའི་ཁ་ཐུག་ལས་དང་ང་རའི་གཡམ་རོགས་ཀྱི་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དང་པ་ར་ང་ནཱ་བུ་གི་ཏེ་གདོང་ཁ་ལུ་ཏེ་ད་རེས་དཔའ་ཡམ་གྱི་སྒོ་ལས་ཏེ་གདོང་ཁར་འཐོན་ཚུགས་དགོ་པའི་གནད་དོན་གཙོ་བོ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་སྤྱི་ནོར་དམ་པ་མི་དབང་མངའ་བདག་མཆོག་གི་ཐུགས་དགོངས་པ་ལས་བརྟེན་དེ་ལས་ང་བཅས་ར་གཞུང་གི་རྒྱབ་སྐྱོར་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ཏེ་མ་གཞི་ང་ར་ཕམ་ཉམ་ཆུང་གི་བུ་གཞི་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཏེ་སློབ་རིམ་ལོ་གསར་ལས་ཏེ་གཙུག་ལག་མཐོ་རིམ་ཏེ་མཐར་འཁྱོལ་ནི་གི་མཇུག་མ་བསྡུ་ཚུན་ཚོད་ཀྱི་བར་ན་ཏེ་གཞུང་གིས་ག་དེ་དྲག་དྲག་ཏེ་རྒྱབ་སྐྱོར་གནང་སྟེ་གིས་ཏེ་ང་གིས་དེ་སྦེ་ཏེ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ང་རའི་ངོ་སྤྲོད་དུམ་གྲ་ཅིག་ཞུ་བ་ཅིན་ཏེ་ངོ་མིང་ཏིར་ཐ་མན་རའི་དུམ་སྟེ་རྒེད་འོག། དེ་ལས་ང་རའི་ཤེས་ཚད་འབད་བ་ཅིན་ཏེ་བསམ་རྩེ་མཐོ་རིམ་སློབ་གྲྭ་ནང་ལས་གཙུག་ལག་ཏེ་སྦྱོང་སློབ་ཀྱི་སྦྱོང་སློབ་སྦེ་མཐར་འཁྱོལ་སྦེ་ཏེ་རྩ་བ་གསུམ་ལུ་ཕྱག་ཞུ་ནི་གི་དོན་ལུ་གཟིམ་འགག་རྫོང་ཁག་གོང་ཕུ་འགྲིམ་འགྲུལ་སློབ་གྲྭ་ནང་ལུ་ལེགས་སྦེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ང་ར་གིས་ད་རེས་ཐད་ཀར་དུ་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་བཅའ་མར་གཏོགས་དགོ་པའི་ཏེ་ང་རའི་དམིགས་ཡུལ་དང་དམིགས་གཏད་དུམ་གྲ་ཅིག་ཞུ་བ་ཅིན་ཏེ་མ་གཞི་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་གི་སྐོར་ལས་ཏེ་འདི་གི་འགན་ཁག་དང་འགན་འཁྲི་ནཱ་བུ་གིས་མ་མཁྱེནམ་ཅིག་མིན་འདུག་ཟེར་ཞུ་ནི་ལགས། ཨིན་འདི་ ཁོང་མ་ཁྲེལ་ལགས། ད་དུས་ཚོད་ཚང་སོང་ནུག། ད་ང་བཅས་མི་གྱངས་ཁ་མང་སུ་ཅིག་འབདཝ་ལས་བརྟེན་ཏེ་གིས་སྦེ་རང་སོའི་དུས་ཚོད་འཁྲིལ་ཏེ་ར་དེ་སྦེ་ར་མཛད་གནང་ཟེར་ཞུ་ནི། ད་གཉིས་པ་འདི་ང་བཅས་ར་ནཱ་པདྨ་གླིང་རྒེད་འོག་གི་ཨིན་མས་ལགས། དཱན་ཀུ་མར་ག་ལི་ཁ་ཐུག་ལས་ད་ཁྱོད་ར་གི་སྐར་མ་3གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི། ལགས་སོ་ལགས། ད་རིས་རང་ལུགས་ལམ་ལུ་ས་ཕོ་སྤྲེལ་ལོ་རང་ཟླ་བའི་གཉིས་པ་ཨིན་ཅེ་དྲུག་ཨིན་ཟླ་གཉིས་པའི་ཨིན་ཅེ་23ལུ་ང་བཅས་ནཱ་ལུ་ནད་པ་དགུ་སྤྲིན་གྱིས་བསྒྲིབས་ཏེ་གཙང་པོ་བཅུ་གསར་པའི་སྐལ་བཟང་དཔལ་གྱི་ཉིན་བར་སུམ་རྩེན་ལྷ་ལས་བྱོན་མི་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་དྲག་ཤོས་རྫོང་རབ་དང་ལས་ཁུངས་ཁག་གི་འགོ་དཔོན་དེ་ལས་ང་བཅས་རྒེད་འོག་བསམ་སྤྱི་རྒེད་འོག་15གི་རྒྱང་མཐོང་མཇལ་ཞུ་མི་ཆ་མཉམ་མི་སེར་དེ་ཚུ་ལུ་དང་ལྷག་པར་དུ་ནཱ་ང་བཅས་ཀྱི་བཙག་འཐུ་ལྷན་ཚོགས་ཀྱི་འགོ་དཔོན་དང་ང་བཅས་ཀྱི་འབྲུག་རྒྱང་བསྒྲགས་ལས་འཛིན་གྱི་འགོ་དཔོན་དེ་ལས་གཞན་ཆེ་འབྲིང་ཆུང་གསུམ་ག་ར་ལུ་ངེའི་ཁ་ཐུག་ལས་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ངེ་གི་མིང་འདི་དཱན་ཀུ་མར་ག་ལེ། མང་ཤོས་ཀྱིས་ར་ངེ་གི་མིང་འདི་ཌི་ཀེ་ག་ལེ་ཟེར་ཞུཝ་ད་མང་ཤོས་ཀྱིས་ར་མི་ཤེས་པས་མི་མཁྱེན་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་གིས་ད་རུང་ཚར་གཅིག་ངེ་གི་མིང་འདི་དཱན་ཀུ་མར་ག་ལེ་ཟེར་སླབ་ཨིན་ལགས། དཱན་ཀུ་མར་ག་ལེ་དང་ཌི་ཀེ་ག་ལེ་ང་ར་ཨིན་ཟེར་ཞུ་ནི་ལགས། ད་ང་ར་གི་ཤེས་ཡོན་འདི་ང་ཆུང་ཀུ་སྒང་ལས་ར་གཡུས་ཁ་ལས་རང་གི་གཡུས་ཁ་ལས་འགོ་བཙུགས་ཏེ་འཕྲོ་མཐུད་དེ་ར་ང་གིས་རྒྱ་གར་གྱི་མངའ་སྡེ་ཨནྡྲ་པར་དེཤ་ལས་མཐོ་རིམ་གཙུག་ལག་མཐོ་རིམ་ཤེས་ཡོན་མཐར་འཁྱོལ་ཡི་ཟེར་ཞུ་ནི་ལགས། ད་ང་ར་གི་ཉམས་མྱོང་འབད་བ་ཅིན་ང་ར་གིས་ལོ་28རྫོང་གི་གཡོག་ནང་ཕྱག་ཞུ་གནམ་མེད་ས་མེད་དགའཝ་དགའ་སྤྲོ་སྦེ་ལོ་28ཕྱག་ག་དེ་སྦེ་ཞུ་ཡི་ག་ཨ་ནི་ང་གིས་ད་ལྟོ་ནཱ་ལུ་ཞུ་མི་ཤེས་པས་ཟེར་ཞུ་ནི་ལགས། ད་ང་ར་གི་ཁས་བླངས་གསལ་བསྒྲགས་ཞུ་བ་ཅིན་དང་པ་ར་ང་བཅས་ཀྱི་རྒྱལ་ཁབ་ཀྱི་ཉེན་སྲུང་དང་མི་སྡེ་ཉེན་སྲུང་གི་ག་དེམ་ཅིག་དྲག་དྲག་ང་གི་ཁ་ཐུག་ལས་རྩ་བརྟན་བཟོ་ནི་ཨིན་ཟེར་ཞུ་ནི་ལགས། ག་ཅི་སྨོ་ཞུ་བ་ཅིན་ང་བཅས་ལུ་མི་སྡེ་ནང་ལུ་ཁྲིམས་འདི་སྒྲིང་སྒྲིང་ཡོད་པ་ཅིན་ཙམ་ཅིག་ང་བཅས་ཀྱི་མི་སྡེ་ལུ་ང་བཅས་ཀྱི་དཀའ་ངལ་མི་འོང་། དེ་ལས་ང་བཅས་ཀྱི་གཞན་ག་ཅི་འབད་རུང་ར་གནམ་མེད་ས་མེད་ལེགས་ཤོམ་སྦེ་སྡོད་ཚུགས་ཟེར་ཞུ་ནི། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་གིས་ངོ་སྤྲོད་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་ད་ང་བཅས་ནཱ་ལས་མར་ངོ་སྤྲོད་ཕུལ་ནི་གི་གོ་སྐབས་འདི་ཨང་གསུམ་པ་རྟ་སྡིངས་རྒེད་འོག་གི་ཨོ་རྒྱན་བླ་མ་ལུ་ཨིན་མས་ཞུ་ནི། ད་ཨོ་རྒྱན་བླ་མ་ཁྱོད་རའི་ཁ་ཐུག་ལས་སྐར་མ་3གྱི་ངོ་སྤྲོད་འདི་གསུང་གནང་ཤིག་ལགས། ལགས་སོ། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ག་ར་ལུ་ད་རིས་ནཱ་བྱོན་གནང་མི་ཡོངས་ལུ་ལགས། ད་རིས་ཧུ་རྒྱལ་བ་དང་ཐུགས་ཆེ་བ་ལུ་མ་གཞི་བ་བྱོན་གནང་མི་ང་བཅས་བསམ་སྤྱི་རྫོང་ཁག་གི་མི་སེར་ཡོངས་ལུ་ངེའི་ཁ་ཐུག་ལས་སེམས་ཀྱི་ཡིད་ལས་ར་ལགས་བཀའ་དྲིན་དགའ་ཚོར་དང་བཀའ་དྲིན་རྗེན་པ་ལེགས་སོ་ཡོད་ཟེར་ཞུ་ནི་ལགས། ཏེ་དང་པ་ར་ང་རའི་ངོ་སྤྲོད་འདི་ཞུ་བ་ཅིན་ང་གི་མིང་འདི་འབད་བ་ཅིན་ཨོ་རྒྱན་བླ་མ་ཟེར་སླབ་ཨིན་ལགས། ང་ར་སྐྱེས་ས་སྦོམ་ས་འབད་བ་ཅིན་བུ་ཀ་རྟ་སྡིངས་ནང་ལས་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་འབྱོར་རིག་འགོ་དཔོན་འབད་དེ་གིས་ལགས། ཏེ་སྒེར་སྡེ་ནང་ལུ་དེ་སྦེ་ཕྱག་ཞུ་སྟེ་གིས་སྡོད་ཡི་ཟེར་ཞུ་ནི་ལགས། དེ་ལས་ང་རའི་ཡོམ་ཡོང་དང་ལྕོགས་གྲུབ་གནམ་མེད་ས་མེད་མེད་རུང་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ང་རའི་མི་སྡེ་འདི་ནང་ལུ་ལགས། ཏེ་ཕམ་མེད་པའི་ཨ་ལོ་དང་དེ་ལས་ཕམ་ཉམ་ཆུང་གི་ཨ་ལོ་འདི་ཚུ་ལུ་རྒྱབ་སྐྱོར་ཞུ་སྟེ་གིས་སྦེ་འོང་ཡི་ཟེར་ཞུ་ནི་ལགས། དེ་འབད་ནི་འདི་གིས་ནཱ་བསམ་སྤྱི་རྫོང་ཁག་གི་མི་སེར་ཡོངས་ཀྱིས་ང་ལུ་ཡང་དུས་ཅི་གི་ལོ་འདི་ནང་ལུ་རྒྱབ་སྐྱོར་བྱིན་འོང་མནོ་བའི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། དེ་མ་ཚད་ང་རའི་ཁས་བླངས་གསལ་བསྒྲགས་འདི་ནཱ་བུ་ལུ་ཞུ་བ་ཅིན་དུས་ནམ་ར་འབད་དེ་འབད་རུང་རྒྱལ་ཁབ་ཀྱི་ཞི་བདེ་ཉེན་སྲུང་དང་རང་དབང་རང་བཙན་སྲུང་སྐྱོབ་འབད་ནི་དང་དེ་ལས་ལྷག་བསམ་རྣམ་དག་གི་སྒོ་ལས་བྱ་བ་གསུམ་ལུ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་མ་ཚད་ཏེ་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་ཁེ་ཕན་ཡོད་པའི་ཁྲིམས་ལུགས་བཟོ་ནི་དང་ མི་སེར་གྱི་བསམ་གྲུབ་སྒྲུབ་ནི་དང་དེ་ལས་ང་བཅས་ཏེ་དེ་ལས་ཁྲིམས་དེ་ལས་ཁྲིམས་ལུགས་དང་འཆར་གཞི་ག་ཅི་ར་བརྩམས་ཏེ་འབད་རུང་མི་སེར་ལུ་ཕན་ཐོགས་ནི་གི་ཏེ་དེ་སྦེ་ང་གིས་ཁས་བླངས་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ང་བཅས་མི་སྡེ་ནང་གི་ལགས་ཏེ་ཕམ་ཉམ་ཆུང་དེ་ལས་ཨ་པ་དང་ཨའི་མེད་མི་ཨ་ལུ་འདི་ཚུ་ལུ་ཏེ་ང་གི་ཁ་ཐུག་ལས་ཏེ་དེ་སྦེ་གི་ཆ་རོགས་འབད་ནི་གི་རེ་བ་དང་ཐག་འདི་ནི་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ནཱ་གིས་དུས་ཚོད་ཀྱི་ནང་འཁོད་ལུ་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་ཨང་བཞི་པ་ཨིན་མས། བསམ་རྩེ་ཁྲོམ་སྡེ་ལས་ངག་དབང་དངོས་གྲུབ་ཀྱི་ཁ་ཐུག་ལས་ཏེ་ཁྱོད་ར་གི་སྐར་མ་3་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི། ད་རེས་ནཱ་ལུ་མཇལ་གནང་མི་དང་རྫོང་རབ་མཆོག་དེ་ལས་བསམ་རྩེ་གི་མི་སེར་ག་ར་ལུ་དང་པ་ར་འདེམས་ངོ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ང་གིས་ངེའི་གསལ་བཤད་འདི་འགོ་མ་བཙུགས་པའི་ཧེ་མ་ང་བཅས་བསམ་རྩེ་ཁྲོམ་སྡེ་གི་མི་སེར་ག་ར་ལུ་ང་ལུ་འདེམས་ངོའི་འདེམས་ཐོ་ནང་ལས་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་གིས་སྦེ་ས་གོ་འདི་བཟུམ་སྦེ་ཁར་ལུ་བསྐྱལ་གནང་མི་འདི་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ངེའི་མིང་འདི་ངག་དབང་དངོས་གྲུབ་ཟེར་སླབ་ཨིན། ང་སྐྱེས་ས་སྦོམ་ས་བསམ་རྩེ་ལས་ཨིན་པའི་ཁར་ཆུང་ཀུ་སྒང་ལུ་ཆོས་ཡོན་ཏན་སྦྱང་ནི་གི་གོ་སྐབས་ཡང་བསམ་རྩེ་སློབ་གྲྭ་འདི་ཚུ་ནང་ལས་ར་ཐོབ་ཅི། དེ་ལས་ང་གིས་མཐོ་རིམ་སློབ་གྲྭ་འདི་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་ལྟ་སྟེ་གིས་སྦེ་མཐར་འཁྱོལ་ཅི། དུས་ཅི་སྤྱི་ལོ་2018་ཀྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་འདེམས་ངོ་སྦེ་བཅའ་མར་གཏོགས་དགོ་པའི་གནད་དོན་འདི་ཡང་གཙོ་བོ་ང་བཅས་རའི་བསམ་རྩེ་རྫོང་ཁག་གི་མི་སེར་ཆ་ཁྱབ་ལུ་གདོང་ཐུག་གི་གོ་སྐབས་ཕུལཝ་མ་ཚད་ང་གིས་འདེམས་ངོ་འབད་དེ་ང་རའི་བསམ་རྩེ་རྫོང་ཁག་གི་མི་སེར་ཆ་ཁྱབ་ལུ་ཐབས་ཤེས་གནས་སྐབས་གསརཔ་དང་འཇོན་ཐང་ཅན་གྱི་འདེམས་ངོ་ཅིག་ བཙག་འཐུ་འབད་ནི་གི་དོན་ལུ་ནཱ་བུ་ཚུ་གི་གདོང་ཁར་ཐོན་ཐོནམ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ང་བཅས་བསམ་རྩེ་རྫོང་ཁག་གི་མི་སེར་ག་ར་མཉམ་རུབ་ཀྱི་ཐོག་ལས་ང་བཅས་རའི་རྫོང་ཁག་དང་མི་སྡེ་ཡང་དྲག་བཏང་ནི་གི་དོན་ལུ་ཡང་དྲག་བཏང་ནི་གི་དོན་ལུ་གོ་སྐབས་ལེན་ཏེ་ཡང་དྲག་བཏང་པ་ཅིན་འབད་མ་ཚུགསཔ་ག་ནི་ཡང་མེད། ང་བཅས་ཆ་ཁྱབ་མཉམ་རུབ་ཀྱི་ཐོག་ལས་འབད་ཚུགས་ཟེར་ཞུ་ནི་དང་འབད་ཚུགས་པའི་གོ་སྐབས་ཡང་ང་བཅས་རའི་ལག་པར་ཡོད་ཟེར་ཞུ་ནི་ཨིན་ལགས། དེ་སྨོ་རང་གིས་ང་བཅས་རའི་བསམ་རྩེ་རྫོང་ཁག་གི་མི་སེར་ཆ་ཁྱབ་ལུ་འབད་མ་ཚུགས་པའི་ལཱ་དང་ལས་རིམ་འདྲཝ་མ་འདྲཝ་ཚུ་གི་ཁས་བླངས་ག་ནི་ཡང་ཕུལ་ནི་མེད། དེ་ཡང་རྒྱལ་ཡོངས་ཚོགས་སྡེ་ཟེར་མི་འདི་ཁྲིམས་བཟོ་དང་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་ཨིན། ཨིན་རུང་ང་གིས་སྲིད་བྱུས་དང་འཆར་གཞི་འབད་དེ་ང་བཅས་རའི་ན་གཞོན་ཆ་ཁྱབ་ལུ་ལཱ་གཡོག་གི་གོ་སྐབས་དང་སོ་ནམ་དང་སྒོ་ནོར་གོང་འཕེལ་དེ་ལས་ལྟ་བཤལ་ཡང་དྲག་བཏང་ནི་ནང་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་འདེམས་ངོ་ལྔ་པ་ཨིན་མས་ལགས། གསང་སྔགས་ཆོས་གླིང་གི་འོག་ནང་ལས། ད་ནཱ་གི་ཁ་ཐུག་ལས་ཀྱི་ཏེ་སྐར་མ་3་གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་རེས་ནཱ་བཀྲ་ཤིས་རྫོང་རབ་ཀྱིས་དབུ་ཁྲིད་དེ་གིས་སྦེ་བཀྲ་ཤིས་དྲུང་པ་ལས་ཁུངས་ཁག་གི་འགོ་དཔོན་ས་གནས་ཀྱི་འགོ་ཁྲིདཔ་དང་མི་སེར་རྒན་གཞོན་ག་ར་ལུ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་སྦེ་བྱོན་པ་ལེགས་སོ་ཡོད་ལགས། ད་རེས་ང་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ནཱ་བུ་འདི་ཚུ་གི་གདོང་ཁར་སྡོད་མི་འདི་གཙོ་བོ་ར་ང་ར་སོ་ནམ་ནང་ཉམས་མྱོང་དང་ཤེས་ཡོན་སོ་ནམ་ནང་འབདཝ་ད་ད་རེས་ང་ར་གིས་དྲི་བ་ཅིག་ལེན་ཏེ་མི་སེར་གྱིས་དྲི་བ་ཅིག་ལེནམ་ད་ང་ར་ནཱ་འདེམས་ངོ་སྦེ་འོང་མི་གི་གོ་སྐབས་ཅིག་ཐོབ་ཅི། ག་ར་ལུ་བཀའ་དྲིན་ཆེ་ཞུ་གེ་ལགས། ཏེ་ང་ར་གི་ཉམས་མྱོང་གི་སྐོར་ལས་སྦེ་སླབ་པ་ཅིན་ཞུ་བ་ཅིན་ལགས། ང་སོ་ནམ་ལྷན་ཁག་ནང་མ་པ་རྒེད་འོག་ལས་འགོ་བཙུགས་ཏེ་རྫོང་ཁག་རྫོང་ཁག་ལས་ལུང་ཕྱོགས་ལུང་ཕྱོགས་ལས་ད་རུང་ཞིབ་དཔྱད་ལྟེ་བ་ནང་ཞིབ་དཔྱད་འགོ་དཔོན་སྦེ་ད་ཨ་ནི་གི་ཤུལ་ལས་ལྷན་ཁག་ནང་ཕྱག་ཞུ་ཡི་ལགས། ལོ་32་དེ་ཅིག་ང་གིས་ཕྱག་ཞུ་ནི་གི་གོ་སྐབས་ཐོབ་ཅི། ཨ་ནི་གི་ཤུལ་ལས་ང་ར་དགོངསམ་ཞུ་སྟེ་གིས་ད་རུང་ཕྱི་རྒྱལ་SNB ནང་ འཛིན་སྐྱོང་འགོ་དཔོན་གྱི་ཕྱག་ལཱ་གནང་ཡི་ལགས། སོ་ནམ་དང་ཨ་ནི་གནམ་གཤིས་གནས་སྟངས་དང་སོ་ནམ་གྱི་གོང་འཕེལ་བཏང་མི་གི་དཔེ་སྟོན་བཟུམ་ཅིག་ལས་འགུལ་ནང་ཕྱག་ཞུ། ཨ་ནི་གི་ཟུར་ལས་འབདན་ང་ར་གི་རང་དབང་གི་སྒེར་ཆ་ཕི་རི་ལེནསི་ཀོན་སལ་ཊེནཊ་ཨིང་སྐད་ནང་འབད་བ་ཅིན་ལགས། ཨ་ནི་བཟུམ་ཅིག་གི་ལཱ་འབད་སྡོད་དེ་ལགས། ཏེ་ད་རིས་འབད་བ་ཅིན་ཏེ་ང་ར་གི་ཉམས་མྱོང་དང་ཤེས་ཡོན་གྱི་ཐད་ཁར་ང་གིས་མི་སེར་ལུ་མ་པ་ང་གིས་ཁས་བླངས་གསལ་བསྒྲགས་ར་འབད་རུང་སོ་ནམ་གྱི་ཐོག་ལས་མ་པ་རང་རང་གྲོལ་གྱི་འཆར་གཞི་ཅིག་བརྩམས་ཏེ་གིས་འབད་ནི་གི་སྤྱན་ཚོགས་བསྐྱེད་ནི་ཨིན་ལགས། ཏེ་ང་གིས་རང་རང་གྲོལ་ག་དེ་སྦེ་སྤྱན་ཚོགས་བསྐྱེད་ནི་ཨིན་འབད་བ་ཅིན་ཁྲིམས་བཟོ་དང་སྲིད་བྱུས་བསྐྱར་ཞིབ་འབད་དེ་ད་རང་རང་གྲོལ་བཟོ་ནི་གི་སྤྱན་ཚོགས་ཅིག་བསྐྱེད་སྦེ་ལཱ་འབད་ནི་གི་གོ་སྐབས་ལེན་ནི་སྦེ་ཡོད་ལགས། དེ་ཚུ་ལས་ཏེ་ཁས་བླངས་གསལ་བསྒྲགས་ཏི་རུ་ཅིག་ཞུ་བ་ཅིན་ལགས། ད་ང་བཅས་ཨམ་སྲུ་འདི་ཚུ་གདོང་ཁར་བཀལ་ནི་གི་ད་བསམ་ཚུལ་བཟུམ་ཅིག་འབད་བ་ཅིན་ད་རིས་འདེམས་ངོ་བཙུགས་ས་ག་ར་ཕོ་སྐྱེས་ཙང་ཙང་ཨིནམ་ལས་བརྟེན་ཏེ་ཨམ་སྲུ་འདི་གདོང་ཁར་མ་ལྷོད་ནི་གི་ཅིག་ང་བཅས་ཀྱིས་འདི་ལུ་ཚར་ཅིག་ག་དེ་སྦེ་ཨིན་ན་ཏེ་གནས་སྟངས་ཨ་ཙི་ཧ་གོ་ནི་གི་དོན་ལས་ལཱ་འབད་ནི་གི་ང་ལུ་གནམ་མེད་ས་མེད་གཙོ་བོ་བཏོན་ནི་སྦེ་ཡོད་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་དེ་བཟུམ་སྦེ་ར་ང་བཅས་ར་ཀྲེན་ཊུ་རྒེད་འོག་གི་ཁ་ཐུག་ལས་ལགས། ཤར་དེའུ་ར་ཡི་གི་ཁ་ཐུག་ལས་ཏེ་སྐར་མ་གསུམ་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་རིས་ནཱ་ལུ་བྱོན་གནང་མི་ཏེ་རྫོང་རབ་ཀྱིས་དབུ་གཙོས་པའི་དེ་ལས་ལས་རིམ་གཟིགས་པར་བྱོན་གནང་མི་ཡོངས་ལུ་ཏེ་ལྷག་པར་དུ་ད་རིས་རྒྱང་མཐོང་གཟིགས་ཏེ་ཡོད་མི་འབྲུག་རྒྱལ་ཁབ་ནང་འཁོད་ཀྱི་མི་སེར་ཡོངས་ལུ་སྐུ་གཟུགས་བཟང་པོ་དང་བཅས་བྱོན་པ་ལེགས་སོ་ཞུ་ནི། ད་ང་རའི་ངོ་སྤྲོད་ཞུ་བ་ཅིན་ངེའི་མིང་ཤར་དེའུ་ར་ཡི་ཨིན། འབད་བ་ཅིན་སྐུ་ཅིན་ཀྲེན་ཊུ་རྒེད་འོག་ཏེ་ཨིན་ཟེར་ཞུ་ནི། ད་ང་རའི་ས་ཆའི་སྐོར་ལས་ཞུ་བ་ཅིན་ང་སློབ་རིམ་བློ་གསར་ལས་འགོ་བཟུང་སློབ་རིམ་12པ་ཚུན་འབྲུག་རྒྱལ་ཁབ་ནང་ལས་ལྷབ་ཅི། དེ་ལས་མཐོ་རིམ་སློབ་གྲྭ་འབད་བ་ཅིན་རྒྱ་གར་གྱི་རྒྱལ་ཁབ་ས་གནས་ཀ་ལིམ་པོང་ནོརཐ་བེང་གཱལ་ཡུ་ནི་ཝར་སི་ཊི་ནང་ལས་མཐར་འཁྱོལ་ཅི་ཟེར་ཞུ་ནི། མཐར་འཁྱོལ་ཏེ་གི་སྦེ་ལོ་གཅིག་དེ་ཅིག་བྱུང་དོ། ཏེ་ལོ་གཅིག་གི་ནང་འཁོད་ནང་ལུ་ད་དྲང་སྟེ་ར་ཞུ་བ་ཅིན་གཞུང་ནང་ལུ་ཕྱག་ཞུ་ནི་གི་གོ་སྐབས་ཡང་མ་ཐོབ། ཏེ་སྒེར་སྡེ་ནང་ལས་བླ་མ་སྦེ་ད་ལྟོ་ཚུན་ཚོད་ཏེ་ལཱ་འབད་ཟེར་རུང་སོ་ནམ་གྱི་ལཱ་འདི་འབད་དེ་སྡོདཔ་ཨིན། ཏེ་དུས་ཅི་གནམ་ལོ་2018 རྒྱལ་ཡོངས་ཚོགས་སྡེ་གི་བཙག་འཐུ་ཐེངས་གསུམ་པ་ནང་ལུ་ད་ང་ར་འདེམས་ངོ་ཅིག་སྦེ་ཐོན་དགོ་པའི་གནད་དོན་ཟེར་རུང་ང་ར་གི་ད་དམིགས་ཡུལ་ཟེར་རུང་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་སྦྲགས་ཏེ་ར་ཨིན་ཟེར་ཞུ་ནི། ད་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་གཙོ་བོ་འདི་ར་ད་ང་བཅས་ར་བཏུབ་བཏུབ་མ་བཏུབ་བཅའ་ཁྲིམས་དང་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི། ཏེ་གསརཔ་བཟོ་ནི་འདི་ཚུ་མས། ཏེ་གལ་སྲིད་ག་དེམ་ཅིག་སྦེ་ད་ང་ར་ཚོགས་རྒྱན་འདི་གྲུབ་ཚུགས་པ་ཅིན་ཏེ་འགན་ཁུར་འདི་ང་ལུ་ཐོབ་ཚུགས་པ་ཅིན་ཏེ་འཐུས་མ་ཤོར་བར་སྦེ་ག་དེ་དྲག་དྲག་བཅའ་རྒྱན་འདི་ད་རྩ་ཁྲིམས་དང་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་དེ་ལས་གསརཔ་བཟོ་ནི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་སྦེ་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་ང་བཅས་ར་བསམ་རྩེ་རྒེད་འོག་གི་ནང་ལས་བསམ་གཏན་ལེགས་བཤད་ཀྱི་ཁ་ཐུག་ལས་ཁྱོད་ར་སྐར་མ་གསུམ་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ཨིན་ལགས། ད་རིས་གོ་བདུན་ལྡན་གྱི་ཉིནམ་འདི་ཁར་ལུ་ང་བཅས་རའི་གི་ད་རིས་ཀྱི་ལས་རིམ་ལུ་རི་བུམ་སྦེ་ར་རྗེ་བཙུན་སྐུ་དྲག་འབྲིང་འབྲིང་སྦེ་འགོ་འདྲེན་འཐབ་མི་ང་བཅས་རའི་གི་བཙག་འཐུ་འགོ་དཔོན་གྱི་སྡེ་ངན་ལྷད་འགོ་དཔོན་གྱི་སྡེ་རྒྱལ་ཡོངས་ལྟ་རྟོག་པ་གི་སྡེ་དེ་ལས་ང་བཅས་རའི་གི་ད་རིས་ཀྱི་སྐུ་མགྲོན་ང་བཅས་རའི་གི་དགྲ་ཤ་རྫོང་རབ་ཀྱི་སྡེ་ང་བཅས་རའི་གི་བསམ་རྩེ་རྫོང་ཁག་གི་འབངས་མི་སེར་ད་རིས་ཀྱི་ཉིནམ་འདི་ནང་ལུ་ནཱ་གཞན་ནང་སྦེ་ད་རིས་ཀྱི་ཉིནམ་ལུ་དོན་ཁག་ཆེ་བའི་གི་ཉིནམ་བཟོ་ནི་གི་དོན་ལུ་ང་རའི་གི་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི། ད་ཅི་ཁར་བྱོན་པ་ལེགས་སོ་ཟེར་ཞུ་གེ། རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་རའི་གི་བཅའ་ཁྲིམས་ནང་ལུ་རྩ་ཚན་11ནང་ལུ་ཁ་གསལ་གྱི་ཐོག་ལས་བྲིས་ཏེ་འདུག་ཟེར་ཞུ་ནི། ང་བཅས་རའི་གི་རྒྱལ་ཁབ་ནང་ལུ་རྫོང་ཁག་20ནང་ལུ་ང་བཅས་རའི་གི་མི་སེར་ཚུ་གིས་ཚོགས་རྒྱན་17གྱིས་སྦེ་འགྱོ་མི་འཐུས་མི་འདི་20ཡོདཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་གི་གདམ་ཁ་རྐྱབ་སྟེ་གིས་སྦེ་འགྱོ་མི་འཐུས་མི་ལྔ་ཨིན་ཟེར་ཞུ་ནི། བསྡོམས་ཏེ་གིས་སྦེ་འཐུས་མི་25ཨིན་ཟེར་ཞུ་ནི། ང་བཅས་རའི་གི་གཙོ་བོ་འགན་ཁུར་འདི་རྒྱལ་ཁབ་ཀྱི་ཁྲིམས་བཟོ་ལྷན་སྡེ་གི་བྱ་བ་འདི་ཚུ་ལེགས་ཤོམ་སྦེ་ར་རིམ་རིམ་སྦེ་ར་འབད་ནི་གི་འགན་ཁུར་ང་བཅས་ལུ་ཕོགཔ་ཨིན་ཟེར་ཞུ་ནི། རྒྱལ་ཁབ་ཀྱི་ཁྲིམས་ལུགས་གསར་སྐྲུན་འབད་ནི་གི་འགན་ཁུར་འདི་ང་བཅས་ལུ་ཕོགཔ་ཨིན་ཟེར་ཞུ་ནི། རྒྱལ་ཁབ་ཀྱི་ཁྲིམས་ལུགས་ལེགས་བཅོས་འབད་ནི་གི་འགན་ཁུར་འདི་ང་བཅས་ལུ་ཕོགཔ་ཨིན་ཟེར་ཞུ་ནི། རྒྱལ་ཁབ་ཀྱི་ཁྲིམས་ལུགས་ཁྲིམས་མཐུན་བཟོ་ནི་གི་འགན་ཁུར་འདི་ང་བཅས་ལུ་ཕོགཔ་ཨིན་ཟེར་ཞུ་ནི། ང་བཅས་རའི་གི་རྒྱལ་ཁབ་ཀྱི་མི་སྡེ་ཆེ་ལས་རྒྱལ་ཡོངས་ཆེ་ཚུན་ཚོད་ཀྱི་རྒྱལ་ཁབ་ཀྱི་བྱ་བ་དང་ལཱ་འདི་ཚུ་ལེགས་ཤོམ་སྦེ་ར་བཅའ་སྒྲིག་འབད་ནི་གི་འགན་ཁུར་འདི་ང་བཅས་ལུ་ཕོགཔ་ཨིན་ཟེར་ཞུ་ནི། ང་བཅས་རའི་གི་རྒྱལ་ཡོངས་ཚོགས་སྡེ་ལུ་བཅའ་སྒྲིག་འབད་ནི་གི་ཁྱིམ་ཐག་ཨིན་ཟེར་སླབ་ཨིན། རྒྱལ་ཁ་ཐོབ་འདྲཝ་ཅིག་འབད་བ་ཅིན་ད་ལྟོ་བསམ་རྩེ་རྫོང་ཁག་གི་གནས་སྟངས་ཅིག་འདི་དཀའ་ངལ་གྱི་གནས་སྟངས་ཅིག་འདི་ང་བཅས་རའི་གི་ནོར་ཁྱིམ་ཆུང་ཀུ་ཅིག་ཆུང་ཀུ་ཅིག་འཛུགས་སྐྲུན་འབད་ནི་གི་འཆར་གཞི་ཡོདཔ་འདྲཝ་ཅིག་འབད་བ་ཅིན་རྩྭ་ཐང་ཆུང་ཀུ་ཅིག་བཟོ་ནི་གི་འཆར་གཞི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་བཀའ་དྲིན་ལེན་དགོཔ་དང་གནམ་མེད་ས་མེད་བཀའ་དྲིན་ལེན་དགོཔ་གི་འགྲོ་ལུགས་འདི་གནམ་མེད་ས་མེད་ལཱ་ཁག་སྦེ་ཡོད་ཟེར་ཞུ་ནི། དཔེ་འབད་བ་ཅིན་ཨི་བ་ར་ནང་ལས་མི་ཉམ་ཆུང་ཅིག་ནཱ་ག་རི་ནང་ལམ་འགྲུལ་འབད་དེ་གིས་སྦེ་བསམ་རྩེ་ནང་ལྷོད་སྦེ་འགྲོ་ལུགས་ལེན་དགོཔ་ད་ཁོ་རའི་གི་འགོ་མི་འགོ་དཔོན་མེདཔ་འདྲཝ་ཅིག་འབད་བ་ཅིན་ཁོ་ནཱ་སྒུག་སྡོད་དགོ་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་ནཱ་གི་སྐར་མ་3འདི་དེ་ཅིག་སྦེ་ཚངམ་མས། དགོངསམ་ཁྲེལ་ཞུ་གེ། ད་དེ་བཟུམ་སྦེ་ར་ད་འོད་གསལ་རྩེ་རྒེད་འོག་གི་ལགས། ད་ནཱ་ར་ཡན་དཱལ་གྱི་ཁ་ཐུག་ལས་ཁྱོད་ར་གི་སྐར་མ་3གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི། གོ་སྐབས་གནང་མི་འདི་བཀའ་དྲིན་ཆེ་ཞུ་ནི། ད་རེས་ནཱ་བྱོན་གནང་མི་དྲག་ཤོས་དྲུང་པ་མཆོག་དེ་ལས་རྒྱང་མཐོང་ལྟ་མི་མི་སེར་ཡོངས་ལུ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་དང་བཞེན་པར་ལེགས་སོ་ཡོད་ཟེར་ཞུ་ནི། དང་པ་ར་འབྲུག་གི་བཅག་འཐུ་ལྷན་ཁག་དང་འབྲུག་གི་རྒྱང་བསྒྲགས་ལས་འཛིན་ལུ་ཨ་ནི་བཟུམ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཡོད་ཟེར་ཞུ་ནི། ང་ཕྲང་ཕྲང་ས་སྦེ་ར་ངེ་གི་ངོ་སྤྲོད་ཞུ་བ་ཅིན་ང་གི་མིང་ནཱ་ར་ཡན་དཱལ། ང་ས་གནས་འོད་གསལ་རྩེ་བསམ་རྩེ་རྫོང་ཁག་ལས་ཨིན་ཟེར་ཞུ་ནི། ང་གི་ཤེས་ཡོན་གྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ང་གི་མཐོ་རིམ་སློབ་གྲྭ་ཤེས་རབ་རྩེ་ཀོ་ལེཇ་ལས་མཐར་འཁྱོལ་ཞིནམ་ལས་གཞུང་གི་གཡོག་ལས་སྡེ་གི་གཡོག་ནང་འཛུལ་ཏེ་ཕྱག་ཞུ་ཡི་ཟེར་ཞུ་ནི། ལོ་ངོ་16གི་རིང་ལུ་ལས་སྡེ་དང་སྒེར་སྡེ་ལུ་ཕྱག་ཞུ་བའི་ཉམས་མྱོང་ཡོདཔ་དང་ལྷག་པར་ཧེ་མའི་ལོ་ལྔ་གི་རིང་སོ་ནམ་པ་འབད་མི་མི་སེར་ཚུ་དང་མཉམ་ལཱ་འབད་ཡོདཔ་ལས་མི་སེར་ཚུ་གིས་དགོཔ་མ་དགོཔ་སྐྱིད་སྡུག་ཐ་ཤལ་གྱི་ཉམས་མྱོང་སྦོམ་སྦེ་ར་ཡོད་ཟེར་ཞུ་ནི། ང་གིས་གཞན་ཁར་ག་ཅི་ར་འབད་རུང་མི་གིས་འབད་མི་ལཱ་འདི་ཚུ་ང་གིས་ཡང་འབད་ཚུགས་ཟེར་ཞུ་ནི་གི་རེ་བ་སྦོམ་ཡོད་ལགས། ཁ་གསལ་བཅག་འཐུ་གྲུབ་པ་ཅིན་ང་གིས་འབྲུག་གི་བཅའ་ཁྲིམས་ཆེན་མོའི་ནང་བཀོད་ཡོད་པའི་ལྟར་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་ཀྱི་བརྒྱུད་རིམ་དང་འཁྲིལ་ཏེ་མི་སེར་གྱི་ཕྱག་ཞུ་ནི་གི་ཐུགས་འཆར་ཡོད་ཟེར་ཞུ་ནི། ང་གིས་མི་སེར་ལུ་མ་བཅོས་རིང་ལུགས་ཀྱི་བརྩི་མཐོང་སྤྲོད་ནི་དང་ག་ར་འདི་བརྒྱུད་རིམ་ནང་ལུ་འབྲེལ་མཐུད་འབད་དེ་བཅུག་ནི་ལུ་བརྩོན་ནི། སློབ་རིམ་10པ་ཚུན་ཚོད་སྤྱི་མཉམ་ཤེས་ཡོན་སྤྲོད་ནི་འདི་ང་གི་གཙོ་རིམ་མཐོ་ཤོས་ཅིག་ཨིན། སྤྲོ་བ་དང་དྲང་བདེན་འདི་ཆེ་བའི་སྒོ་ལས་ང་གིས་བསམ་རྩེ་རྫོང་ཁག་གི་མི་སེར་ཚུ་ལུ་ཕྱག་ལེགས་ཤོམ་སྦེ་ཞུ་ནི་གི་གོ་སྐབས་ཅིག་གནང་ ང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་བའི་གསོལ་འདེབས་ཞུ་ནི་ཨིན། ཨ་རྟག་བཟུམ་སྦེ་ར་ང་གིས་ཉམ་ཆུང་དང་ཐ་དམ་སའི་སྒོ་ལས་བྱ་བ་གསུམ་ལུ་ཕྱག་བཞེས་ནི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་ད་ངོ་སྤྲོད་ཀྱི་ལས་རིམ་གྱི་མཇུག་ར་ཏེ་རྡོ་ཕུག་ཅན་གྱི་ཁ་ཐུག་ལས་ཏེ་ཕྱག་བསྟར་པ་འདི་ཕུལ་ཡོད་ལེ་མས་ཟེར་ཞུ་ནི། ཏེ་ཁྱོད་རའི་ཁ་ཐུག་ལས་སྐར་མ་གསུམ་གྱི་ངོ་སྤྲོད་འདི་གསུང་གནང་ཟེར་ཞུ་ནི། བཀའ་དྲིན་ཆེ། ད་རིས་ག་ནི་བ་ཁག་ཆེ་བའི་ལས་རིམ་འདི་ནང་བྱོན་གནང་མི་གྲྭ་ས་རྫོང་རབ་གྲྭ་ས་དྲུང་པ་མི་སེར་སེབ་ཐོམ་ལས་ཁུངས་ཁག་གི་འགོ་དཔོན་ཚུ་དང་ངོ་ཐོག་བརྗོད་དོན་གྱི་ལས་རིམ་འདི་ནང་རང་རང་སོ་སོའི་གཟིམ་ཅུང་ནང་ལུ་རྒྱང་མཐོང་གཟིགས་ཏེ་ཡོད་མི་སྤྱི་འོག་དེ་ལས་སྒེར་སྡེ་གི་ལཱ་འབད་མི་ཚུ་སློབ་དཔོན་ཚུ་སློབ་ཕྲུག་ཚུ་ཚོང་དཔོན་ཚུ་དེ་ལས་ས་གནས་གཞུང་གི་འགོ་ཁྲིདཔ་ཚུ་དེ་ལས་ཕམ་སྤུན་ཆ་གཉེན་ཉེཝ་ད་ལྟོ་ཚང་ཁྱིམ་ཚང་ད་རེས་ཚུ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ངེའི་ཁ་ཐུག་ལས་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་འབྲུག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་ལུ་དེ་བཟུམ་མའི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་རའི་སྐོར་ལས་ངོ་སྤྲོད་དུམ་གྲ་ཅིག་ཞུ་བ་ཅིན་ངེའི་མིང་ཆ་ཏྲ་པ་ཏི་ཕུན་ཡལ་ཨིན། ང་གི་གཡུས་འབད་བ་ཅིན་བསམ་རྩེ་རྫོང་ཁག་གི་ཐག་རིང་ས་ཡོད་མི་རྡོ་རོ་ཁ་གི་ཀྲ་རི་སྒང་ཨིན་ལགས། ང་གི་ཤེས་ཚད་འདི་འབད་བ་ཅིན་རྒྱ་གར་ཡུལ་གྱི་བ་ན་རས་ཧིན་དུ་གཙུག་ལག་སློབ་སྡེ་ལས་ཕྱི་ཕྱོགས་སྐད་ཡིག་གི་ནང་ལུ་སཾསྐྲྀཏ་སྐད་ཡིག་གི་ནང་ལུ་གཙུག་ལག་ཕྱི་ཕྱོགས་BA ཨོ་ནརསི་སྦྱང་ཡི་ལགས། དེ་ལས་བལ་པོ་ཀཐ་མན་ཌུ་ལས་ཏྲི་བྷུ་ཝན་གཙུག་ལག་སློབ་སྡེ་ལས་སྐད་ཡིག་གི་ནང་ལུ་གཙུག་ལག་མཐོ་རིམ་གོང་མའི་ཤེས་ཡོན་MA སྦྱང་ཡི་ལགས། ཏེ་ཉམས་མྱོང་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་འབྲུག་རྒྱང་བསྒྲགས་ལས་འཛིན་ནང་ལོ་ངོ་བདུན་དེམ་ཅིག་ཕྱག་ཞུ་ཡི་ལགས། ང་གིས་ཧེ་མ་སྤྱི་ལོ་2007ལུ་དང་13ལུ་ཡང་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་བལྟ་མ་ཆོག་ཅིག་བཅའ་མར་གཏོགས་ཡི་ལགས། དེ་སྒང་བཙག་འཐུ་གྲུབ་མ་ཚུགས། ཨིན་རུང་ཉམས་མྱོང་སྦོམ་སྦེ་ར་ཐོབ་ཅི་ལགས། ད་དུས་ཅི་སྤྱི་ལོ་2018ཀྱི་ནང་སེང་གེ་སྡིངས་ལས་ར་མི་སེར་རྒྱལ་ཁབ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་དབུ་ཅོ་པའི་འབྲུག་གཞུང་ལུ་ཁྲིམས་བཟོ་དང་སེམས་འགལ་ཅན་གྱི་ཕྱག་ལཱ་ཚུ་ཕྱག་ཞུ་ནི་སྦེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་བཅའ་མར་གཏོགསཔ་ཨིན་ཟེར་ཞུ་ནི་ཨིན་ལགས། ཏེ་ང་རའི་བཀའ་དྲིན་ཆེ། ལགས་བཀའ་དྲིན་ཆེ། ད་ག་ར་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ད་ལྟོ་ཏེ་མོ་ཁྱོད་ར་ཆ་ཁྱབ་ཀྱིས་སྐར་མ་གསུམ་གྱི་ངོ་སྤྲོད་གུ་གཞི་བཞག་ཞིནམ་ལས་སྦེ་ཏེ་ང་གིས་ནཱ་ལས་མར་དྲི་བ་རེ་རེ་བཀོད་དགོཔ་ཨིན། ཏེ་ཨིན་རུང་ལ་ལུ་ཅིག་ནཱ་ལས་ཕར་ད་དྲི་བ་བཀོད་སའི་གི་ས་གོ་ཡང་གནམ་མེད་ས་མེད་ཅིག་མ་མཐོང་ལགས། ད་ངོ་སྤྲོད་ནང་ར་མཇུག་བསྡུ་དོ་བཟུམ་གྱི་ཚོར་སྣང་ཅིག་ང་རའི་ཁ་ཐུག་ལས་བྱུང་ཡི། ཏེ་ཨིན་རུང་ཏེ་ང་གིས་གཞན་མི་གི་ཏེ་གནས་སྟངས་གུ་གཞི་བཞག་ཞིནམ་ལས་སྦེ་ཏེ་ད་རེས་ངོ་སྤྲོད་དང་དྲི་བ་འབྲེལ་བ་མེད་པའི་གི་དྲི་བ་རེ་ཨ་ཙི་རེ་ཞུ་གེ། ད་ཞུ་མི་ཤེས་ནི་མས། ཨ་ནི་འབདཝ་ད་ལུ་ད་ངོ་སྤྲོད་ནང་མེད་མི་གི་དྲི་བ་ཞུ་མི་ནུག། དེ་སྦེ་གི་ཐུགས་ཀྱི་དོགས་པ་བཞེས་མ་བཞེས་ཟེར་ཞུ་ནི། ད་དང་པ་ར་ནཱ་ད་ང་བཅས་ར་འདེམས་ངོ་ཏེ་ད་ལྟོ་ད་བཙག་འཐུ་གྲུབ་མི་དང་པ་ལས་སྦེ་འགོ་བཙུགས་དགོ་ནི་མས། ད་ཁྱོད་ར་ཧེ་མ་ལས་སྦེ་ཅིག་སྦེ་ཕྱག་ཞུ་སྟེ་གིས་སྦེ་ཏེ་ཧ་ལམ་བཞུགས་ནུག། ཨ་ནི་འབདཝ་ད་ལུ་ཏེ་འདི་ནང་དོན་ཉིད་ལས་ཁྱོད་ར་ད་ཅི་ངོ་སྤྲོད་ནང་ལུ་གསུང་ཡང་གསུངས་ཏེ་ད་ཉམ་ཆུང་གི་ཐོག་ལས་སྦེ་ཕྱག་ཞུ་ནི་ཟེར་ང་བཅས་མི་མང་ཤོས་ཅིག་གིས་ར་ད་ག་ར་གིས་ད་ང་ཉམ་ཆུང་གི་ཐོག་ལས་སྦེ་ཕྱག་ཞུ་ནི་ཞུ་ནི་ཟེར་ད་ང་བཅས་ཉམ་ཆུང་ཨིནམ་འདྲཝ་ཅིག་འབད་བ་ཅིན་ཕྱག་ཞུ་ནི་གི་འོས་འབབ་ཅིག་མི་མཐོང་མས་ལགས། ད་རང་གི་སློབ་དཔོན་གྱི་ལཱ་ལེགས་ཤོམ་འདི་བཀོ་བཞག་པའི་ཤུལ་ད་འདི་ནང་ལུ་ཉམ་ཆུང་གི་ཐོག་ལས་ཕྱག་ཞུ་ནི་ཟེརཝ་ད་འདི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར། ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལུ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ཉམ་ཆུང་གི་ཐོག་ལས་མེན་པར་འབད་ཞིནམ་ལས་མི་ག་ར་ལུ་ཕན་པའི་ག་ཅི་ར་འབད་རུང་འབད་ཚུགས་པའི་འོས་འབབ་ཡོདཔ་ཅིག་སྦེ་ར་བཅའ་མར་གཏོགས་དགོཔ་སྦེ་ང་ར་གིས་འདི་དེ་སྦེ་ཚོརཝ་མས། ད་ཁྱོད་ར་གིས་ཉམ་ཆུང་གི་ཐོག་ལས་ཕྱག་ཞུ་ནི་ཟེརཝ་ད་འདི་ག་དེ་སྦེ་ཕྱག་ཞུ་ནི་ན་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ། ཏེ་ནཱ་གི་དྲི་བ་འདི་ཐད་ཀར་དུ་ཏེ་ ལན་འདི་ཞུ་བ་ཅིན་ཏེ་མ་གཞི་ང་ར་ཧེ་མ་ཏེ་ལེགས་སྦེ་སྦེ་ཕྱག་ཞུ་ཡི་ཟེརཝ་ད་ལུ་ཏེ་ད་ལྟོ་འབདཝ་ད་ལུ་ང་ར་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་ནི་གི་ཏེ་དེ་སྦེ་ཏེ་བཅའ་མར་གཏོགས་ནི་སྦེ་ང་ར་ག་ཏེ་ཐག་བཅད་དགོ་མི་འདི་ཏེ་དང་པ་ར་ཏེ་ང་ཆུང་ཀུ་སྒང་ལས་ར་ཏེ་མ་གཞི་འདི་ཏེ་ལེགས་སྦེ་སྦེ་ཏེ་སློབ་གྲྭ་གི་སློབ་དཔོན་སྦེ་སྦེ་ཡང་ཏེ་རྩ་བ་གསུམ་ལུ་ཕྱག་ཞུ་ནི་གི་ཏེ་གོ་སྐབས་འདི་གིས་ཏེ་ཕྱག་ཞུ་ནི་འདི་ཏེ་ཕྱག་ཞུ་ཚུགས་ཟེར་ཞུ་ནི། ཨིན་དེ་གིས་འབད་རུང་ར་ཏེ་ང་ར་ཆུང་ཀུ་སྒང་ལས་ར་ཏེ་སློབ་གྲྭ་ནང་སློབ་ཕྲུག་སྦེ་སྡོད་པའི་སྒང་ལས་ར་ཏེ་མང་གཙོའི་གི་ལམ་ལུགས་ནང་ལུ་བཅའ་མར་གཏོགས་ཏེ་གིས་སྦེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་སྤྲོ་བ་དང་དང་འདོད་ཏེ་སེམས་ཀྱི་གཏིང་ལས་ར་འདོད་འདོདཔ་འབད་ནི་དེ་གིས་ཏེ་ང་ར་ཏེ་ཀླད་པའི་ནང་ལས་དགོངསམ་ཞུ་སྦེ་ཏེ་ད་རེས་བསམ་རྩེ་རྫོང་ཁག་གི་མི་སེར་གྱི་མཐའ་དོན་དང་ཏེ་ང་བཅས་འབྲུག་རྒྱལ་ཁབ་ཏེ་ང་བཅས་འབྲུག་རྒྱལ་ཁབ་ཀྱི་མཐའ་དོན་ལུ་ཏེ་ད་རེས་ནཱ་ཏེ་འབྲུག་གི་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཏེ་ནཱ་གདོང་ཁར་འཐོན་དོ་ཟེར་ཞུ་ནི་ལགས། ཏེ་ནཱ་ད་ལྟོ་ལེགས་སྦེ་ཁྱོད་ཀྱིས་མ་གཞི་ཏེ་ཉམ་ཆུང་གི་ཏེ་སྐོར་ལས་ཡང་ཏེ་ནཱ་གིས་གསུངས་ཏེ་ཏེ་མ་པ་ཏེ་ཐུགས་བདེན་ཟེར་ཞུ་ནི་ལགས། ཏེ་ད་རིས་ང་ད་ཅི་ང་གིས་ཉམ་ཆུང་ཞུ་དགོ་མི་འདི་ཏེ་ང་བཅས་བསམ་རྩེ་རྫོང་ཁག་ནང་ལུ་ཏེ་རྒེད་འོག་15ཡོད་པའི་གི་ནང་ལས་དུམ་སྟོད་རྒེད་འོག་འདི་མཐའ་མཇུག་སྒེའུ་ཁུང་གི་ས་གོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་ར་གི་མི་སེར་གྱི་དཀའ་ངལ་དང་སྐྱིད་སྡུག་འདི་ལེགས་ཤོམ་སྦེ་ཧ་གོ་ལགས། ཏེ་མི་སེར་གྱི་སྐྱིད་སྡུག་དང་དཀའ་ངལ་འདི་ཧ་གོ་འབད་ཞིན་ན་ཏེ་ང་གིས་ཏེ་མ་གཞི་ཏེ་མི་སེར་ལུ་ཕྱག་ཞུ་ནི་ཟེརཝ་ད་ལུ་ཏེ་ཕྱག་ཞུ་ནི་གི་ཙམ་ཕྱག་ཞུ་ནི་ཏེ་ནཱ་ལས་ཞུ་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་ལགས། ཏེ་དམ་ཅིག་རང་གི་ཐད་རི་བ་རི་མི་སེར་ལུ་ཕྱག་ཞུ་ནི་གི་དོན་ལུ་ཁོང་གི་ཚོར་སྣང་དང་ཁོང་གི་མི་སེར་གྱི་རེ་འདོད་འདི་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་དེ་འབད་ནི་དེ་གིས་ང་ར་ཏེ་བསམ་རྩེ་རྫོང་ཁག་གི་མི་སེར་ཙམ་ཅིག་མ་གཏོགས་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆོས་རིགས་13ག་ར་ལུ་ཏེ་ང་ར་ཁ་ཐུག་ལས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཕྱག་ཞུ་ནི་གི་སྤྲོ་བ་ཡང་ཡོད། རེ་བ་ཡང་བསྐྱེད་དོ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་ད་རེས་འདེམས་ངོ་གཉིས་པ་འདི་དྷན་ཀུ་མར་ག་ལི་མས་ཞུ་ནི། ད་ཁྱོད་ར་ལུ་ད་ཅི་ཁྱོད་ར་གིས་གསུང་ཡང་གསུངས་ཏེ་ད་ཧ་ལམ་ཏེ་མི་ལོ་25་28དེ་ཅིག་ཏེ་སློབ་དཔོན་ནང་ལུ་དེ་སྦེ་ཕྱག་ཞུ་ཡི་ཟེར། ད་ད་རེས་འདི་གི་ཉམས་མྱོང་ལས་བརྟེན་ཏེ་གིས་སྦེ་ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་རེས་ཀྱི་ནང་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྱོད་ར་གིས་བསམ་རྩེ་རྫོང་ཁག་གི་མི་སེར་ཚུ་ལུ་ག་དགའཝ་དགའ་སྤྲོ་གི་ཐོག་ལས་སྦེ་རྒྱལ་ཁབ་ཀྱི་ཉེན་སྲུང་དང་ཞི་བདེ་གི་ཏེ་ཐབས་ལམ་ཚུ་སྟོན་ནི་ཨིན་ཟེར། ད་འདི་ག་བཟུམ་ཅིག་སྟོན་ནི་ཨིན་ན་ཟེར། ད་ལྟོ་ཚུན་ཚོད་ཀྱི་འདེམས་ངོ་འཐོན་མི་འདི་ཚུ་གི་ཁ་ཐུག་ལས་འདི་ཐབས་ལམ་ཅིག་མ་སྟོནམ་བཟུམ་ཅིག་ད་ང་བཅས་ཀྱི་ཚོར་སྣང་ཅིག་ཨ་ནི་སྦེ་འབྱུང་ནི་གི་ཉེན་ཁ་ཡང་འདུག་པ་ལགས། ད་ཁྱོད་ཀྱི་ཁ་ཐུག་ལས་ཐབས་ལམ་གསརཔ་ཅིག་སྟོན་ནི་ཡོདཔ་བཟུམ་སྦེ་ཨ་ནི་ཅིག་ག་དེ་སྦེ་ཨིན་ན་ཨ་ནི་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ནཱ་དྲི་བ་བཀོད་མི་ནང་ལུ་ང་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ངེ་གི་འདི་རྩ་བ་ར་རྒྱལ་ཁབ་ཉེན་སྲུང་དང་མི་སྡེ་ཉེན་སྲུང་གི་སྐོར་ལས་ང་གིས་ད་ཅི་ཞུ་མི་འདི་ག་ཅི་སྨོ་ཞུ་བ་ཅིན་ང་བཅས་ཀྱི་རྩ་བ་ར་ཁྲིམས་འདི་སྒྲིང་སྒྲིང་བཟོ་དགོ། ཁྲིམས་སྒྲིང་སྒྲིང་བཟོ་བ་ཅིན་དེ་ལས་ཙམ་ཅིག་ང་བཅས་ཀྱི་མི་སེར་འདི་ཚུ་འབད་རུང་ར་སྐྱིད་ཏོང་ཏོ་སྦེ་བཞག་ཚུགས། དགའ་ཏོག་ཏོ་སྦེ་སྡོད་ཚུགས་ཟེར་ཞུ་ནི། ག་ཅི་སྨོ་ཞུ་བ་ཅིན་ང་བཅས་ཀྱི་མི་སེར་ལུ་དགོ་མི་འདི་ཁྲིམས་ཨིན། དེ་ལས་ཁྲིམས་འདི་ལེགས་ཤོམ་སྦེ་བཟོ་སྒྲིང་སྒྲིང་བཟོ་འབད་བ་ཅིན་མཁའ་ཁྱབ་ཀྱི་ལེགས་ཤོམ་སྦེ་སྡོད་ཚུགས། དེ་ལས་ང་བཅས་ཀྱི་ཁྲིམས་འདི་ཚུ་འབད་རུང་ར་ལེགས་ཤོམ་སྦེ་བཟོ། དེ་ལས་ང་བཅས་ཀྱི་རྒྱལ་ཁབ་ལུ་ལེགས་ཤོམ་སྦེ་བཞག་དགོ་པ་ཅིན་ཁྲིམས་འདི་དགོ། ད་ཁྲིམས་འདི་མི་སེར་གྱི་འཚོ་བ་བཟུམ་ཅིག་མི་སེར་གྱི་ས་གཞི་བཟུམ་ཅིག་བརྩི་དགོ། ག་ཅི་སྨོ་ཞུ་བ་ཅིན་ང་བཅས་ཀྱི་ཁྲིམས་འདི་མེད་པ་ཅིན་དེ་ལས་ང་བཅས་ཀྱིས་ག་ནི་ཡང་འབད་མི་ཆོག། ཏེ་ང་བཅས་ཀྱིས་གཅིག་གིས་གཅིག་ལུ་སྤྲོ། གཅིག་གིས་གཅིག་ང་བཅས་ཀྱིས་འདྲིས་མ་ཚུགས། དེ་ལས་མི་སེར་འདི་ཚུ་ཡང་འདྲིས་མི་ཚུགས། ཨ་ནི་འབད་ནི་འདི་གིས་ང་བཅས་ཀྱིས་འདི་ཁྲིམས་འདི་ལེགས་ཤོམ་སྦེ་སྒྲིང་སྒྲིང་སྦེ་བཟོ་བ་ཅིན་ཨ་ནི་ང་གི་ཁ་ཐུག་ལས་ཨ་ནི་རྒྱབ་སྐྱོར་འབད་ནི་གི་ཁས་བླངས་ཡོད་ཟེར་ཞུ་ནི། ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་འདེམས་ངོ་གསུམ་པ་ལུ་དྲི་བ་ཅིག་ ད་ད་ཅི་ཁྱོད་ར་གིས་ངོ་སྤྲོད་ནང་ལུ་གསུང་ཡང་གསུངས་ཏེ་ད་ཁྱོད་ར་གིས་ག་དེམ་ཅིག་སྦེ་དེ་ནང་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཕམ་ཉམ་ཆུང་གི་ཨ་ལུ་ལྕོགས་གྲུབ་མེད་མི་ཉམས་མྱོང་མེད་མི་འདི་ཚུ་ལུ་ཏེ་གཞན་དང་མ་འདྲ་བའི་གི་ཆ་རོགས་ཅིག་འབད་ནི་གི་ཁས་བླངས་ཅིག་དེ་སྦེ་འབདཝ་ཨིན་མས། ད་འདི་ཚུ་ཅིག་ཡང་ལོགས་ཅིག་ཁ་ཐུག་ལས་རྒྱལ་ཡོངས་ཚོགས་སྡེ་གི་འདི་ཁྲིམས་བཟོ་ནི་གི་ལོ་རྒྱུས་ར་སླབ། ལོགས་ཅིག་ཁ་ཐུག་ལས་འདི་ཚུ་ཆ་རོགས་འབད་ནི་ཟེརཝ་ད་འདི་གཉིས་ད་མཐུན་པས་ག་ཟེར། ད་ཁྱོད་ར་གིས་ཆ་རོགས་འབད་ནི་ཟེར་སླབ་མི་འདི་ག་བཟུམ་ཅིག་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ལགས་ད་ང་མཐོ་རིམ་སློབ་གྲྭ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ཕམ་མེད་མི་ཨ་ལུ་འདི་ཚུ་གསོ་སྟེ་གི་སྦེ་འོང་ཡི་ཟེར་ཞུ་ནི་ལགས། ལགས་ལགས། ཏེ་དེ་འབད་ནི་འདི་གིས་ཏེ་ང་ར་ད་རིས་ནཱ་རྒྱལ་ཡོངས་ཚོགས་སྡེ་འདི་ནང་ལུ་བཅའ་མར་གཏོགས་དགོ་པའི་རྒྱུ་མཚན་ངོ་མ་འདི་འདི་ཨིན་ཟེར་ཞུ་ནི་ལགས། ཏེ་ང་ར་ཨིན་ཇི་ནིར་སྦེ་ང་ལུ་འདི་ལམ་སྦེ་ཡོད་ཟེར་ཞུ་ནི་ལགས། ཏེ་ལཱ་གཡོག་འདི་ཚུ་ཡང་ལེ་ཤ་ཅིག་ར་ཐོབ་པས་ཟེར་ཞུ་ནི་ལགས། སྒེར་སྡེ་ནང་འབད་རུང་གཞུང་ནང་འབད་རུང་སི་བིལ་ཨིན་ཇི་ནིར་འབདཝ་ད་ལུ་ཏེ་ལེ་ཤ་ཅིག་ར་ཐོབ་པས་ཟེར་ཞུ་ནི། ཏེ་ཨིན་རུང་ཏེ་ད་རིས་ནཱ་ཏེ་ནཱ་ཆ་རོགས་ཏེ་གནམ་མེད་ས་མེད་མངམ་མེདཔ་ད་ལུ་ཏེ་དེ་སྦེ་ཁོ་འདི་ཚུ་གི་གདོང་ཁ་ལུ་དེ་སྦེ་འཐོན་དགོ་པའི་རྒྱུ་མཚན་འདི་ཏེ་དེ་སྦེ་ཆ་རོགས་འབད་བྱིན་ནི་གི་སེམས་དང་རེ་བ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ལགས་ཏེ་ང་གིས་ག་ཅི་འབད་ཡི་ཟེར་བ་ཅིན་ཏེ་ང་རའི་མི་སྡེ་འདི་ནང་ལུ་ལགས་ཏེ་འགོ་དང་པ་ང་ཨིན་ཇི་ནིར་འབད་སྦེ་ཏེ་གཡུས་ཁ་ནང་འགྱོཝ་ད་ལུ་ཏེ་ཆུ་གི་དཀའ་ངལ་ཅིག་འདི་ཡོད་ཟེར་ཞུ་ནི་ལགས། འདི་གི་ཆུ་གི་དཀའ་ངལ་འདི་ང་གིས་ཆུ་གི་ཊེང་ཀི་འགྱོ་སྟེ་གི་སྦེ་སེལ་ཚུགས་ཅི་ཟེར་ཞུ་ནི་ལགས། འདི་མ་ཚད་ང་རའི་གཡུས་ཁ་མི་སྡེ་འདི་ནང་ལུ་ལགས་ཏེ་ཕམ་མེད་པའི་ཨ་ལོ་དེ་ལས་ཨ་རྒས་དང་ཨང་རྒས་ཏེ་ན་གཞོན་འདི་ཚུ་ལུ་ལགས་ཏེ་དུས་ཨ་རྟག་ར་ཏེ་སློབ་གྲྭ་ནང་འགྱོ་མི་ཨ་ལུ་འདི་ཚུ་ལུ་གོ་ལ་ལས་འགོ་བཙུགས་ཏེ་གི་ལགས་ལམ་ལས་འགོ་བཙུགས་ཏེ་གི་སྦེ་དེ་སྦེ་ང་བཅས་ཀྱིས་ཧེབ་རང་ལས་བརྟེན་མེདཔ་རོགས་ལས་ཆད་དེ་གི་སྦེ་དེ་སྦེ་པྲོ་གརམ་མཛད་དོ་ཟེར་ཞུ་ནི་ལགས། ཏེ་ང་གིས་འབད་བ་ཅིན་ཏེ་མ་པ་ཨིན་ང་གིས་ཤེས་ཟེར་ཞུ་ནི་ལགས། ཏེ་མ་པ་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁྲིམས་བཟོ་ནི་དང་ཏེ་མ་པ་སྲིད་བྱུས་དང་ལས་རིམ་ཚུ་གཞུང་གི་བསྐྱར་ཞིབ་འབད་ནི་གི་ཨིན་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་ང་གིས་སྤྲོ་བ་དང་རེ་འདུན་ཟེར་དེ་སྦེ་ཞུ་བ་ཅིན་ཏེ་ང་གིས་ཏེ་ད་རིས་དེ་སྦེ་འཐོན་དགོ་པའི་རྒྱུ་མཚན་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ལགས། ད་འདེམས་ངོ་བཞི་པ་ལུ་ད་ད་ཅི་ཁྱོད་ར་གིས་ངོ་སྤྲོད་ནང་ལུ་གསུངས་ཏེ་ད་ང་བཅས་ར་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་ཟེར། དེ་ལས་ཐབས་ཤེས་དང་གནས་སྐབས་གསརཔ་འཇོན་ཐང་ཅན་སྦེ་བཟོ་ནི་གི་ཨ་ནི་འབདཝ་ད་ལུ་ད་ད་རེས་ང་བཅས་ར་ན་གཞོན་དང་འབྲེལ་བའི་གི་དཀའ་ངལ་ག་དེ་སྦེ་ཏེ་ང་བཅས་ར་གིས་མཁྱེན་ས་དང་གཟིགས་ས་ཨིན་མས། ད་ཁྱོད་རའི་ཁ་ཐུག་ལས་ཐབས་ཤེས་ད་ང་བཅས་ར་གཞུང་ལུ་ཡང་ཕན་ཐོགས་ནི་གི་ཐབས་ཤེས་གསརཔ་མ་འདྲཝ་ཅིག་ཡོདཔ་བཟུམ་གྱི་ཚོར་སྣང་ཡང་བྱུང་ནི་མས་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ན་གཞོན་ལུ་ལཱ་གཡོག་ཡང་བྱིན། དེ་ནང་དང་གཉིས་ལས་ཏེ་ཐབས་ཤེས་གནས་སྐབས་གསརཔ་བཏོན་ཏེ་སྦེ་འཇོན་ཐང་ཅན་གྱི་ཏེ་ཐབས་ལམ་འདི་ཚུ་ག་དེ་སྦེ་ར་བཏོན་ནི་ཨིན་ན་ཟེར། ད་འདི་ཧེ་མ་མེད་པའི་གི་གནས་སྐབས་གསརཔ་ག་བཟུམ་ཅིག་ཡོད་ག་ཟེར་ཨ་ནི་ཞུ་ད་ནི་མས། ལགས་སོ། བཀའ་དྲིན་ཆེ་ལགས། ཏེ་ལཱ་གཡོག་གི་གོ་སྐབས་སླབ་ད་ལགས། ཏེ་ལཱ་གཡོག་གི་གོ་སྐབས་འདི་ང་རྐྱངམ་གཅིག་གིས་སྦེ་ཕུལ་མི་ཚུགས་ལགས། ཏེ་ལཱ་གཡོག་གི་གོ་སྐབས་ང་གིས་སླབ་མི་གི་གནད་དོན་འདི་ད་ང་ནཱ་བུ་ཚུ་ལུ་རྒྱས་ཤིང་རྒྱསཔ་སྦེ་ཞུ་བ་ཅིན་ལགས། ད་རིས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ན་གཞོན་ཆ་ཁྱབ་ལུ་ལཱ་གཡོག་གི་དཀའ་ངལ་ཡོད་ཟེར་འདི་ང་བཅས་ག་ར་གིས་ཤེས་ས་དང་མཁྱེན་ས་ཨིན་ལགས། འདི་གཙོ་བོ་ར་ག་ཅི་སྦེ་ཨིན་ན་ཟེར་བ་ཅིན་འདི་ལགས། ངེའི་ཁ་ཐུག་ལས་འབད་བ་ཅིན་ཤེས་ཡོན་དང་སྦྱོང་བརྡར་དང་འདྲ་བའི་ལཱ་གཡོག་འདི་མེན་པར་ཤེས་ཡོན་དང་སྦྱོང་བརྡར་དང་མ་འདྲ་བའི་ལཱ་གཡོག་ནང་ལུ་འཛུལ་ནི་འདི་གིས་ཨིན་ཟེར་ཞུ་ནི་ལགས། ཏེ་ཨིང་སྐད་ནང་ལུ་ཞུ་བ་ཅིན་མིས་མེཆ་ལགས། ཏེ་ད་དཔེ་ཅིག་སྦེ་བྱིན་པ་ཅིན་ལགས། ཨིན་ཇི་ནིར་གྱིས་དང་ཨེ་ཀའུནཊསི་གི་ལཱ་འབད་ལགས། ཨ་ནི་བཟུམ་སྦེ་མིས་མེཆ་འདུག་ལགས། ཨ་ནི་འབད་ནི་འདི་གིས་ད་ཨ་ནི་འདི་ཚུ་ནང་ལུ་འཆར་གཞི་འབད་དེ་གིས་སྦེ་ལཱ་འབད་ནི་འདི་གཅིག་ལགས། ཏེ་ཐབས་ཤེས་གནས་སྐབས་གསརཔ་སླབ་ད་ལགས། ད་ང་བཅས་ཀྱི་ད་ལྷོ་ཁ་ཐུག་གི་ས་མཚམས་རྫོང་ཁག་འདི་ཚུ་ནང་ལུ་ལགས། ང་བཅས་ལྟ་བཤལ་གྱི་ལགས། ལྟ་བཤལ་གྱི་གོ་སྐབས་འདི་གནམ་མེད་ས་མེད་ཡོད་དེ་འབད་རུང་ཏེ་ང་བཅས་རའི་ད་ལྷོ་མཚམས་རྫོང་ཁག་ཚུ་ནང་ལུ་ལགས། ལྷོ་ཁ་ཐུག་གི་རྫོང་ཁག་ཚུ་ནང་ལུ་ལྟ་བཤལ་འདི་འོང་མ་ཚུགས་པར་ཡོད་དེ་འབད། ཏེ་ཨ་ནི་ནང་ལུ་འཆར་གཞི་འབད་དེ་ལྟ་བཤལ་འདི་ག་དེམ་ཅིག་སྦེ་ང་བཅས་རའི་རྫོང་ཁག་ནང་ལུ་འོང་ནི་གི་ད་འཆར་གཞི་འབད་ཚུགས་པ་ཅིན་འདི་ཏེ་འདི་མི་གཅིག་ལུ་མེན་པས་ལགས། མི་གཉིས་ལུ་མེན་པས་ལགས། སྤྱིར་བཏང་ང་བཅས་རྫོང་ཁག་ལུ་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་དེ་བཟུམ་སྦེ་ར་ད་ང་བཅས་ར་འདེམས་ངོ་ལྔ་པ་ཨིན་མས་ལགས། ད་ད་ཅི་ཁྱོད་ར་གིས་གསུང་ཡང་གསུངས་ཏེ་ད་ལོ་ངོ་མང་རབས་ཅིག་སོ་ནམ་ལྷན་ཁག་ནང་ཕྱག་ཞུ། དེ་ལས་ང་བཅས་ར་ད་རྒྱལ་སྤྱི་གི་ལས་སྡེ་ཚུ་ནང་ལུ་ཕར་ཡང་ཕྱག་ཞུ་ནུག་ལགས། ཨ་ནི་འབདཝ་ད་ལུ་ད་ཁྱོད་ར་གི་ཁ་ཐུག་ལས་ཏེ་ད་སོ་ནམ་དང་འབྲེལ་བའི་གི་རང་མགོ་རང་འདྲོངས་ཀྱི་འཆར་གཞི་བརྩམ་ནི་ཟེར་དེ་བཟུམ་གྱི་ཁས་བླངས་ཚུ་ཡང་ཕུལཝ་ཨིན་མས། ཨ་ནི་འབདཝ་ད་ད་འདི་ནང་དུ་ཉིད་ལས་ཏེ་ཁྱོད་ར་གི་ཁ་ཐུག་ལས་ཏེ་ད་རེས་ཀྱི་དཔྱེ་བཞག་སྟེ་གིས་སྦེ་ད་ང་བཅས་བསམ་རྩེ་རྫོང་ཁག་ནང་ལུ་ཏེ་ཨམ་སྲུ་གི་འདེམས་ངོ་ཅིག་ཐོན་མི་མིན་ནུག། ད་ཨམ་སྲུ་ཚུ་ལུ་ཡང་ཏེ་སེམས་ཤུགས་བསྐྱེད་བཅུག་ནི་གི་ཐབས་ལམ་ཚུ་ཡང་དེ་སྦེ་གསུངམ་ཨིན་པས། འདི་ཚུ་ཅིག་ད་ཨམ་སྲུ་ཚུ་ལུ་སེམས་ཤུགས་བསྐྱེད་བཅུག་ནི་ཟེརཝ་ད་ག་བཟུམ་གྱི་ཐབས་ལམ་ར་བསྟེན་ཏེ་གིས་སྦེ་སེམས་ཤུགས་བསྐྱེད་བཅུག་ནི་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་གཙོ་བོ་ར་རང་རང་གྲོལ་གྱི་ལོ་རྒྱུས་ག་དེ་སྦེ་ཐོན་ཡི་འབད་བ་ཅིན་ང་གིས་ ང་ད་ག་ར་གིས་མཐོང་ས་ར་ཨིན་པས། ཏེ་ཚར་གཅིག་བསྐྱར་ཞིབ་ཀྱི་ལོ་རྒྱུས་ལས་ང་འགོ་བཙུགས་ད་ལགས། ཏེ་གཅིག་འབདན་འདི་ཆུ་རྫིང་བསྒྱུར་བཅོས་འབད་ནི་གི་འཆར་གཞི་འདི་ང་བཅས་ཀྱི་གཞུང་གིས་གནམ་མེད་ས་མེད་ལེགས་ཤོམ་ཅིག་ཨིན་ལགས། གལ་ཆེ་ལགས། ང་བཅས་འབྲུག་རྒྱལ་ཁབ་ནང་ཆུམ་དྲོ་པ་ལས་འགོ་བཙུགས་ཏེ་ཕྱི་རུ་ཚུན་ཚོད་གཏོར་ར་བཞག་དགོ་པས་ལགས། དེ་འབདཝ་ད་ཆུ་རྫིང་འདི་ང་བཅས་ཨིན་ཅི་མིན་ཅི་ཏེ་བདག་འཛིན་འབད་ནི་འདི་ང་བཅས་འབྲུག་པའི་མི་ག་ར་གི་འགན་ཁུར་ཅིག་ར་ཨིན། དེ་འབད་རུང་སྲིད་བྱུས་ཙམ་ཅིག་བཟོ་སྟེ་གིས་ཨ་ཙི་མ་བཏུབ་བཟུམ་ཅིག་མཐོངམ་མས་ལགས། ཏེ་ད་རེས་ནངས་པ་ཏེ་ཨ་རིག་འདི་ཚུ་བལྟཝ་ད་ག་ར་སྟོངམ་སྦེ་ལུས་ནུག་ལགས། དེ་མ་པ་གཅིག་འདི་ཏེ་སྟོངམ་སྡོདཔ་ད་རོགས་མི་སེར་ལུ་ཕན་ཐོགས་ག་ནི་མེད་པར་ཏེ་གཞུང་ལུ་འདི་ག་དེ་སྦེ་ཕན་ཐོགས་འོང་ནི་ལགས། ཏེ་ཨ་ནི་འབདཝ་ད་འདི་བསྐྱར་ཞིབ་ཀྱི་ཐོག་ལས་ག་དེ་སྦེ་ཏེ་ང་བཅས་སྲིད་བྱུས་འདི་ག་ཏེ་ཁར་ང་བཅས་ཀྱིས་ཏེ་ཆ་རོགས་འབད་ཚུགས་པས་ག་ཨ་ནི་བལྟ་སྦེ་ཅིག་ནང་ཏེ་སྤྱན་ཚོགས་བཀོད་ནི་འདི་འདི་ཨིན་ལགས། ཏེ་གཉིས་པ་འབདཝ་ད་ང་བཅས་ཚོང་འབྲེལ་ལགས། སོ་ནམ་གྱི་ཚོང་འབྲེལ། ད་རེས་ནངས་པ་གི་གནས་སྟངས་བལྟཝ་ད་ཏེ་དཔེར་ན་ཨ་ལ་ཅིག་གི་ལོ་རྒྱུས་ཅིག་སླབ་རུང་ཏེ་ཐེངས་ཐེངས་ཏེ་ 251500 ཨ་ནེམ་ཅིག་ཐོནམ་མས་ལགས་ཀེ་ཇི་གི། ཏེ་ཚར་གཅིག་གུ་ལས་ར་ཏེ་འབབ་སྟེ་གིས་ཏེ་400 ནང་ཐོནམ་མས་ལགས། ཨ་ནི་བཟུམ་ཅིག་འབདཝ་ད་ང་བཅས་རྫོང་གསེབ་ནང་བཞུགས་མི་མི་འདི་ཚུ་ལུ་ག་དེ་སྦེ་ང་བཅས་ཀྱིས་ཏེ་ཕན་ཐོགས་བསྐྱེད་ཚུགས་ག་དེ་ང་བཅས་ཚར་གཅིག་ཙམ་འདི་གིས་བསྐྱར་ཞིབ་འབད་དེ་གིས་འབད་རུང་ཏེ་ཁྲིམས་ཀྱི་ཏེ་བཟོ་སྟེ་གིས་འབད་རུང་འདི་ང་བཅས་མི་སེར་རྫོང་གསེབ་ནང་བཞུགས་མི་འདི་ཚུ་ལུ་ག་དེ་སྦེ་ང་བཅས་ཀྱིས་ཏེ་ཆ་རོགས་འབད་ཚུགས་པས་པ། ཨ་ནི་འབདཝ་ད་ང་བཅས་རང་རང་གི་འཆར་གཞི་སྒྲུབ་ནི་གི་ཆ་རོགས་འབད་འོང་ལགས། ཏེ་དཔེར་ན་ཨམ་སྲུ་གི་ང་བཅས་གདོང་ཁར་བཀལ་ནི་གི་ལོ་རྒྱུས་ཅིག་ཞུ་ཡི་ལགས་ང་གིས། དེ་འདི་ང་བཅས་འབྲུག་རྒྱལ་ཁབ་ནང་ན་ར་ལེགས་ཤོམ་སྦེ་དབྱེ་ཞིབ་སྦེ་བལྟཝ་ད་ད་རེས་ཨམ་སྲུ་དང་ཕོ་གསར་གྱི་གྱངས་ཁ་འདི་འདྲན་འདྲ་མས་ལགས། དེ་འབད་རུང་ད་རེས་ག་ཏེ་ཁར་བཅའ་མར་གཏོགས་གི་འབད་རུང་ང་བཅས་ཕོ་གསར་ཙམ་ཅིག་མས། ཨམ་སྲུ་གདོང་ཁར་བཀལ་ནི་གི་ག་ཏེ་ཁར་ང་བཅས་ཀྱིས་ཨ་ཙི་ཅིག་ལེགས་ཤོམ་སྦེ་དབྱེ་ཞིབ་འབད་ནི་འདི་ག་ར་གིས་ར་འབད་རུང་གནམ་མེད་ས་མེད་ཁག་ཆེ་སྦེ་མཐོངམ་མས་ལགས། ཏེ་ཨ་ནི་འབདཝ་ད་ཏེ་སྲིད་བྱུས་ནང་ར་འབད་རུང་ང་བཅས་ཁྲིམས་ནང་ར་འབད་རུང་མ་པ་ཁྲིམས་འདི་ཡོད་ནི་འདི་ཡོད་ལགས། དེ་རུང་ག་དེ་སྦེ་ད་རུང་ང་བཅས་ཀྱིས་ཏེ་ཨམ་སྲུ་འདི་ཚུ་ལུ་གདོང་ཁར་བཀལ་ནི་གི་ཏེ་ང་བཅས་ཀྱིས་ཁོང་ལུ་ཆ་རོགས་འབད་སྦེ་ང་བཅས་ཀྱིས་འདྲན་འདྲ་སྦེ་འབག་ནི་གི་མནོ་བསམ་བཏང་ནི་འདི་ང་བཅས་འབྲུག་པའི་མི་ག་ར་གི་འགན་ཁུར་ཅིག་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ནཱ་གི་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་ཡི། དེ་བཟུམ་སྦེ་ར་ད་ང་བཅས་ར་འདེམས་ངོ་དྲུག་པ་ལུ་ཨིན་ཞུ་ནི་ལགས། ད་འདེམས་ངོ་དྲུག་པ་ཁྱོད་ར་ན་གཞོན་ཅིག་སྦེ་ད་ཅི་ཁྱོད་ར་གིས་གསུང་ཡང་གསུངས་ཏེ་ད་ཞི་གཡོག་ནང་ལུ་གོ་སྐབས་ཡང་མ་ཐོབ། སྒེར་སྡེ་ནང་ལུ་བཅའ་མར་ཡང་མ་གཏོགས་ཟེར། ཏེ་ད་རེས་ཁྱོད་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གོ་སྐབས་ཅིག་སྦེ་ལེནམ་མེན་ན་ཟེར་མི་གི་དོགས་པ་ཡང་ཆགས་ནི་ཉེན་ཁ་འདུག་ལགས། དེ་ཏེ་ཁྱོད་ར་གིས་ད་འདི་གོ་སྐབས་སྦེ་ལེནམ་མེན་ན་ཟེར་ང་རའི་ཁ་ཐུག་ལས་དྲི་བ་ཅིག་འདི་ཨིན། ཅིག་ཏེ་ཁྱོད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོང་རོགས་ཅིག་འབད་བ་ཅིན་ཉམས་མྱོང་མེདཔ་ལས་བརྟེན་ཏེ་གིས་སྦེ་དེ་གི་ཕྱག་འགན་འདི་འབག་ཚུགས་ག་ཟེར་དྲི་བ་ཨ་ནི་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། མ་པ་ད་རྒྱལ་ཡོངས་ཚོགས་སྡེ་ནང་ལུ་ད་ང་ར་བཅའ་མར་གཏོགས་ནི་གི་ད་དམིགས་ཡུལ་གཙོ་བོ་འདི་ད་ཅི་ལས་ར་ང་གིས་ནཱ་ལུ་ཞུ་ཡི། ཏེ་དམིགས་ཡུལ་འདི་ར་ཨིན། ཏེ་ང་ད་ལྟོ་ཚུན་ཚོད་བར་ན་ད་ཞི་གཡོགཔ་ནང་ལུ་ད་ཕྱག་ཞུ་ནི་གི་གོ་སྐབས་འདི་ད་མ་ཐོབ། ཏེ་ད་ང་ལུ་ལྕོགས་གྲུབ་མེད་འདི་མེད་ནི་འདི་གིས་འདི་མེན་སྨོ། དེ་ལུ་ད་ང་བཅས་ད་ག་ར་ད་ལོ་ན་ཆུང་ཀུ་འབད་ནི་འདི་གིས་ཡང་མེན། ཏེ་ད་ང་བཅས་ད་གཞུང་གི་ཚོགས་འདུ་བཀོདཔ་ད་ལུ་ད་RCSC གི་མེན། ཨ་ནི་ཚོགས་འདུ་བཀོདཔ་ད་ལུ་ད་ང་བཅས་ཀྱི་སྤུས་ཚད་དང་མ་མཐུན་པའི་གི་ཨ་ཙི་ད་ང་བཅས་ཀྱི་ཚོགས་འདུ་འདི་བཀོད་དགོཔ་ཐོན་ཞིནམ་ལས་དེ་ནང་ལུ་ཨ་ཙི་འཐུས་ཤོར་འདི་གིས་མ་ཐོབ། མ་ཐོབ་ཟེར་ཞུ་ནི། ཏེ་ད་དྲི་བ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ནཱ་སྦེ་གསུང་གནང་སྟེ་ད་གལ་སྲིད་ག་དེམ་ཅིག་སྦེ་ད་ང་ར་ད་འདེམས་ངོ་ཅིག་སྦེ་ཐོན་སོང་བ་འདེམས་ངོ་ཅིག་སྦེ་ད་ལྟོ་ཡོད་ད་ཚོགས་རྒྱན་འདི་ང་གིས་གྲུབ་ཚུགས་པ་ཅིན་འཐུས་མ་ཤོར་ག་ཟེར་མས། ཏེ་ནཱ་ཧེབ་ཅིག་ཧ་ལམ་ང་བཅས་ནཱ་ག་ར་རྒྱལ་ཡོངས་ཚོགས་སྡེ་ནང་ལུ་ཕྱག་ཞུ་སྟེ་འོང་མི་འདི་ག་ཡང་མེད། ཨིན་དེ་འབད་རུང་ད་ག་ར་ལ་ལུ་སློབ་དཔོན་ཅིག་འབད་དེ་གིས་ཐོན་ཐོནམ་མས། ལ་ལུ་ མཆོང་རྐྱབ་སྟེ་གི་འོང་ནི་མས། ཨ་ནི་གི་འབདཝ་ད་ལུ་ད་ང་ར་ད་བསོད་ནམས་ཀྱི་ལཱ་འབད་ནི་འདི་གིས་ད་ང་གིས་འབད་མི་ཚུགས། ད་ང་ལུ་ལྕོགས་གྲུབ་མེད་ཟེར་ཏེ་རྩ་བ་ལས་མནོ་མ་ད་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་གིས་འདི་ཚུ་ག་གསུང་གནང་མི་འདི་ལུ། ལགས་ད་ང་བཅས་འདེམས་ངོ་བདུན་པ་ཨིན་མས་ཞུ་ནི། ད་ད་ཅི་ཁྱོད་ར་གི་ངོ་སྤྲོད་ནང་ལུ་གསུང་ཡང་གསུངས་ཏེ། ད་ང་བཅས་ར་མི་འདི་ཚུ་ཏེ་ང་བཅས་རྫོང་ཁག་དང་ནཱ་ལས་ཕར་ཏེ་ལཱ་རེ་ཐོན་ཏེ་གི་སྦེ་ནཱ་འོང་སྟེ་འབདཝ་ད་ལུ་འདི་ཚུ་ཏེ་གྲུབ་འབྲས་འདི་ཚུ་དུས་ཚོད་ཁར་ཐོབ་མ་ཚུགས། ལཱ་འདི་ཚུ་དུས་ཚོད་ཁར་ལུ་འབད་མ་ཚུགས་པའི་གི་དཀའ་ངལ་ཡོད་པའི་གི་ཏེ་ལོ་རྒྱུས་དེ་སྦེ་གསུངམ་ཨིན་པས། ད་ཨ་ནི་ནཱ་གིས་གསུང་ས་མཇལ་འབདཝ་ད་ཡང་ང་བཅས་ར་ཁྲིམས་ལུགས་འདི་ར་སྒྲིང་སྒྲིང་མེདཔ་བཟུམ་ཅིག་ཡང་ང་བཅས་ནཱ་རྫོང་ཁག་ནང་ལུ་ཕྱག་ལཱ་གནང་མི་གཞུང་གཡོགཔ་ཚུ་གི་ཁ་ཐུག་ལས་ར་ད་ང་བཅས་མི་སེར་ལུ་ཡར་འབད་མ་བཏུབ་བཟུམ་གྱི་དེ་བཟུམ་གྱི་ཚོར་སྣང་རེ་འབྱུང་ནི་མས་པ་ལགས། ཨ་ནི་འབདཝ་ད་ལུ་ད་ཁྱོད་རའི་ཁ་ཐུག་ལས་འདི་ཚུ་ཅིག་ལེགས་བཅོས་འབད་དེ་གི་སྦེ་ཁྲིམས་ལུགས་བཟོ་དགོ་པའི་གི་ལོ་རྒྱུས་གསུངས་ཏེ། ད་ཁྲིམས་ལུགས་བཟོ་རོགས་ཞུ་བ་ཅིན་འདི་ཚུ་ག་དེ་སྦེ་བཟོ་ནི་ཨིན་ན། ད་འདི་ང་བཅས་ར་མི་སེར་ཚུ་ལུ་ཞབས་ཏོག་འདི་ཚུ་དུས་ཚོད་ཁར་ཏེ་འཇོན་ཐང་ཅན་སྦེ་ཐོབ་ཚུགསཔ་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྟོན་ནི་ཨིན་ན་ཟེར་ཨ་ནི་ཅིག་གསུང་གནང་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། གོ་སྐབས་བྱིན་མི་འགོ་དཔོན་ལུ་ང་རའི་ཁ་ཐུག་ལས་བཀའ་དྲིན་ཆེ་ཞུ་ཞུ་ནི། ཁྱིམ་ཆུང་ཀུ་ཅིག་འཛུགས་ནི་གི་འཛུགས་སྲིད་འབད་ནི་གི་འཆར་གཞི་ཡོདཔ་འདྲཝ་ཅིག་འབད་བ་ཅིན་ཆབ་གསང་ཆུང་ཀུ་ཅིག་འཛུགས་ནི་གི་ཡང་འཛུགས་སྲིད་ཀྱི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་བཀའ་དྲིན་ལེན་དགོཔ་ད་ང་བཅས་རའི་གི་བསམ་རྩེ་རྫོང་ཁག་ནང་ལམ་འགྲུལ་འབད་དེ་གི་སྦེ་འོང་དགོ་ཟེར་ཞུ་ནི། ཧེ་མ་འབད་བ་ཅིན་རྒེད་འོག་རྡོག་ཅུང་ནང་ལས་ང་བཅས་རའི་གི་བཀའ་དྲིན་ལེན་དགོཔ་འདི་ཐོབ་ཚུགས་ཟེར་ཞུ་ནི། ད་ལྟོ་གི་གནས་སྟངས་ནང་འབད་བ་ཅིན་བཀའ་དྲིན་ལེན་དགོཔ་ད་ང་བཅས་རའི་གི་བསམ་རྩེ་རྫོང་ཁག་ནང་འགྱོ་དགོ་ཟེར་ཞུ་ནི། དེ་འབདཝ་ད་ང་བཅས་རའི་གི་འགྲོ་ལུགས་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི། ང་བཅས་ལུ་དགོ་མི་འགོ་དཔོན་མེདཔ་འདྲཝ་ཅིག་འབད་བ་ཅིན་ཁོ་རའི་གི་བཀའ་དྲིན་གྱི་དོན་ལུ་ནཱ་སྒུག་སྡོད་དགོ་ཟེར་ཞུ་ནི། ཁོ་རའི་གི་སྤུན་ཆ་ཡོདཔ་འདྲཝ་ཅིག་འབད་བ་ཅིན་སྤུན་ཆ་གི་ཁྱིམ་ནང་སྡོད། ཏེ་མེདཔ་འདྲཝ་ཅིག་འབད་བ་ཅིན་ཧོ་ཊེལ་ནང་སྡོད་དགོ་ཟེར་ཞུ་ནི། ཏེ་ལོག་སྟེ་ར་ཁོ་བཀའ་དྲིན་ཐོབ་སྟེ་གི་སྦེ་ལོག་སྟེ་ར་ཁོ་རའི་གི་གཡུས་ཁ་ནང་ལུ་འགྱོ་བའི་སྒང་ལྷོད་པའི་སྒང་ཁོ་རའི་གི་འཆར་གཞི་ལག་ཆ་འབད་བའི་སྒང་ཁོ་རའི་གི་མ་དངུལ་འདི་ཇེ་འགྲོ་སྦེ་འགྱོཝ་མས་ཟེར་ཞུ་ནི། ཁོ་རའི་གི་རྨི་ལམ་འདི་རྨི་ལམ་བཟུམ་སྦེ་ར་སྡོད་འོང་ཟེར་ཞུ་ནི། ད་མི་ཕམ་འདི་ང་རའི་གི་རྒྱལ་ཁབ་ཐོབ་འདྲཝ་ཅིག་འབད་བ་ཅིན་ང་བཅས་རའི་གི་ཨ་ལོ་སློབ་ཕྲུག་ཚུ་ཀི་ལཱསི་10ནང་ལས་མཐར་འཁྱོལ་མ་ཚུགས་མི་ཨ་ལོ་འདི་ཚུ་ལུ་ང་བཅས་མི་སེར་ཚུ་གིས་ཁོ་འདི་ཚུ་གིས་ལྕོགས་གྲུབ་མེད་མི་ཨ་ལོ་འདི་ཚུ་སླབ་མི་ཚུགས་ཟེར་ཞུ་ནི། དཔེ་འབད་བ་ཅིན་པི་ཤེ་ཐོབ་མི་ཨ་ལོ་འདི་ཚུ། ང་བཅས་རའི་གི་འཇིག་རྟེན་འཛམ་གླིང་ནང་ལུ་སའིན་ཊིསཊ་ཅིག་ཡོདཔ་མས། སའིན་ཊིསཊ་གི་མིང་འདི་ཨེལ་བརཊ་ཨིན་སི་ཊའིན་ཟེར་སླབ་ཨིན། ཨེལ་བརཊ་ཨིན་སི་ཊའིན་གྱིས་ང་བཅས་རའི་གི་འཇིག་རྟེན་འཛམ་གླིང་ནང་ཐི་ཨོ་རི་ཨོཕ་རི་ལེ་ཊི་བི་ཊི་འདི་འགོ་བཙུགས་ཡི་ཟེར་ཞུ་ནི། ཁོ་རའི་གི་དཔེ་ཆ་ལྷབ་པའི་སྒང་ཇིའུ་རོ་པོ་ལི་ཊིཀ་སྐུལ་ཨོཕ་ཇར་མན་ཟེར་མི་མས། ཐེབས་ཡོད་ཀྱི་སློབ་ཕྲུག་ཨིན་ཟེར་ཞུ་ནི། ཐེབས་སྦེ་ལོག་སྟེ་ར་དཔེ་ཆ་ལྷབ་སྦེ་ད་རུང་མཐར་འཁྱོལ་འགྱོ་སྦེ་ཁོ་སའིན་ཊིསཊ་གི་མིང་ཐམ་ཐོབ་ཅི་ཟེར་ཞུ་ནི། ང་བཅས་རའི་གི་རྒྱལ་ཁབ་ནང་ལུ་ཨ་ལོ་འདི་ཚུ་ལུ་ཀི་ལཱསི་10ནང་ལས་གཞུང་གི་སློབ་གྲྭ་ནང་ལུ་མཐོ་རིམ་སློབ་གྲྭ་ཚུན་ཚོད་དཔེ་ཆ་ལྷབ་ནི་གི་གོ་སྐབས་ཕུལ་འདྲཝ་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཁབ་ཀྱི་གཡོག་མེད་པའི་གི་གནས་སྟངས་འདི་ཐུང་ཀུ་སྦེ་ར་སེལ་ཚུགས་ཟེར་ཞུ་ནི། ད་ཅི་ལས་ར་ང་གསུངས་ཚར་ཡི། དཔེ་འབད་བ་ཅིན་མི་ཕྱུགཔོ་10དེ་ཅིག་ལུ་ཕྱུགཔོ་འབད་ནི་གི་ལོ་རྒྱུས་ཡོདཔ་འདྲཝ་ཅིག་འབད་བ་ཅིན་མི་20ལུ་མངམ་སྦེ་ར་ཐེབས་སྦེ་ར་ཉམ་ཆུང་འགྱོ་ནི་གི་ལོ་རྒྱུས་ཨིན་ཟེར་ཞུ་ནི། ཏི་རུ་ཡོད་མི་ཕམ་འདི་ཚུ་གིས་ང་བཅས་རའི་སྒེར་གྱི་སློབ་གྲྭ་ནང་ཨ་ལོ་འདི་ཚུ་བཅུག་ཚུགས་ཟེར་ཞུ་ནི། མེད་མི་འདི་ཚུ་གིས་བཅུག་མི་ཚུགས་ཟེར་ཞུ་ནི། ང་བཅས་རའི་གི་ང་གིས་ ལགས་བཀའ་དྲིན་ཆེ་ལགས། ད་ནཱ་གི་སྐར་མ་གསུམ་འདི་དེ་ཅིག་སྦེ་ཚངམ་མས་ཟེར་ཞུ་ནི། དགོངསམ་མ་ཁྲེལ། ད་འདི་དང་གཅིག་ཁར་ལུ་ང་བཅས་ད་ལྟོ་གི་ད་ཧ་ལམ་གནས་ཚུལ་གྱི་དུས་ཚོད་རན་མས། དེ་འབདཝ་ལས་བརྟེན་ཏེ་གིས་སྦེ་བར་མཚམས་ཐུང་ཀུ་ཅིག་ལེན་དགོ་ནི་མས་ལགས། ད་ང་བཅས་འདེམས་ངོ་བརྒྱད་པ་དང་དགུ་པ་ལུ་ད་ང་བཅས་བར་མཚམས་གནས་ཚུལ་གྱི་བར་མཚམས་འདི་ལེན་ཚར་ཞིནམ་ལས་སྦེ་ཏེ་ལོག་སྟེ་ང་བཅས་ཀྱིས་འཕྲོ་མཐུད་དེ་སྦེ་གོ་སྐབས་འདི་ཕུལ་གེ་ཟེར་ཞུ་ནི། ད་ང་བཅས་གཞན་དེ་བཞིན་ད་སྐོར་ཐེངས་གཉིས་ཆ་ར་ད་རེས་ཀྱི་ད་ལྟོ་གི་ནང་ལུ་མཇུག་བསྡུ་དགོ་པས། ཨིན་རུང་ཡང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ད་རེས་བསམ་རྩེ་རྫོང་ཁག་ནང་ལུ་འདེམས་ངོ་འདི་ཨ་ཙི་གྱངས་ཁ་མང་སུ་ཅིག་ཡོདཔ་ལས་བརྟེན་ཏེ་ང་བཅས་ཀྱིས་དུས་ཚོད་ཁར་ལུ་དེ་སྦེ་འགྱོ་མི་ཚུགས་པས། དེ་ལུ་དགོངསམ་མ་ཁྲེལ་ཟེར་ཞུ་ནི། ད་ནཱ་ལས་ང་བཅས་ཀྱིས་བར་མཚམས་ཐུང་ཀུ་ཅིག་ལེན་གེ་ལགས། ད་གནས་ཚུལ་གྱི་བར་མཚམས་ཅིག་ལེན་ཞིནམ་ལས་ལོག་ད་མ་ཏེ་འཕྲོ་མཐུད་དེ་གི་ནང་ལུ་ཏེ་ང་བཅས་འདེམས་ངོ་བརྒྱད་པ་དང་དགུ་པ་གིས་ཏེ་ང་རའི་ཁ་ཐུག་ལས་ཀྱི་དྲི་བ་བཀོད་དེ་གིས་སྦེ་ད་ཨ་ནི་འདི་ལོག་འཕྲོ་མཐུད་དེ་ར་ཕུལ་འོང་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རུང་ཚར་གཅིག་ད་མ་པ་ངོ་སྤྲོད་འདི་ཞུ་དགོཔ་མིན་འདུག། ཨིན་རུང་ཏེ་ང་བཅས་ར་བསམ་རྩེ་རྫོང་ཁག་ནང་ལས་ཏེ་མི་མང་རྩེད་འགྲན་གྱི་ཏེ་ལས་རིམ་འདི་དངོས་མཐོང་སྦེ་ཕུལཝ་དང་གཅིག་ཁར་ལུ་ང་བཅས་ར་ཏེ་ལས་རིམ་གཟིགས་གནང་མི་ག་ར་ལུ་ད་རུང་ཚར་གཅིག་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ད་ཅི་གི་འདི་ནང་ལུ་ཏེ་ང་བཅས་སྐོར་ཐེངས་གཉིས་མཇུག་བསྡུ་བ་ལུ་ཏེ་ང་བཅས་ར་འདེམས་ངོ་གཉིས་མཇུག་བསྡུ་མ་ཚུགས་ཟེར་ཞུ་ནི་ལགས། ཏེ་སྐོར་ཐེངས་གཉིས་པ་གི་དོན་ལུ་ཏེ་ང་བཅས་འདེམས་ངོ་གཉིས་ལྷག་མཇུག་ལུས་ཏེ་སྦེ་ཡོད། དེ་འབདཝ་ལས་ད་ང་བཅས་ཀྱི་ལས་རིམ་འདི་ཏེ་འཕྲོ་མཐུད་ནང་ལུ་ཏེ་ད་འདེམས་ངོ་ད་ང་བཅས་ད་ཧ་ལམ་ཏེ་གྱངས་ཁ་འབད་བ་ཅིན་བརྒྱད་པ་གུ་ལྷོད་དེ་ཡོད་ཟེར་ཞུ་ནི། ད་ང་བཅས་ར་འདེམས་ངོ་བརྒྱད་པ་འདི་ག་སྨོ་ཟེར་བ་ཅིན་ཏེ་འོད་གསལ་རྩེ་རྒེད་འོག་གི་ཏེ་ནཱ་ར་ཡན་དཱལ་ཨིན་ཟེར་ཞུ་ནི་ལགས། ད་ཁོ་ར་གིས་ད་ཅི་ད་སྐར་མ་3་གྱི་ངོ་སྤྲོད་ཀྱི་ལས་རིམ་གུ་གཞི་བཞག་ཞིནམ་ལས་སྦེ་ཏེ་དྲི་བ་འདི་ང་གིས་ནཱ་ལས་བཀོད་ནི་ཨིན་ཟེར་ཞུ་ནི། ལགས་སོ། ད་ཅི་ཁྱོད་ར་གི་ཁ་ཐུག་ལས་ད་ངོ་སྤྲོད་ཀྱི་ལས་རིམ་ཕུལཝ་ད་ལུ་དེ་ནང་ལུ་གཙོ་བོ་ཅིག་ད་ཁྱོད་ར་ཧ་ལམ་ལོ་ངོ་16་དེ་ཅིག་གི་རིང་ལུ་ཏེ་ད་ལས་འཛིན་ཚུ་ནང་ལས་ཕར་ཕྱག་ལཱ་གནང་ཡི། དེ་ལས་འདི་གི་རྟིང་བདའ་སྟེ་གིས་སྦེ་ཏེ་ལོ་ངོ་5་དེ་ཅིག་ཏེ་སོ་ནམ་པ་སྦེ་ཕྱག་ཞུ་ཡི་ཟེར་མས། ད་ཨ་ནི་འབདཝ་ད་ལུ་ཏེ་ལོ་ངོ་མང་རབས་ཅིག་འདི་ཚུ་ནང་ལས་ཕར་ཕྱག་ལཱ་གནང་འབདཝ་ད་ད་རེས་ཏེ་ད་སོ་ནམ་པ་གི་ནང་ལུ་ཕྱག་ཞུ་བའི་གི་ནམ་དུས་འདི་ལུ་དེ་འཕྲོ་ལས་ར་ཏེ་ཁྱོད་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ནི་གི་ཐུགས་བཞེད་ཅིག་ག་དེ་སྦེ་གནང་ཆི་ཡོད་ན་ཟེར། ད་ཨ་ནི་ཅིག་ད་ང་བཅས་ར་དམངས་གཙོའི་རིང་ལུགས་འདི་འགོ་བཙུགས་ཏེ་ལོ་ངོ་མང་རབས་ཅིག་ཡར་སོ་ཡི། ཨ་ནི་འབདཝ་ད་ད་རེས་ཀྱི་འདི་ནང་ར་ཏེ་ཁྱོད་ར་གིས་དེ་སྦེ་ཏེ་སེམས་འགྱུར་བཅོས་འགྱུར་ཏེ་གིས་སྦེ་བཅའ་མར་གཏོགས་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ང་ར་ཧ་གོ་བཟུམ་ཅིག་འབད་བ་ཅིན་དྲི་བ་གི་དང་པ་ར་ང་ར་ཧེ་མ་ལས་སྡེ་དང་སྒེར་སྡེ་གི་ལཱ་འབད་དེ་སྐབས་ཉམས་མྱོང་ལེ་ཤ་ཡོདཔ་ལས་ཏེ་དབྱིན་ལོ་2013་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ཡང་བཅའ་མར་གཏོགས་ཡི་ཟེར་ཞུ་ནི། འདི་གི་ཚུ་ལས་ང་གཡོག་མ་ཤེས་པར་མི་ནགཔ་གི་ལཱ་འབད་དེ་ཁྱིམ་ནང་ར་སྡོད་ཡོདཔ་ཨིན་མས། འདི་ང་གིས་ལཱ་ག་ཅི་ར་འབད་རུང་འབད་ཚུགསཔ་གི་འདི་མི་སེར་གྱི་དཀའ་ངལ་ལེགས་ཤོམ་སྦེ་ སེལ་ནི་གི་དོན་ལས་ང་གིས་ཁྱིམ་ནང་སྡོད་སྦེ་ག་དེ་དྲག་དྲག་མི་སེར་ཚུ་གི་དཀའ་ངལ་ག་ཅི་ར་ཡོད་རུང་འདི་ལས་བརྟེན་ཏེ་འདི་ལུ་ག་དེ་སྦེ་འབད་བ་ཅིན་འདི་དཀའ་ངལ་སེལ་ཐབས་འབད་ནི་གི་དོན་ལས་ང་གིས་མི་སེར་གཅིག་ཁར་སྡོད་དེ་ཉམས་མྱོང་ལེ་ཤ་ཐོབ་ཡོདཔ་ལས་ང་གིས་ད་རེས་ཀྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་ཡི་ཟེར་ཞུ་ནི། འདི་མ་ཚད་ང་མི་ནགཔ་སྦེ་སྡོདཔ་ད་ང་བཅས་ས་གནས་གཞུང་གི་བཅའ་ཁྲིམས་དང་འདི་གི་སྐོར་ལས་བཅའ་ཁྲིམས་ནང་འདི་ཧེ་མ་གི་བཅའ་ཁྲིམས་ཨིནམ་ལས་བརྟེན་འདི་ད་རེས་ནངས་པ་གྲོང་གསེབ་ལས་ཁྲོམ་ཁར་སྤང་སྦེ་མི་ཡོངས་ཚུ་འགྱོ་ནི་འདུག། འདི་གི་ཐབས་ཤེས་ག་དེ་སྦེ་འབད་དགོ། འདི་གི་སྐོར་ལས་ང་གིས་ བཙག་འཐུ་གྲུབ་པ་ཅིན་འདི་གི་སྐོར་ལས་སྤྱི་ཚོགས་ནང་ལུ་ཞུ་ནི་གི་རེ་བ་ཡོད་ལགས། ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ཨ་ནི་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ད་རེས་ཀྱི་ཏེ་འདེམས་ངོ་གི་མཇུག་ར་ཆ་ཏྲ་པ་ཏི་ཕུ་ཡ་ལི་མས་ཞུ་ནི། ད་ཁྱོད་ར་གིས་ད་ཅི་གསུང་ཡང་གསུངས་ཏེ་ངོ་སྤྲོད་ཀྱི་ནང་ལུ་ཏེ་ཧེ་མ་གནམ་ལོ་2008་ལུ་ཡང་བཅའ་མར་གཏོགས་ཅི། 13་ནང་ཡང་བཅའ་མར་གཏོགས་ཅི་ཟེར། དེ་ནང་ལུ་བཙག་འཐུ་གྲུབ་མ་ཚུགས་ཟེར། ད་འདི་སྒང་བཙག་འཐུ་གྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་རེས་ཏེ་མི་སེར་ཚུ་གི་ཁ་ཐུག་ལས་ཁྱོད་ལུ་བཙག་འཐུ་གྲུབ་ནི་གི་ཏེ་ཁོང་གིས་ད་རུང་ཁྱོད་ལུ་རྒྱབ་སྐྱོར་གནང་ནི་གི་ཐུགས་བཞེད་ཅིག་ག་དེ་སྦེ་གནང་ཤེས་སྨོ་ཟེར་ཨ་ནི་ཅིག་ཞུ་ད་ནི་སྦེ་ཨིན་ལགས། ཨ་ནི་ལན་ཅིག་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ང་གིས་མི་སེར་ཚུ་གིས་ངོ་མའི་ཐད་ཁར་ས་ གཞན་ལུ་སྦྱིན་ཡོདཔ་རུང་ད་ལྟོ་ཁྱོད་ལུ་རྒྱབ་སྐྱོར་འབད་འོང་ཟེར་གསུང་མི་འདི་ལེ་ཤ་ཐོན་མི་འདི་ལུ་ང་རང་སེམས་དགའ་སྟེ་ཡོད་ལགས། ད་རུང་ང་གིས་རྒྱལ་སྤྱི་དང་རྒྱལ་ཁབ་ཀྱི་ཁྲིམས་ལུགས་ཚུ་ཡང་ལེགས་ཤོམ་སྦེ་ལྷབ་ཡོདཔ་ལས་མི་སེར་དང་གཞུང་གི་བར་ན་མཐུན་ལམ་ལེགས་ཤོམ་སྦེ་འགྱོ་ཚུགས་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ། དེ་འབདཝ་ད་ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་ང་བཅས་ད་རྫོང་ཁག་གི་གནས་ཚུལ་གྱི་དྲི་བ་དང་དེ་བཟུམ་སྦེ་ཏེ་ང་བཅས་རྒྱལ་ཡོངས་ཀྱི་གནས་ཚུལ་གྱི་དྲི་བ་ཁག་གཉིས་དེ་ཅིག་ཡོད་ལགས། ད་དྲི་བ་འདི་ད་ལྟོ་ནཱ་ངེའི་ཆ་རོགས་ཀུན་བཟང་ཡེ་ཤེས་ཀྱི་ལག་པར་ཡོད་ཞུ་ནི། ད་འདི་ཚུ་ཡང་ཨ་ཙི་ཙི་ང་རའི་ཁ་གསལ་རྐྱབ་ཞུ་དགོ་པས། ཏེ་དྲི་བ་འདི་ཚུ་ཏེ་ང་བཅས་ཀྱིས་སྦེ་དེ་སྦེ་བཟོ་སྟེ་སྦེ་བཀོདཔ་མེན། དྲི་བ་འདི་ཏེ་ང་བཅས་བཙག་འཐུ་ལྷན་ཚོགས་དང་ཏེ་རྒྱང་བསྒྲགས་ལས་འཛིན་དེ་བཟུམ་སྦེ་ཏེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དང་ཏེ་ང་བཅས་མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད་ཞིནམ་ལས་སྦེ་ཏེ་དྲི་བ་ག་ར་དེ་སྦེ་བསྡུ་སྒྲིག་འབད་འབདཝ་ཨིན་ཞུ་ནི་ལགས། ད་འདི་ཚུ་ཡང་ང་བཅས་ར་དྲི་བ་འདི་ཚུ་ད་ལྟོ་ནཱ་ངེའི་ཆ་རོགས་ཀྱི་ལག་པར་ཡོད་ལགས། ད་ཁོ་གིས་སྦེ་ནཱ་འབག་སྟེ་འོང་། ད་རང་སོའི་ཁ་ཅིག་ཁ་ཐུག་སྦེ་ཏེ་ཏ་རིག་བསྒྱུར་ཞིནམ་ལས་སྦེ་དྲི་བ་འཐུ་སྟེ་གིས་སྦེ་དེ་དང་འཁྲིལ་ཏེ་གིས་སྦེ་ཏེ་ཁོང་ར་གིས་ལན་འདི་དེ་སྦེ་གསུང་གནང་དགོ་ཞུ་ནི། དང་པ་ར་ང་བཅས་རྫོང་ཁག་གི་གནས་ཚུལ་གྱི་དྲི་བ་འདི་ཨིན་ལགས། ལགས་ལགས། ནཱ་ང་བཅས་ད་ལྟོ་འདེམས་ངོ་དང་པ་ལུ་ཕུལ་ནི་ཨིན་ལགས། ལགས། ནཱ་དྲི་བ་གི་ཨང་གྲངས་ཅིག་གསུང་གནང་ཤིག་ལགས། དྲི་བ་འདི་ང་ནཱ་ལས་མར་ལྷག་ཕུལ་གེ་ལགས། གཉིས་པ་ལགས། ལགས། ཨང་གྲངས་གཉིས་པ། དྲི་བ་ཨང་གྲངས་གཉིས་པ་ནང་ལུ་ད་འདི་དྲི་བ་འདི་ང་གིས་ལེགས་ཤོམ་སྦེ་གསན་མས་ལགས། ང་ལྷག་ཕུལ་གེ་ལགས། སོ་ཡི་སྙན་ཞུ་དང་འཁྲིལཝ་ད་ལུ་ན་ཧིང་གི་ལོ་ལུ་བསམ་རྩེ་རྫོང་ཁག་ནང་ལུ་རང་སྲོག་གཅོད་མི་བདུན་དང་ཏེ་རང་སྲོག་བཅད་ནི་གི་པར་རྐྱབ་མི་10ཐོན་ཡོདཔ་ཨིན། དེ་ལས་སྤྱི་ལོ་2016ལུ་ཡང་ཏེ་རང་སྲོག་བཅད་མི་17ཐོན་ཡོདཔ་ཨིན་མས། གལ་སྲིད་ནཱ་ད་རེས་ཀྱི་བཙག་འཐུ་ནང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཙག་འཐུ་གྲུབ་སྟེ་ཡར་སོང་པ་ཅིན་གནད་དོན་འདི་དང་འབྲེལ་བའི་གི་དཀའ་ངལ་སེལ་ཐབས་ལུ་ག་ཅི་མཛད་ནི་གི་འཆར་གཞི་ཡོད་ག་ཟེར་མས་ལགས། ལགས་བཀའ་དྲིན་ཆེ། ཏེ་ད་དྲི་བ་འདི་གནམ་མེད་ས་མེད་ཁག་ཆེ། ཏེ་ཁག་ཆེ་ཏོག་ཏོ་ཅིག་ཨིནམ་མ་གཏོགས་ཏེ་ང་བཅས་བསམ་རྩེ་རྫོང་ཁག་ལུ་འབྲེལ་བ་ཡོད་པའི་གི་དྲི་བ་ཅིག་ཨིན་མས། ཏེ་ང་ར་ཁ་ཐུག་ལས་ཏེ་ང་ར་བསམ་འཆར་དང་མདོར་བསྡུས་ཅིག་སྦེ་ཕུལ་གེ་ལགས། ཏེ་མ་གཞི་གསོ་བའི་སྙན་ཞུ་དང་འཁྲིལཝ་ད་ལུ་དཔེ་ང་བཅས་བསམ་རྩེ་རྫོང་ཁག་ནང་ལུ་རང་སྲོག་བཅད་མི་འདི་མ་པ་ད་དེ་སྦེ་མི་རློབས་འདི་མ་གཞི་གི་ཏེ་ང་བཅས་བསམ་རྩེ་རྫོང་ཁག་ནང་ལུ་མི་རློབས་འདི་མང་ར་མང་ཡོད་པའི་གི་ནང་ལས་ཏེ་དེ་བཟུམ་ཐོནམ་ད་ལུ་མ་གཞི་ཏེ་སེམས་ཁྲེལ་ཤི་ཤི་གི་ལོ་རྒྱུས་ཡང་ཨིན་པས་ཟེར་ཞུ་ནི་ཨིན་ལགས། ཨིན་དེ་གིས་ར་འབད་ཟེར་ཅི་རུང་ཏེ་ག་དེམ་ཅིག་སྦེ་ཏེ་བཙག་འཐུ་ཏེ་ང་གིས་སྦེ་བཙག་འཐུ་འདི་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དུས་འདི་ཏེ་རྒྱལ་ཡོངས་ཚོགས་སྡེ་གི་འདི་མ་གཞི་འགན་ཁག་དང་འགན་འཁྲི་འདི་ཏེ་རྩ་ཁྲིམས་བཟོ་ནི་དང་སྲིད་བྱུས་བསྐྱར་ཞིབ་འབད་ནི་གི་འགན་ཁག་ཅིག་ཕོགཔ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་ཏེ་འདི་ལུ་ལེགས་ཤོམ་སྦེ་ཏེ་ཞིབ་འཚོལ་འབད་ཏེ་ང་བཅས་བསམ་རྩེ་རྫོང་ཁག་ནང་ལུ་ཏེ་བདག་སྐྱོང་ཡང་ཏེ་དེ་སྦེ་ཏེ་སྲོག་བཅད་ཀྱི་འབྲེལ་བ་ཡོད་པའི་གི་འགོ་དཔོན་དང་དེ་ལས་ཁོང་ལུ་འབྲེལ་བ་ཡོད་པའི་གི་འགོ་དཔོན་ཡང་ལེགས་ཤོམ་སྦེ་བསྟུན་གྲོས་འབད་དེ་ལས་དབྱེ་ཞིབ་ཀྱི་ཐོག་ལས་དབྱེ་ཞིབ་འབད་དེ་ལས་ཞིབ་འཚོལ་གྱི་ཐོག་ལས་སྦེ་ང་གིས་ཏེ་ག་དེ་དྲག་དྲག་ཏེ་འདི་སྲིད་བྱུས་འདི་ལེགས་ཤོམ་སྦེ་བརྩམས། ཏེ་སྲིད་བྱུས་འདི་ལེགས་བཅོས་འབད་ཞིནམ་ལས་ཏེ་འདི་འདི་དཔེ་ང་བཅས་བསམ་རྩེ་རྫོང་ཁག་ནང་ལུ་དེ་སྦེ་སྲོག་བཅད་ཀྱི་འདི་ག་དེ་དྲག་དྲག་ཏེ་མར་ཕབ་འབད་ནི་གི་ང་ལུ་ཏེ་རེ་བ་ཡོད་ཟེར་ཞུ་ནི་ལགས། ཏེ་ གསུངས་གསུངས་ཤིག་ལགས། སྐར་མ་3གྱི་གོ་སྐབས་ཡོད་ལགས་ཁྱོད་ར། ཏེ་འདི་ཡང་ག་དེ་སྦེ་འབད་ཚུགས་ནི་སྨོ་ཟེར་བ་ཅིན་ཏེ་ཡ་ང་བཅས་ཀྱི་ཏེ་ཁྲིམས་ལུགས་དང་དེ་ལས་སྲིད་བྱུས་བརྩམ་ནི་གི་ཙམ་ཅིག་མི་བཏུབ་པས་ཟེར་ཞུ་ནི་ཨིན་ལགས། ང་བཅས་ཀྱིས་འདི་ཐད་རི་བ་རི་བཀག་ཚུགས་ནི་གི་ཏེ་ང་བཅས་ལུ་ཏེ་ཐབས་ཤེས་གནས་སྐབས་ལེ་ཤ་ར་བསྟེན་དགོཔ་འདུག་ཟེར་ཞུ་ནི་ལགས། ཏེ་ཐབས་ཤེས་གནས་སྐབས་ག་བཟུམ་ཅིག་བསྟེན་དགོཔ་སྨོ་ཟེར་བ་ཅིན་དང་པ་གཙོ་བོ་གཙོ་ར་ཏེ་ང་བཅས་མི་སེར་ལུ་གོ་བརྡ་འདི་སྤྲོད་ཚུགས་དགོ་པས་ལགས། ང་བཅས་ཀྱིས་ཏེ་མི་སེར་ལུ་ཏེ་དེ་སྦེ་སྲོག་བཅད་འབདཝ་ད་ལུ་ཏེ་གནོད་པ་ག་བཟུམ་ཅིག་ཡོདཔ་ཨིན་ན་དེ་ལས་ཕན་པ་ག་བཟུམ་ཅིག་ཡོདཔ་ཨིན་ན་འདི་འདི་ལེགས་ཤོམ་སྦེ་མི་སེར་དང་མི་སེར་ཚུ་ལུ་ཏེ་ང་བཅས་ཀྱིས་གོ་བརྡ་སྤྲོད་ཚུགསཔ་སྦེ་འབད་དགོ་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ང་བཅས་ར་ཤེས་རིག་ཡོན་ཏན་གྱི་ནང་ལུ་ཏེ་སློབ་གྲྭ་ནང་ལུ་ཨ་ལོ་ཚུ་མ་ཏེ་ཆོས་ཡོན་ཏན་བལྟ་བའི་སྒང་ལུ་ཁོ་ལུ་ལེགས་ཤོམ་སྦེ་ཏེ་ལེགས་ཤོམ་སྦེ་ཏེ་གོ་བརྡ་སྤྲོད། ཏེ་སྲོག་བཅད་ཡོད་པའི་གི་དོན་ཚན་འདི་ཏེ་ཀླད་པའི་གི་ ཕྱག་ཚབ་ཀྱི་ཁ་ཐུག་ལས་ཡང་ལེགས་ཤོམ་སྦེ་ཏེ་ཨ་ལོ་ཚུ་ལུ་ཏེ་གོ་བརྡ་སྤྲོད་ཚུགས་པ་ཅིན་ལེགས་ཤོམ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་ལན་གསུང་གནང་མི་འདི་བཀའ་དྲིན་ཆེ་ཞུ་གེ། ད་འདེམས་ངོ་གཉིས་པ་གི་ཁ་ཐུག་ལས་དྲི་བ་འདི་ཐུགས་བཀའ་དྲིན་བསྐྱང་གནང་ལགས། དྲི་བ་གི་ཨང་གྲངས་ཅིག་གསུང་གནང་ལགས་ང་ལུ། དྲི་བ་ལྔ་པ། ལགས། དྲི་བ་ལྔ་པ་འདི་ལགས། ལེགས་ཤོམ་སྦེ་གསན་མ་ལགས། གལ་སྲིད་ག་དེམ་ཅིག་སྦེ་ཁྱོད་རྫོང་ཁག་འདི་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་མི་སེར་གྱི་ཁེ་ཕན་གྱི་དོན་ལུ་ད་ལྟོ་ཚུན་ཚོད་གཙོ་རིམ་ནང་ལུ་མ་ཚུད་པའི་གི་གནད་དོན་ག་ཅི་བཟུམ་ཅིག་ར་མཛད་ཚུགས་ནི་བཟུམ་གཟིགསཔ་མས་གོ་ཟེར་མས་ལགས། ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ལགས། ད་ག་ཅི་ང་བཅས་ཀྱི་ཧེ་མ་ལས་ང་ཆུང་ཀུ་སྒང་འབདཝ་ད་ཧེ་མ་ང་བཅས་ཀྱི་བསམ་རྩེ་རྫོང་ཁག་ནང་གནམ་མེད་ས་མེད་ཚེ་ལུ་བཏབ་ཡི་ལགས། དེ་གི་ཤུལ་ལས་འགོ་ལས་སྦེ་དུས་ཡུན་ཧ་ལམ་ལོ་ངོ་15དང་21གི་བར་ན་འགོ་ལས་སྦེ་ད་ད་རིས་ནངས་པ་ད་ང་བཅས་ཀྱི་ཚེ་ལུ་འདི་གནམ་མེད་ས་མེད་མིན་འདུག། མཐོང་ནི་ཡང་མིན་འདུག་ཟེར་ཞུ་ནི། དེ་འབདཝ་ད་ཤུལ་ལས་དེ་ལས་ཀ་ཀོ་ལ་འདི་འོང་ཡི་ལགས། མི་སེར་འདི་ཚུ་གིས་ཆ་མཉམ་ཀ་ཀོ་ལ་འདི་ཚུ་བཙུགས་ཏེ་མཐུན་རྐྱེན་གནམ་མེད་ས་མེད་འཐོན་སྦེ་ད་ཨ་ནི་ཡང་འགོ་ལས་སྦེ་ཡུལ་འཇིག་དོ་ཟེར་ཞུ་ནི་ལགས། ད་ང་བཅས་བསམ་རྩེ་རྫོང་ཁག་གི་མི་སེར་འདི་ཚུ་གིས་གནམ་མེད་ས་མེད་ལེགས་ཤོམ་སྦེ་ཐུགས་བསམ་བཞེས་ཞིནམ་ལས་ང་བཅས་ཀྱི་ཐབས་ཤེས་གནས་སྐབས་གསརཔ་གསརཔ་བརྩམ་ནི་འདི་ད་དུས་ཚོད་རན་ཆི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་འདི་ད་རིས་ནངས་པ་ང་བཅས་ཀྱི་ན་གཞོན་འདི་ཚུ་གཡོག་མ་ཐོབ་པར་ཡོད་མི་རྒྱ་ཆེ་འདུག་ཟེར་ཞུ་ནི། ད་ཨ་ནི་འདི་ཚུ་ལུ་ང་བཅས་ཀྱི་རྫོང་གི་ཁ་ཐུག་ལས་ས་འདི་ཚུ་ལག་ཁར་ལེན། དེ་ལས་ཨ་ནི་ནང་ང་བཅས་ཀྱི་ལས་འགུལ་སྦོམ་ཀོ་ཕི་འདི་ཚུ་ཁ་མཐོ་ས་གི་ཀོ་ཕི་འདི་གི་ལས་འགུལ་འདི་ཚུ་བཙུགས། དང་པ་ར་ཨ་ལུ་འདི་ཚུ་ལུ་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས། གཉིས་པ་ང་བཅས་ཀྱི་བསམ་རྩེ་རྫོང་ཁག་གི་མི་སེར་འདི་ཚུ་ལུ་འོང་འབབ་ཨ་ནི་བཟུམ་ཅིག་གནམ་མེད་ས་མེད་ལེགས་ཤོམ་སྦེ། དེ་འབདཝ་ད་ང་བཅས་ཀྱིས་འགོ་བཙུགས་ནི་གི་ཧེ་མ་ང་བཅས་ན་གཞོན་འདི་ཚུ་ལུ་སྦྱོང་བརྡར་མ་བཏུབ་བཏུབ་སྦེ་བྱིན་སྦེ་འབད་བ་ཅིན་ང་ལྟ་ས་ང་བཅས་མི་སེར་ཆ་མཉམ་ལུ་བསམ་རྩེ་རྫོང་ཁག་གི་མི་སེར་འདི་ཚུ་ལུ་ལེགས་ཤོམ་སྦེ་ཕན་ཐོགས་འོང་ཟེར་མནོཝ་མས་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་ང་བཅས་འདེམས་ངོ་གསུམ་པའི་ཁ་ཐུག་ལས་ལགས་དྲི་བ་འདི་ཐུགས་བཀའ་དྲིན་བསྐྱང་གནང་ལགས། དྲི་བ་དགུ་པ། ལགས་དྲི་བ་དགུ་པ། ལགས་ལེགས་ཤོམ་སྦེ་གསན་མ་ལགས། དྲི་བ་དགུ་པ་འདི། རྒྱལ་ཁབ་ནང་ལུ་ཚོགས་རྒྱན་བཙུགས་མི་གི་གྲས་ལས་བསམ་རྩེ་རྫོང་ཁག་ནང་ལུ་མི་རློབས་མཐོ་ཤོས་ཨང་གཉིས་པ་ཨིནམ་ད་ཕྱེད་ཀ་དེ་ཅིག་ཨམ་སྲུ་ཚུ་ཡོདཔ་ཨིན་པས། ཨིན་རུང་ད་རེས་ཀྱི་བཙག་འཐུ་ནང་ལུ་ཨམ་སྲུ་གཅིག་ཡང་དོ་འགྲན་འབད་མི་མིན་འདུག། དེ་སྦེ་ཨམ་སྲུ་མ་ཐོན་མི་འདི་ག་ཅི་ལས་བརྟེན་ཏེ་ཨིན་ན། ཡང་ན་དེ་ཁག་མ་ཆེཝ་ཨིན་ན། གལ་སྲིད་ཁྱོད་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གི་དོན་ལས་ནཱ་གིས་ག་ཅི་ར་མཛད་ནི་ཨིན་ན་ཟེར་མས་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། དྲི་བ་འདི་བཟུམ་ཐོབ་ཟེར་ང་གིས་མནོ་བསམ་མ་བཏང་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་ང་བཅས་བསམ་རྩེ་རྫོང་ཁག་ལུ་ཏེ་ཚོགས་རྒྱན་བཙུགས་ནི་གི་ཐད་ཁར་ཡོདཔ་ད་མི་མངམ་ཡོདཔ་དེ་འབད་རུང་ང་བཅས་ཀྱི་ནཱ་ཊརན་ཨཔ་ཟེར་སླབ་མས་སྨོ་ལགས། དེ་སྦེ་མི་འོང་མས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཏེ་ང་གིས་གཡུས་ཁ་ལས་ཕར་དེ་སྦེ་སེལ་སྦེ་འགྱོཝ་ད་ལུ་ལགས། ཏེ་གཡུས་ཁ་ལས་ཕར་དེ་སྦེ་སེལ་སྦེ་འགྱོཝ་ད་ལུ་ཏེ་ཁྱིམ་ནང་གཡུས་ཁ་ནང་ཁྱིམ་ནང་བཞུགས་མི་ཨ་རྒས་དང་རྒས་རྐྱངམ་ཅིག་མཐོང་ཡི་ཟེར་ཞུ་ནི་ལགས། ཏེ་ན་གཞོན་འདི་ཚུ་ག་ར་ཁྲོམ་ཁ་ལས་ཕར་འགྱོ་སྟེ་སྨོ་ལགས། རང་རང་གི་སྨོ་ཁྱིམ་བདག་འཛིན་འཐབ་ནི་དང་དེ་ལས་ཨ་ལུ་འདི་ཚུ་གི་དོན་ལུ་ཨེ་ཇུ་ཀེ་ཤཱན་བྱིན་ནི་གི་དོན་ལུ་ཏེ་ག་ར་ཁྲོམ་བདའ་སྟེ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་བུམོ་ཨམ་ཅོག་ཚུ་གི་ཐད་ཁར་ལས་ཡོདཔ་ད་ག་ཅི་སྦེ་ཨིན་ན་འདི་གིས་འདི་ང་གིས་ཐད་རི་བ་རི་སྦེ་ཞུ་མི་ཚུགས་ཟེར་ཞུ་ནི་ལགས། ཨིན་ཅི་ཁོ་མོ་ཨམ་ཅོག་འདི་ཚུ་ལུ་སྤྲོ་བ་མེདཔ་འོང་ག་སླབ་མི་ཤེས་ཟེར་ཞུ་ནི་ལགས། ཏེ་ད་ལས་ཕར་འབདཝ་ད་ལུ་དེ་བཟུམ་མ་ང་བཅས་ཨམ་ཅོག་འདི་ཚུ་གིས་ཡང་དེ་སྦེ་ང་བཅས་རྒྱལ་ཡོངས་ཚོགས་སྡེ་འདི་ནང་ལུ་བཅའ་མར་གཏོགས་འོང་ཟེར་མནོ་བའི་རེ་བ་དང་ སྨོན་ལམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ཏེ་ངོ་ཤེས་པའི་ཁ་ཐུག་ལས་ལགས། ཅིག་ལགས། ལགས། ད་དྲི་བ་དང་པ་འདི་ཨིན་མས་ལགས། ལེགས་ཤོམ་སྦེ་གསན་མས་ལགས། གནམ་ལོ་2017གྱི་རྒྱལ་ཡོངས་སློབ་གྲྭ་གི་གནས་ཚད་བརྟག་ཞིབ་ཀྱི་སྐབས་བསམ་རྩེ་རྫོང་ཁག་འདི་གནས་ཚད་དམའ་ཤོས་ཅིག་སྦེ་ཐོན་ཏེ་སྦེ་འདུག། ཏེ་སློབ་གྲྭ་གི་གནས་ཚད་འདི་ཡར་དྲག་གཏང་ནི་གི་དོན་ལས་ཐབས་ལམ་གྱི་ཐུགས་བཞེད་ག་དེ་སྦེ་གནང་དོ་ག་ཟེར་མས་ལགས། ལགས་སོ། དྲི་བ་གི་དོན་ལུ་བཀའ་དྲིན་ཆེ་ལགས། ཏེ་ད་ང་བཅས་བསམ་རྩེ་གི་སློབ་གྲྭ་འདི་ཚུ་འདི་ད་ཨིང་སྐད་ནང་ཞུ་བ་ཅིན་རེ་ཊིང་འདི་ལོ་ཡོད་དེ་འབད་རུང་ལགས། ང་བཅས་པུ་ར་གིས་ཤེས་ས་དང་མཁྱེན་ས་ཨིན་ལགས། ཏེ་ད་ལོ་གཉིས་ཡར་སོ་ཡི་ལགས། ལོ་གཉིས་ནང་ང་བཅས་ད་སློབ་གླིང་10པ་གི་ལགས། སློབ་གླིང་10པ་གི་ད་རི་ཛལཊ་བལྟ་བ་ཅིན་འདི་ང་བཅས་ལོ་གཉིས་ཡར་སོ་ཡི་ལགས། ད་ལོ་གཉིས་ནང་ཚར་གཉིས་ང་བཅས་ཀྱིས་ཨང་དང་པ་འདི་ཐོབ་ཅི་ལགས། དེ་འབད་རུང་ད་ང་བཅས་ཀྱི་སློབ་གྲྭ་འདི་ཚུ་འདི་ད་ཡར་ལྟ་ག་དེ་འབག་དགོཔ་སྨོ་ཟེར་བ་ཅིན་འདི་སློབ་གྲྭ་གཅིག་སློབ་གྲྭ་གཉིས་ཀྱིས་འབདཝ་ད་མི་བཏུབ་པས་ལགས། ང་བཅས་རྫོང་ཁག་གི་སློབ་གྲྭ་པུ་ར་གིས་ལགས། ད་དབྱེ་ཞིབ་འདི་ཚུ་འབད་དེ་འབད་དགོ་པའི་གནད་དོན་འདི་ཚུ་འདི་ཨ་ཙི་གལ་ཆེ་བའི་གནད་དོན་འདི་ཚུ་ལགས། དེ་ལས་ང་བཅས་ཀྱི་སློབ་གྲྭ་ནང་ལུ་ལགས། ང་བཅས་ཀྱི་ཨ་ལུ་འདི་ཚུ་ལུ་གཅིག་རྐྱངམ་གཅིག་ལུ་མ་གཏོགས་ལགས། ཧོལ་སམ་ཨེ་ཇུ་ཀེ་ཤཱན་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། འདི་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ཏེ་ཧོལ་སམ་ཨེ་ཇུ་ཀེ་ཤཱན་འདི་ག་དེམ་ཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཚུ་གིས་ད་ནངས་པ་གི་འདི་ཉིནམ་འདི་ཁར་ག་དེམ་ཅིག་སྦེ་ད་ཨ་ལུ་འདི་སློབ་གླིང་10པ་ནང་ལས་ད་མཐར་འཁྱོལ་མ་ཚུགས་པ་ཅིན་དེ་ལས་འབད་ཚུགསཔ་ག་ནི་ཡང་མིན་ནུག་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་ད་ཡོད་མི་ཤེས་རིག་ཡོན་ཏན་འདི་ད་ཌིསི་ཀོ་ལི་ཕའི་ག་དེམ་ཅིག་སྦེ་འགྱོ། དེ་ལས་ཧོལ་སམ་ཨེ་ཇུ་ཀེ་ཤཱན་འདི་མེད་པ་ཅིན་འདི་དེ་ལས་ཨ་ལུ་འདི་ལུ་སྦྱོང་བརྡར་སོ་སོ་ག་ནི་ཡང་མིན་ནུག། དེ་འབདན་འདི་ང་བཅས་ཚུ་གིས་ད་ང་བཅས་རའི་སློབ་གྲྭ་འདི་ཚུ་གི་དོན་ལུ་ག་ཅི་འབད་དགོཔ་སྨོ་ཟེར་བ་ཅིན་གཅིག་དང་གཉིས་ལུ་མེན་པར་ང་བཅས་ཀྱི་ཨ་ལུ་རེ་རེ་བཞིན་དུ་ལུ་ལགས། ང་བཅས་རེ་རེ་བཞིན་དུ་ལུ་ཚ་གྱང་ལང་སྟེ་གིས་སྦེ་རེ་རེ་བཞིན་དུ་ད་ལྷག་པར་དུ་པུ་ར་ལུ་ལགས། ང་བཅས་ཀྱིས་ཅི་ལྕོགས་གང་ལྕོགས་ཀྱི་ཐོག་ལས་ང་བཅས་སྤྲོ་བ་བསྟན་ཏེ་གིས་སྦེ་ང་བཅས་སློབ་དཔོན་འདི་ཚུ་གིས་འབད་རུང་ཅི་ལྕོགས་གང་ལྕོགས་ཀྱི་ཐོག་ལས་སློབ་ཕྲུག་རེ་རེ་ལུ་མ་བཏུབ་བཏུབ་སྦེ་ར་མ་བཏུབ་བཏུབ་སྦེ་ར་མ་བཏུབ་བཏུབ་སྦེ་ར་རྒྱབ་སྐྱོར་བྱིན་ཏེ་གིས་སྦེ་གདོང་ཁར་བསྐྱལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། འབྲུག་པ། འབྲུག་པ་ཨིན་ན་ལགས་ལགས། དྲི་བ་ལེགས་ཤོམ་སྦེ་གསན་མས་ལགས། གལ་སྲིད་དུས་ཅི་གི་བཙག་འཐུ་ནང་ལུ་ནཱ་བཙག་འཐུ་གྲུབ་ཡར་སོང་པ་ཅིན་ནཱ་གི་བསམ་རྩེ་རྫོང་ཁག་ནང་ལུ་མི་དང་རི་དྭགས་སེམས་ཅན་གྱི་བར་ན་ལུ་འབྲེལ་འཛིང་གི་དཀའ་ངལ་འདི་སེལ་ཐབས་ལུ་བསམ་འཆར་ག་ཅི་གསུང་ནི་ཡོད་ག་ཟེར་མས་ལགས། བཀའ་དྲིན་ཆེ་ལགས། གཙོ་བོ་ར་བསམ་རྩེ་རྫོང་ཁག་ནང་རི་དྭགས་སེམས་ཅན་གྱི་དཀའ་ངལ་འདི་མ་པ་སྦོམ་སུ་འདི་གླང་པོ་ཟེར་མས། ཏེ་དེ་མ་ཚད་རྩྭ་དང་ཨ་ནི་ཚུ་གིས་གནམ་མེད་ས་མེད་གནོད་པ་སྦོམ་སྦེ་ར་བཀལཝ་མས་ལགས། ཏེ་ཨ་ནཱ་ལུ་མ་པ་ང་བཅས་ཀྱིས་རང་རང་རང་གི་འཆར་གཞི་ག་དེམ་ཅིག་ར་ཏེ་བརྩམ་རུང་དེ་ལུ་ཐོ་ཕོག་ནི་གི་ཉེན་ཁ་སྦོམ་ཡོད་ལགས། ད་གླང་པོ་ཆེ་གིས་མ་པ་གཞུང་གིས་མ་པ་སེལ་ཐབས་ཏེ་འདྲཝ་མ་འདྲཝ་འབད་དེ་ལགས། ཨ་ནི་གློག་མེ་གི་ར་བ་རྐྱབ་ནི་ལོ། ཏེ་གཞན་མི་ཐབས་ཤེས་གནས་སྐབས་འདི་ཚུ་བཀལ་ཏེ་ར་འབད་རུང་གླང་པོ་ཆེ་ལུ་ཨ་ཙི་ཏེ་ལེགས་ཤོམ་སྦེ་ཏེ་བཀག་ཐབས་འབད་ནི་འདི་ལཱ་ཁག་ར་འོང་ད་ལགས། ཏེ་གཅིག་འདི་ཏེ་མ་པ་གླང་པོ་ཆེ་གི་ཐད་ཁར་འདི་དེ་སྦེ་མེན། འདི་ར་འབད་རུང་ཏེ་ད་རིས་ར་འབད་རུང་ཏེ་ཁོང་མཁས་མཆོག་འདི་ཚུ་གིས་ཏེ་གླང་པོ་ཆེ་བཀག་ཐབས་འབད་ནི་གི་གནམ་མེད་ས་མེད་ཁོང་གནས་སྐབས་དང་གསརཔ་འདི་ཚུ་བཀལ་ཏེ་ཏེ་མ་པ་ད་ལྟོ་ཚུན་ཚོད་འདི་གློག་མེ་གི་ར་བ་ཅིག་ཐབས་ཤེས་ཅིག་སྦེ་བཏོན་ནི་ཡོད་པ། ཏེ་གཞན་མི་ལུ་མ་པ་གཞན་མི་རི་ཕགཔ་དང་ཏེ་ལོ་ཐོག་མེདཔ་བཏང་ནི་གི་ཏེ་སེམས་ཅན་འདི་ཚུ་ལུ་འདི་ཨ་ནི་གློག་མེ་གི་ར་བ་གིས་གནམ་མེད་ས་མེད་ཕན་སྦོམ་སྦེ་ར་འབད་དོ་ལགས། ཏེ་ཨ་ནི་འབདཝ་ད་ཏེ་མ་པ་ང་ར་གིས་མ་པ་བཙག་འཐུ་ར་གྲུབ་ཚུགས་པ་ཅིན་ཨ་ནཱ་ལུ་བརྟན་སོ་ག་དེ་སྦེ་བཀལ་ནི་ཨིན་འབད་བ་ཅིན་ཏེ་ང་བཅས་ཀྱི་ཐབས་ཤེས་གནས་སྐབས་གསརཔ་འདི་ཏེ་ཁོང་ཨ་ནཱ་ལུ་ལཱ་འབད་མི་འདི་ཚུ་གཅིག་ཁར་ཏེ་མཐུན་ལམ་གྱི་སྐོར་ལས་ལེགས་ཤོམ་སྦེ་མཐུན་ལམ་བཞག་སྟེ་གིས་ཏེ་ཐབས་ཤེས་གནས་སྐབས་བཀལ་ནི་གི་མནོ་བསམ་ཅིག་བཏང་འོང་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། དྲི་བ་འདི་ཐུགས་བཀའ་དྲིན་བསྐྱང་གནང་ལགས། གསུམ་པ་ལགས། ལགས། ད་དྲི་བ་གསུམ་པ་འདི་ལགས། འགོ་ཐོག་ཞིབ་འཚོལ་སྙན་ཞུ་ཅིག་དང་འཁྲིལཝ་ད་ལུ་བསམ་རྩེ་རྫོང་ཁག་ནང་ལུ་ས་གཏེར་གྱི་ཐོན་ཁུངས་འདི་འབོར་ཆེ་དྲགས་སྦེ་ཡོདཔ་སྦེ་བཀོད་དེ་སྦེ་འདུག། ནཱ་གིས་འབདན་དེ་སྦེ་འབོར་ཆེ་དྲགས་སྦེ་ཡོད་མི་ས་གཏེར་ཚུ་བཏོན་ཏེ་སྦེ་ཚོང་འབྲེལ་འཐབ་དགོཔ་འདུག་ག། ཡོད་པ་ཅིན་མཐའ་འཁོར་ལུ་གནོད་པ་ག་དེ་ཉུང་ཉུང་དང་ས་གཏེར་ཚུ་ཡུན་བརྟན་གྱི་ཐོག་ལས་བཏོན་ནི་གི་ནང་ལུ་ནཱ་གིས་སྲིད་བྱུས་ག་ཅི་བཟུམ་ཅིག་བརྩམ་ནི་ལུ་གཙོ་བོ་བཏོན་ནི་ཨིན་ན། ཡང་ན་ས་གཏེར་ཚུ་མ་བཏོན་པར་བཞག་པ་ཅིན་གཞན་ཐབས་ལམ་ག་ཅི་བཟུམ་ར་བཏོན་ནི་ཨིན་ན་ཟེར་མས་ལགས། ལགས་བཀའ་དྲིན་ཆེ་ལགས། མ་པ་ང་བཅས་བསམ་རྩེ་རྫོང་ཁག་ནང་ལུ་ས་གཏེར་གྱི་རིགས་འདི་ཚུ་མ་འདྲཝ་ལེ་ཤ་ར་འདུག། ཨིན་རུང་ད་ལྟོ་ཚུན་ཚོད་ང་བཅས་ཀྱིས་དེ་ལུ་ལག་ལེན་མ་འཐབ་གནམ་ས་ཅིག་ལག་ལེན་མ་འཐབ་ཟེར་ཞུ་ནི་ལགས། དེ་རེ་རེ་གཉིས་གཉིས་ད་ལྟོ་ཚུན་ཚོད་གྲུབ་སྟེ་འདུག། དེ་ཚུ་ད་ལྟོ་གནམ་ས་མེད་དགོཔ་ཅིག་ཡང་མིན་འདུག། རྒྱལ་ཁབ་ནང་ལུ་ད་ད་ལྟོ་ཕྱི་རྒྱལ་ཁབ་ནང་ལས་གྲོགས་རམ་གནམ་ས་ཅིག་འདུག། རྒྱལ་ཁབ་ནང་ལུ་ད་རྒྱབ་སྐྱོར་ཕུལ་ས་ར་མེད། རི་བོང་སྦེ་ར་གནང་སྟེ་འདུག། མ་སྒེར་གྱི་རྒྱབ་སྐྱོར་དེ་འབདཝ་ལས་བརྟེན་ད་ང་བཅས་གཞུང་ང་དང་རྒྱལ་ཁབ་ལུ་ད་རྒྱབ་སྐྱོར་མེད་པའི་ཁར་ལུ་དེ་ལག་ལེན་འཐབ་པ་ཅིན་ལེགས་ཤོམ་འོང་ནི་མས་ཟེར་མནོཝ་མས་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ནཱ་གིས་ལན་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ལགས། དྲི་བ་ 18 ལགས། དྲི་བ་བརྒྱད་པ་འདི་མས་སྨོ་ལགས། ད་ལེགས་ཤོམ་སྦེ་གསན་མ་ལགས། རྒྱ་གར་ལུ་ཁྲལ་གྱི་ལམ་ལུགས་བསྒྱུར་བཅོས་འབད་མི་ལུ་བརྟེན་ཏེ་གིས་སྦེ་ད་ལྟོ་ཚུན་བསམ་རྩེ་རྫོང་ཁག་གི་མི་སེར་ཚུ་གི་འཚོ་བའི་གནས་སྟངས་ལུ་ཕན་པ་དང་གནོད་པ་ག་དེ་སྦེ་ར་བྱུང་ཡི་ཟེར་མས་ལགས། བཀའ་དྲིན་ཆེ། གོ་སྐབས་བསྐྱེད་མི་གོ་སྐབས་ལུ། ད་ང་བཅས་རའི་གི་ཁྱིམ་ཚང་རྒྱལ་ཁབ་རྒྱ་གར་ལུ་ད་ལྟོ་གི་གནས་སྟངས་ནང་ལྟ་རུང་ཅིག་འབད་བ་ཅིན་ཇི་ཨེསི་ཊི་དང་ཊེགསི་ཕུལ་ཏེ་གིས་སྦེ་གོ་ཝར་མེནཊ་གི་ལམ་ལུགས་གསརཔ་བཙུགས་ཏེ་གིས་སྦེ་ཅོག་ར་ང་བཅས་རའི་གི་ཁྱིམ་ཚང་རྒྱལ་ཁབ་མི་སེར་འབངས་མི་སེར་ཚུ་ལུ་སྦོམ་སྦེ་ར་ཕན་ཐོགས་གྲུབ་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་ང་བཅས་རའི་གི་རྒྱལ་ཁབ་འབྲུག་ནང་ལུ་ཇི་ཨེསི་ཊི་གི་སྲིད་བྱུས་དང་ཇི་ཨེསི་ཊི་གི་ལམ་ལུགས་བཙུགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཁབ་ལུ་ཕན་པ་སྦོམ་ཐོབ་ཟེར་ཞུ་ནི། ག་ཅི་སྦེ་ཨིན་མོ་ཞུ་བ་ཅིན་ང་བཅས་རའི་གི་ག་ཅི་ར་འབད་དེ་ར་འབད་རུང་ར་ཚོང་འབྲེལ་ཆོས་སྡེ་གི་ལཱ་འབད་རུང་ཚོང་འབྲེལ་གྱི་ལཱ་འབད་རུང་ག་ཅི་ར་ག་ཅི་གི་ལཱ་འབད་དེ་ར་འབད་རུང་ར་ཇི་ཨེསི་ཊི་གི་ལམ་ལུགས་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་གཞུང་ལུ་ཡིབ་སྦེ་བཞག་ནི་བཀག་དམ་སྦེ་སྒྲུབ་ཚུགས་ཡོད་ཚུགས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་རའི་གི་ཚོང་འབྲེལ་ཆུང་ཀུ་ཅིག་ལག་ལེན་འཐབ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ལག་ཆ་འབད་དེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་ཊེགསི་31st March ནང་ལུ་ཊེགསི་ཕུལ་ཏེ་གི་དུས་སྐབས་ནང་ལུ་ཇི་ཨེསི་ཊི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་ཊེགསི་འདི་ཡིབ་མ་ཚུགས་ཟེར་ཞུ་ནི། ཧའིཌ་འབད་མ་ཚུགས་ཟེར་ཞུ་ནི། ཏེ་ཇི་ཨེསི་ཊི་གིས་ང་བཅས་རའི་གི་ཁྱིམ་ཚང་རྒྱལ་ཁབ་རྒྱ་གར་ལུ་གནམ་མེད་ས་མེད་སྦོམ་སྦེ་ར་ཕན་ཐོགས་བྱིན་ཏེ་འདུག་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་རའི་གི་རྒྱལ་ཁབ་ནང་ལུ་ཇི་ཨེསི་ཊི་གི་ལམ་ལུགས་གསརཔ་བཙུགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་མི་ཉམ་ཆུང་འདི་ཚུ་ལུ་ཕན་ཐོགས་སྦོམ་གྲུབ་ཚུགས་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས། ལགས། དྲི་བ་བདུན་པ་ལགས། དྲི་བ་བདུན་པ་འདི་དམ་དུམ་བཟོ་གྲྭ་འཕྲུལ་ཁང་གི་ས་ཁོངས་འདི་གིས་རྫོང་ཁག་དང་ལུང་ཕྱོགས་ནང་ལུ་གོ་སྐབས་དང་གདོང་ལེན་ཚུ་ག་དེ་སྦེ་ར་འོང་ནི་བཟུམ་ཅིག་འདུག་ག་ཟེར་མས་ལགས། བཀའ་དྲིན་ཆེ། དྲི་བ་བཀོད་མི་འདི་ལུ། ཏེ་གནམ་མེད་ས་མེད་ལེགས་ཤོམ་དང་ཁག་ཆེ་ཏོག་ཏོ་དྲི་བ་ཨིན་མས་ལགས། འདི་ང་བཅས་གསུང་གི་ ས་བཟུམ་འབད་བ་ཅིན་ང་བཅས་དམ་དུམ་ཨིན་ཌསི་ཊི་རི་ཡལ་ཨིས་ཊེཊ་ལུ་ལས་ས་ཡོད། འདི་ཆུ་བཀག་ཐབས་འབད་ཞིནམ་ལས་འདི་ས་གོ་ནང་ཨིན་ཌསི་ཊི་རི་ཨིང་སྐད་ནང་འབད་བ་ཅིན་ཨིན་ཌསི་ཊི་རི་བསྐྱེད་ཚུགས་པ་ཅིན་ང་བཅས་ལུ་འོང་འབབ་ལེགས་ཤོམ་འོང་ནི་ཡོད་ཟེར་ཞུ་ནི། འདི་ང་བཅས་ཀྱི་ གནས་སྐབས་ཨ་ནི་ལུ་འདི་འགྱོ་བའི་གནས་སྐབས་འདི་འདི་ཆུ་ལེགས་ཤོམ་སྦེ་ཤེས་ཐབས་འབད་དེ་སོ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 ་ནང་སྐྱེ་ནི་གི་ཉེན་ཁ་དང་ཉེན་ཁ་སྦོམ་ཡོད་ཟེར་ཞུ་ནི། འདི་སྦེ་ཆའོ་བཟུམ་ཅིག་འབད་བ་ཅིན་ང་བཅས་བསམ་རྩེ་རྫོང་ཁག་ལུ་ས་གི་དཀའ་ངལ་འདི་ཉུང་སུ་སྦེ་འགྱོ་ནི་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་མཇུག་ར་དྲི་བ་བཞི་པ་འདི་ལུས་སོ་ནུག་ཞུ་ནི་ལགས། ལགས་ལགས། ད་ནཱ་གིས་ལེགས་ཤོམ་སྦེ་གསན་མས་ལགས། ཨ་མོ་ཆུའི་ཟམ་འདི་གྲུབ་པའི་གི་སྒང་ལས་བསམ་རྩེ་རྫོང་ཁག་ནང་ལུ་འོས་འབབ་དང་ལྡན་པའི་གི་མཐོང་སྣང་ག་ཅི་བཟུམ་ཅིག་ར་གཟིགསཔ་མས་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་བསམ་རྩེ་རྫོང་ཁག་གི་དཀའ་ངལ་ངོ་མ་ཅིག་ར་ཨ་མ་ཆུ་གི་ཟམ་འདི་མ་ཆག་པར་ཡོད་མི་འདི་ཨིན། དེ་རིགས་འབད་ར་ཨིན་ལགས་ཨ་ནི་འདི། དེ་ཡང་ཟམ་མེད་པར་སོ་ནམ་ཐོན་སྐྱེད་ཆུ་ཐིམ་ཕུག་དང་ཧོན་ཆུ་གླིང་ལུ་ལྷོད་མ་ཚུགསཔ་ལས་མི་སེར་ལུ་དཀའ་ངལ་འབྱུང་ནི་ཡོད་དེ་ཡོད་ཟེར་ཞུ་ནི་ཨིན་ལགས། དོ་རུང་ད་ལྟོ་འགྱོ་ཚུལ་རྒྱ་གར་གྱི་ས་ཁ་ལས་འབད་དགོཔ་ལས་མཐུན་རྐྱེན་ཚུ་སྐྱེལ་ལེན་འབདཝ་ད་དཀའ་ངལ་སྦོམ་འདུག་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ནཱ་གིས་ལན་བསྡུ་ས་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ང་བཅས་རྫོང་ཁག་གི་གནས་ཚད་ཁར་གྱི་དྲི་བ་འདི་དེ་ཅིག་སྦེ་རྫོགསཔ་ཨིན་ཞུ་ནི། ད་ནཱ་ལས་མར་ང་བཅས་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་འདི་ཚུ་ཨིན་ལགས། ད་དེ་ད་ཅི་བཟུམ་སྦེ་ར་ང་བཅས་ར་གི་ཁ་ཅིག་ཁ་ཐུག་སྦེ་ཏེ་མར་ལས་དྲི་བ་འདི་ཚུ་འཐུ་ནི། ཏེ་དང་པ་ར་ང་བཅས་ར་ནཱ་འདེམས་ངོ་དང་པོའི་ཁ་ཐུག་ལས་སྦེ་ཏེ་དྲི་བ་འདི་འཐུ་བཀའ་དྲིན་བསྐྱང་གནང་ཞུ་ནི། ད་དྲི་བ་འདི་འཐུ་བའི་གི་ནམ་དུས་ལུ་ང་རའི་ཁ་ཐུག་ལས་ཞུ་དགོཔ་ཅིག་ད་དྲི་བ་འདི་ཚུ་ད་ང་བཅས་ཀྱིས་སྦེ་ད་ལྟོ་བཟོ་སྟེ་གིས་སྦེ་དེ་སྦེ་ཕུལཝ་རྩ་ལས་ར་མེན། ད་དྲི་བ་འདི་ཏེ་ད་ཅི་གོང་ལུ་ཡང་ཚར་གཅིག་ཞུ་ཡི། ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ར་ཡར་ལས་མར་ཏེ་ད་རིས་བསྐྱལ་གནང་། ད་ཡར་ལས་མར་སྦེ་ནཱ་ང་བཅས་ར་རྫོང་བདག་གི་ཕྱག་ལུ་རྫོང་བདག་ལས་སྦེ་ཏེ་ང་བཅས་ཀྱིས་ད་ལྟོ་འདེམས་ངོ་ཚུ་གི་སྦུག་ལུ་སྦེ་ཕྱེ་སྟེ་གིས་སྦེ་ཏེ་དྲི་བ་ག་ར་ཏེ་དེ་སྦེ་ར་ཏེ་ནཱ་དེ་སྦེ་ཕུལ་དོ་ཟེར་ཞུ་ནི། ལགས་དྲི་བ་འཐུ་བཀའ་དྲིན་བསྐྱང་གནང་ཤིག་ལགས། དྲི་བ་བདུན་པ། དྲི་བ་བདུན་པ་ལགས། ལགས་ད་དྲི་བ་བདུན་པ་འདི་འབད་བ་ཅིན་ལགས། རྒྱལ་ཁབ་ནང་ལུ་ལཱ་གཡོག་གི་དཀའ་ངལ་སེལ་ཐབས་ལུ་ཁྱོད་ཀྱི་ཁ་ཐུག་ལས་རྒྱབ་སྐྱོར་ག་ཅི་ར་མཛད་ཚུགས་ནི་ཨིན་མས་ཟེར་མས་ལགས། ལགས་བཀའ་དྲིན་ཆེ། ཏེ་ད་རུང་ར་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་དཀའ་ངལ་དང་ཚ་གྱང་སྦོམ་ཤོས་འདི་ར་ཏེ་ན་གཞོན་གྱི་ལཱ་གཡོག་འདི་ཨིན་པས་ཟེར་ཞུ་ནི་ལགས། ད་ལྟོ་ཏེ་ང་བཅས་ར་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཨ་རྟག་ར་གསུང་གསུངམ་བཞིན་དུ་ཨིན་ལགས། ཏེ་ང་བཅས་ར་རྒྱལ་ཁབ་འདི་ན་གཞོན་གྱི་ལག་པར་རྩིས་སྤྲོད་དགོ་ཟེར་ཨིན་ལགས། ཏེ་ང་བཅས་ར་རྒྱལ་ཁབ་འདི་ན་གཞོན་གྱི་ལག་པར་རྩིས་སྤྲོད་དགོ་པ་ཅིན་ཏེ་དང་པ་ཤོས་ད་ལུ་ཏེ་ཁོང་ལུ་ཏེ་ལེགས་ཤོམ་སྦེ་ཏེ་ཁོང་ལུ་ལཱ་གཡོག་གི་དཀའ་ངལ་སེལ་ཐབས་ལུ་ག་དེ་དྲག་དྲག་ང་བཅས་ག་ར་གིས་སྦེ་རྒྱབ་སྐྱོར་འབད་དགོཔ་འདུག་ཟེར་ཞུ་ནི་ཨིན་ལགས། ཏེ་ཐ་ན་རང་གིས་རང་ལུ་འགན་ཁུར་མ་ཐོབ། ཐ་ན་རང་གིས་རང་ལུ་བློ་གཏད་མ་ཚུགས་པའི་གི་ཏེ་དེ་བཟུམ་གྱི་གནས་སྟངས་ནང་ལུ་ང་བཅས་ན་གཞོན་ཚུ་སྐྱེ་གྲབས་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ ཁོང་གིས་ང་བཅས་ར་རྒྱལ་ཁབ་ཀྱི་དོན་ལུ་ཕྱག་ཞུ་ནི་གི་སྤྲོ་བ་དང་དང་འདོད་ག་དེ་ཅིག་ར་ཡོད་དེ་འབད་རུང་ང་བཅས་ར་རྒྱལ་ཁབ་ཀྱི་དོན་ལུ་ས་ཆ་ཧིང་ས་གི་སྒོ་ལས་སྦེ་ཐ་དམ་ཚིག་གི་སྒོ་ལས་སྦེ་ཕྱག་ཞུ་ནི་འདི་ག་དེ་ཅིག་སྤྲོ་བ་ཡོད་དེ་གི་ར་འབད་ཟེར་ཅི་རུང་ཁོང་ལུ་ཏེ་དེ་སྦེ་ཏེ་ཁོང་གིས་དེ་སྦེ་ཕྱག་ཞུ་ནི་གི་ཏེ་ས་གོ་གོ་སྐབས་འདི་མ་ཐོབ་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་ར་ཏེ་ག་དེམ་ཅིག་སྦེ་ཏེ་བསམ་རྩེ་རྫོང་ཁག་གི་རྒྱལ་ཡོངས་ཚོགས་སྡེ་འདེམས་ངོ་འདི་འདེམས་ངོ་སྦེ་ཏེ་ང་ར་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་ར་ག་དེ་དྲག་དྲག་ཏེ་རྫོང་ཁག་གི་གནས་སྟངས་དང་འཁྲིལ་འཁྲིལཝ་གི་ཏེ་གནས་སྟངས་དང་འཁྲིལ་ཏེ་ན་གཞོན་གྱི་དཀའ་ངལ་ཏེ་ག་དེ་སྦེ་ར་འབྱུང་འབྱུངམ་ཨིན་ན་འདི་གི་རྐྱེན་འདི་ཚུ་ཏེ་ལེགས་ཤོམ་སྦེ་དབྱེ་ཞིབ་འབད་ཞིབ་འཚོལ་འབད་ཞིན་ན་ཏེ་ཡ་ཏེ་མ་གཞི་ང་ར་ཙམ་ཅིག་གིས་ཏེ་དེ་སྦེ་འབད་ཚུགས་ཟེར་འདི་མེན་ལགས། ཏེ་ང་ནཱ་ལས་དཀའ་ངལ་འདི་ཏེ་ཞིབ་འཚོལ་འབད་ནཱ་ལས་ཏེ་དཀའ་ངལ་ཡ་ཏེ་སྤྱི་ཚོགས་ལུ་ཏེ་ཚོགས་སྡེ་ནང་ལུ་བསྐྱལ་ནི་འདི་ང་ལུ་འགན་ཁུར་ཨིན་ཟེར་ཞུ་ནི་ལགས། ཡ་བསྐྱལ་ཞིན་ན་ལས་ཡ་གྲོས་གཞི་འདི་ལེགས་ཤོམ་སྦེ་མ་བཏུབ་བཏུབ་སྦེ་ཁོང་ལུ་ཏེ་ཁོང་ལུ་ཕུལ་སྦེ་འབད་ཞིན་ན་ལུ་ཏེ་ང་བཅས་རྒྱལ་ཁབ་ནང་གི་ཏེ་ན་གཞོན་གྱི་ལཱ་གཡོག་འདི་ག་དེ་དྲག་དྲག་ཏེ་ང་བཅས་ཏེ་ག་དེ་དྲག་དྲག་ཏེ་ཐབས་ཏེ་གནས་སྐབས་གསརཔ་དང་གསརཔ་གི་ཐོག་ལས་སྦེ་ང་བཅས་ལཱ་གཡོག་འདི་གོ་སྐབས་འདི་ག་དེ་མང་མང་སྤྲོད་ཚུགས་པའི་གི་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་གཉིས་པའི་ཁ་ཐུག་ལས་དྲི་བ་འདི་ཐུགས་བཀའ་དྲིན་བསྐྱང་གནང་ཤིག་ལགས། དྲི་བ་གསུམ་པ་ལགས། ལགས། དྲི་བ་གསུམ་པ་འདི་ལགས། སྒོ་ནོར་དང་ལོ་ཐོག་ཚུ་གི་རྒུད་འཐུས་ཀྱི་གྲོགས་རམ་མ་དངུལ་འདི་ལུ་སྟབས་བདེཝ་མ་བདེཝ་ག་ཅི་ར་གསུང་ནི་ཡོད་ག་ཟེར་མས་ལགས། ལགས་ལགས། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ཀྱི་ད་རེས་ནངས་པ་ང་བཅས་ཀྱི་རི་དྭགས་སེམས་ཅན་གྱི་ང་བཅས་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ད་འབྲུག་རྒྱལ་ཁབ་འདི་བརྒྱ་ཆ་ལས་འབད་བ་ཅིན་60་དེ་ཅིག་འདི་ང་བཅས་ཀྱི་ནགས་ཚལ་སྦེ་བཞག་ནི་གི་དོན་ལས་སྲིད་བྱུས་རྫོང་གི་ཁ་ཐུག་ལས་སྲིད་བྱུས་ཡོད་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱི་ཨ་ནི་སྲིད་བྱུས་འདི་བཞག་ནི་གི་དོན་ལས་ང་བཅས་ཀྱི་ད་ལེགས་ཤོམ་སྦེ་བདག་འཛིན་འཐབ་དགོ་པས། དེ་འབདཝ་ད་གཅིག་ལས་ལྟཝ་ད་གནམ་མེད་ས་མེད་དཀའ་ངལ་སྦོམ། དཔྱེ་བཟུམ་ཅིག་ཞུ་བ་ཅིན་ང་བཅས་ཀྱི་མར་སྲིབ་སུ་གི་གླང་པོ་ཆེ་གི་དཀའ་ངལ་ཨིན་མས་ལགས། ད་གླང་པོ་ཆེ་གི་དཀའ་ངལ་འདི་གནམ་མེད་ས་མེད་ཐོན་ཐོན་ས་ར་ཡོད་ཟེར་ཞུ་ནི། ཨ་ནི་གི་དོན་ལས་བཀག་དམ་འབད་ནི་གི་དོན་ལས་ང་བཅས་ཀྱི་རྫོང་གི་ཁ་ཐུག་ལས་དེ་ལས་ནགས་ཚལ་གྱི་ཁ་ཐུག་ལས་ག་དེམ་ཅིག་ཐབས་དང་གནས་སྐབས་མ་འདྲཝ་ཅིག་བཏོན་འབད་རུང་ར་ད་ལྟོ་ཚུན་ཚོད་གནམ་མེད་ས་མེད་ལེགས་ཤོམ་སྦེ་བརྒྱ་ཆ་ལས་བརྒྱ་ཆ་སེལ་མི་ཚུགས་པས་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ཀྱི་ད་གཅིག་འདི་ཨ་ནི་བཟུམ་ཅིག་དཀའ་ངལ་ཡོད་པ་ཅིན་ཨ་ནི་དང་འཁྲིལ་ཏེ་ང་བཅས་ཀྱི་དཀའ་ངལ་སེལ་ཐབས་ཀྱི་དོན་ལས་འཆར་གཞི་མ་འདྲཝ་འདི་ཚུ་བརྩམས། ཏེ་ང་གིས་གོང་ལས་ཞུ་དོ་བཟུམ་སྦེ་གླང་པོ་ཆེ་གི་དཀའ་ངལ་ཡོད་པ་ཅིན་ང་བཅས་ཀྱི་ས་མཚམས་ལས་ཕར་ནགས་ལ་ཤིང་འདི་ཚུ་བཙུགས། དེ་ལས་ཨ་ཙི་རེ་གླང་པོ་ཆེ་འོང་ས་ང་བཅས་ཀྱི་ལམ་འདི་ཚུ་བསུབ་འབད་བ་ཅིན་ཏེ་ཨ་ནི་བཟུམ་ཅིག་ང་བཅས་ཀྱི་དཀའ་ངལ་འདི་ཚུ་སེལ་ཚུགས་ཟེར་ཞུ་ནི། དེ་ལས་ད་ང་བཅས་ཀྱི་གནོདཔ་བཀལ་མི་འདི་ཚུ་གིས་ད་རྫོང་གི་ཁ་ཐུག་ལས་མ་དངུལ་འདི་ཚུ་བཞག་གནང་པ་ཅིན་དེ་ལས་ང་བཅས་ཀྱི་ཨ་ནི་གླང་པོ་ཆེ་གི་ཙམ་ཅིག་མེན་པར་གཞན་རི་དྭགས་སེམས་ཅན་གྱི་གནོདཔ་བཀལ་མི་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་ རྫོང་གི་ཁ་ཐུག་ལས་གནོདཔ་བཀལ་མི་གི་ཚབ་བཟུམ་ཅིག་སྤྲོད་ཚུགསཔ་ཅིག་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་ང་བཅས་ར་འདེམས་ངོ་གསུམ་པ་གི་ཁ་ཐུག་ལས་ཀྱི་ལན་འདི་དྲི་བ་འདི་མ་ཞུ་ཧེ་མ་ད་ཙི་ཙི་ཨ་ནི་མའིཀ་འདི་ཨ་ཙི་ཕར་ཐུག་གེ་བཀའ་དྲིན་བསྐྱང་གནང་ལགས། ད་ནཱ་དགོངསམ་ཁྲེལ་བས་ལགས། དགུ་པ་ལགས། ལགས། དྲི་བ་དགུ་པ། སྟབས་བདེ་བའི་གི་སྒོ་ལས་ཚོང་ལཱ་འབད་ནི་ཟེར་མི་འདི་དཔལ་འབྱོར་གོང་འཕེལ་ཡར་དྲག་གཏང་ནི་གི་དོན་ལས་ཁག་ཆེ་ཤོས་ཅིག་སྦེ་བརྩིཝ་ཨིན། འབྲུག་ལུ་འབད་བ་ཅིན་འདི་བཟུམ་སྦེ་སྟབས་བདེ་བའི་གི་སྒོ་ལས་ཚོང་ལཱ་འབད་ནི་འདི་ཧེང་སྐལ་ར་གོང་འཕེལ་གཏང་ནི་གི་དོན་ལས་ག་ཅི་ར་མཛད་དགོཔ་འདུག་ག་ཟེར་མས་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ད་རུང་ལོག་ཅི་ར་ཞུ་དགོ་པས་ཟེར་ཞུ་ནི་ལགས། ད་འདི་སྐར་མ་གཅིག་དེ་ཅིག་འདི་མནོ་བསམ་བཏང་སྟེ་གི་སྦེ་ཏེ་སྐར་མ་གཉིས་འདི་ལན་རྐྱབ་དགོ་པས་ཟེར་དེ་སྦེ་མནོ་ཡི་ལགས། ག་ཅི་སྦེ་ཟེར་བ་ཅིན་ད་ཅི་ང་གིས་སྐུ་ངོ་གི་དྲི་བ་ཨིན་པ་ཅིན་སྐུ་གཅིག་གིས་ཡང་ལན་འདི་རྐྱབ་མ་ཚུགས་འོང་ཟེར་དེ་སྦེ་མནོ་ཡི་ལགས། དེ་འབད་ནི་འདི་གིས་ཏེ་ང་བཅས་བིཛ་ནེསི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ང་གིས་འདི་ག་ཅི་མནོཝ་མས་སླབ་པ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་ཚུན་ཚོད་ལགས། ཏེ་བིཛ་ནེསི་འབད་ནི་ཨིན་པ་ཅིན་ཏེ་གོ་སྐབས་ལེགས་ཤོམ་ཡོད་ཟེར་ཞུ་ནི་ལགས། ཏེ་གོ་སྐབས་འདི་ཏེ་བིཛ་ནེསི་ག་དེ་སྦེ་ང་བཅས་ཀྱིས་ཨིམ་པུརུབ་འབད་ནི་ཨིན་ན་འདི་གི་ཐད་ཁར་འདི་ང་གིས་ཡང་གནམ་མེད་ས་མེད་བིཛ་ནེསི་གི་སྐོར་ལས་འདི་གནམ་མེད་ས་མེད་མི་ཤེས་ཟེར་ཞུ་ནི། ཨིན་དེ་ར་འབད་རུང་ང་གིས་གཡུས་ཁ་ལས་ཕར་དེ་སྦེ་མཐོངམ་ད་འདི་ལགས། ཏེ་ང་བཅས་ན་གཞོན་ཚུ་ལུ་ཏེ་ཨེན་ཊར་པི་རི་ནར་ཤིབ་ཟེར་དེ་སྦེ་ཀོརསི་འདི་ཚུ་དེ་སྦེ་བྱིནམ་ད་མཐོང་ཡི་ཟེར་ཞུ་ནི་ལགས། ཀོརསི་ཙམ་ཅིག་བྱིནམ་ད་ཡང་མི་བཏུབ་པས་ཟེར་ཞུ་ནི་ལགས། ང་བཅས་ན་གཞོན་ཚུ་ལུ་ཏེ་མ་དངུལ་གྱི་པྲོ་གརམ་རེ་འབད་བྱིན་པ་ཅིན་ལེགས་ཤོམ་འོང་ཟེར་དེ་སྦེ་མནོཝ་མས་ལགས། ཏེ་ང་བཅས་གཡུས་ཁ་ལས་ཕར་ང་བཅས་སྨོ་ལགས་ཙམ་ཅིག་དཔེར་ན་ང་གི་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་ང་གིས་ག་ཅི་བཟུམ་ཅིག་མནོཝ་མས་བིཛ་ནེསི་གི་ཐད་ཁར་ལྷོདཔ་ད་ལུ་འབད་བ་ཅིན་ཏེ་ང་བཅས་ཀྱིས་མར་ཀེ་ཇི་གཅིག་བཙོང་རུང་ལགས། ཏེ་ང་བཅས་ཕུན་ཚོགས་གླིང་བཟུམ་ཅིག་ས་གོ་ནང་ཡོད་དགོ་པས་ལགས། ཏེ་ད་ཅི་ཅིག་ཨིན་དེ་འབད་རུང་ར་ཏེ་ང་བཅས་ཕར་ས་ཕུན་ཚོགས་གླིང་ད་འདི་འགྱོཝ་ད་ལུ་ཏེ་མར་ཕར་གནམ་མེད་ས་མེད་ཁེབ་ས་ཅིག་ག་ནི་ཡང་སྟོན་མི་ཚུགས་ཟེར་དེ་སྦེ་མནོཝ་མས་ལགས། ཏེ་ང་གིས་འབད་བ་ཅིན་ང་བཅས་སོ་ནམ་པ་འབད་མི་ཕར་མར་འདི་ཚུ་གི་དོན་ལུ་ཏེ་ང་བཅས་ཀྱིས་མར་ཀེཊ་ཅིག་ང་བཅས་ཀྱིས་ཏེ་རྒེད་འོག་ནང་ལུ་བཙུགས་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་དེ་སྦེ་མནོཝ་མས་ལགས། དེ་མ་ཚད་ཏེ་ང་གིས་ག་ཅི་བཟུམ་ཅིག་མནོཝ་སྨོ་ཟེར་བ་ཅིན་ཏེ་ང་བཅས་མི་སེར་གྱི་དོན་ལུ་ལགས། ཏེ་ག་རི་ལམ་ཏེ་ང་བཅས་ག་རི་ལམ་འདི་ཚུ་འདི་སྨོ་གཞུང་ག་རི་ལམ་འདི་ཚུ་འདི་གནམ་མེད་ས་མེད་བཤལ་དེ་སྦེ་བཤལ་ས་མཐོང་ཡི་ལགས། ཏེ་ང་བཅས་གཡུས་ཁ་ལས་ཕར་དེ་འབདཝ་ད་ལུ་ང་བཅས་མི་སེར་གྱི་དོན་ལུ་ལགས། ཏེ་ཨེན་ཊར་པི་རི་ནར་ཤིབ་འདི་སྨོ་ག་ར་ལུ་ཕར་མར་འདི་ཚུ་གི་དོན་ལུ་ཏེ་ག་ར་ལུ་ལེགས་ཤོམ་སྦེ་དེ་སྦེ་སྦྱོང་བརྡར་དེ་སྦེ་བྱིན་པ་ཅིན་ཏེ་ང་གིས་འབད་བ་ཅིན་ཏེ་འདྲེ་གེ་འདྲེ་གེ་བཏང་སྟེ་ལགས། ཏེ་དེ་སྦེ་ང་བཅས་ཀྱི་བིཛ་ནེསི་གི་སྨོ་ལགས། ཏེ་དེ་སྦེ་ཨིམ་པུརུབ་མེནཊ་འབད་ཚུགས་ནི་འོང་ཟེར་དེ་སྦེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ཨང་བཞི་པ་ལགས། ལགས། དྲི་བ་ཨང་བཞི་པ། རྒྱལ་སྤྱིའི་དྭངས་གསལ་ཚོགས་པའི་གི་སྙན་ཞུ་ཅིག་དང་འཁྲིལཝ་ད་ལུ་ན་ཧིང་འབྲུག་རྒྱལ་ཁབ་འདི་ངན་ལྷད་མེད་པའི་གི་རིམ་པ་ནང་ལུ་གྲུབ་འབྲས་ལེགས་ཤོམ་ཐོན་ཡོདཔ་ཨིན་མས། ད་ལས་ཕར་ཡང་ངན་ལྷད་འདི་རྩ་མེད་བཏང་ཐབས་ལུ་ཁྱོད་ར་གི་ཁ་ཐུག་ལས་ག་ཅི་ར་འབད་དགོ་ནི་བཟུམ་སྦེ་མཇལ་འོང་མས་གོ་ཟེར་མས་ལགས། ལགས་སོ། དྲི་བ་གི་དོན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ཚུ་གིས་ག་ར་གིས་ཤེས་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ངན་ལྷད་ཀྱི་ལཱ་འདི་ག་དེམ་ཅིག་སྦེ་འབད་དེ་བཟུང་ད་པ་ཅིན་ཏེ་འདི་གིས་ང་བཅས་ལུ་ཏེ་གནོདཔ་ག་དེ་སྦེ་བཀལ་དགོཔ་ཨིན་ན། ཏེ་གནོདཔ་འདི་གཅིག་ལུ་རྐྱངམ་ཅིག་མེན་པར་ལགས། ཏེ་ད་དཔེ་ཅིག་བཟུམ་ཅིག་སྦེ་བྱིན་པ་ཅིན་ལགས། ཏེ་ངན་ལྷད་ཀྱི་ལཱ་འདི་ག་དེམ་ཅིག་སྦེ་ང་གིས་འབད་ད་པ་ཅིན་ང་ལུ་རྐྱངམ་ཅིག་འདི་གི་འབྲས་བུ་འདི་མི་ཐོབ་པས་ལགས། ང་རྐྱངམ་ཅིག་མེན་པར་ང་གི་བཟའ་ཚང་ཚུ་ག་ར་གི་ལུ་འདི་གི་འབྲས་བུ་གིས་སྦེ་མནར་དོ་ནི་མས་ལགས། དེ་འབདཝ་ལས་བརྟེན་ང་བཅས་ཚུ་གིས་འབད་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་དོ་རུང་ང་བཅས་རའི་རྒྱལ་ཁབ་ཀྱི་ད་རེང་ཀིང་འདི་ག་དེ་སྦེ་ལེགས་ཤོམ་བཟོ་ཚུགསཔ་ཟེར་བ་ཅིན་ང་བཅས་ཚུ་གིས་ད་དང་པ་ར་ལགས་སློབ་གྲྭ་འདི་ཚུ་ནང་ལས་ར་འགོ་བཙུགས་དགོ་ལགས། འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་རེས་ནངས་པ་གི་སློབ་ཕྲུག་འདི་ཚུ་འདི་ལོག་ཤུལ་ལས་ང་བཅས་རའི་རྒྱལ་ཁབ་ལུ་ཕྱག་ཞུ་ནི་གི་མི་སེར་འདི་ཚུ་འདི་ཁོང་ཨིན་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ཀྱིས་ཁོང་ཚུ་ལུ་སློབ་གྲྭ་ནང་ལུ་ཏེ་མ་བཏུབ་བཏུབ་སྦེ་ཏེ་ངན་ལྷད་ཀྱི་ལཱ་འདི་ག་དེམ་ཅིག་སྦེ་འབད་བ་ཅིན་འདི་གི་འབྲས་བུ་འདི་འདི་བཟུམ་ཨིན། འདི་འདི་བཟུམ་སྦེ་འབད་བ་ཅིན་འདི་ཏེ་འབྲས་བུ་འདི་རང་ལུ་རྐྱངམ་ཅིག་མེན་པར་ཏེ་སྤྱིར་བཏང་རང་གི་བཟའ་ཚང་རྐྱངམ་ཅིག་མེན་པར་ཏེ་ གཡུས་ཁ་ལས་ཕར་ཡང་ཨ་ཙི་ཉེན་ཁ་སྦོམ་སྦེ་ར་འབྱུང་ནི་གི་ཉེན་ཁ་སྦོམ་སྦེ་ར་འབྱུང་ཟེར་ང་བཅས་ཚུ་གིས་ང་བཅས་རའི་སློབ་ཕྲུག་ཚུ་ལུ་དེ་སྦེ་སློབ་གྲྭ་ནང་ལས་ཕར་འདི་བཟུམ་སྦེ་ཤེས་རིག་ཡོན་ཏན་འདི་ཚུ་བྱིན་ཚུགས་པ་ཅིན་འདི་ག་དེ་དྲག་དྲག་ང་བཅས་ཀྱི་ང་བཅས་རའི་རྒྱལ་ཁབ་ཀྱི་རེང་ཀིང་འདི་དོ་རུང་འདི་དང་ལྷགཔ་སྦེ་བཟོ་ཚུགས་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་དྲི་བ་ལྔ་པ། མི་མང་ཤོས་ཅིག་གིས་ར་འདས་པའི་གི་ལོ་ཚུ་ནང་ལུ་ཤེས་རིག་གི་སྤུས་ཚད་འདི་མར་ཕབ་འགྱོ་ཡོདཔ་ཨིནམ་སྦེ་བཤདཔ་ཨིན་མས། དེ་ལུ་ཁྱོད་ར་གི་བསམ་འཆར་ག་ཅི་གསུང་ནི་ཡོད་ག་ཟེར་མས་ལགས། ལགས་བཀའ་དྲིན་ཆེ་ལགས། ཤེས་རིག་གི་སྤུས་ཚད་ཀྱི་སྐོར་ལས་འབདཝ་ད་མ་པ་ང་བཅས་ཀྱི་རྒྱལ་ཁབ་མ་པ་ཆུང་ཀུ་ལས་རྒྱལ་མི་ཏེ་ང་བཅས་མི་རློབས་ཆུང་ཀུ་མས། ད་གོ་དེ་གོ་ལས་ར་ཤེས་རིག་འདི་མ་པ་ལས་ར་ཏེ་ཡར་རྒྱས་གོང་འཕེལ་གྱི་ཐད་ཁར་ལྷོདཔ་ད་ང་བཅས་ན་གཞོན་འདི་ཚུ་ར་གི་ལག་པར་ར་ཨིན་མས། ཏེ་ད་རིས་མ་པ་སྤུས་ཚད་འདི་འབྲུག་རྒྱལ་ཁབ་ནང་ན་རྫོང་ཁག་ཁལ་གཅིག་ནང་ར་འདི་སྤུས་ཚད་འདི་ལེགས་ཤོམ་ཅིག་མེད་པས་སླབ་ནི་ཟེར་མེད། ཏེ་རེ་རེ་ནི་ནི་རྫོང་ཁག་ནང་ཁོ་ར་གནས་སྟངས་དང་འཁྲིལ་སྦེ་སྤུས་ཚད་འདི་ཨ་ཙི་ནུས་སྦེ་ར་ཡོད་ལགས། འདི་མ་པ་འདི་ག་དེ་སྦེ་ལེགས་ཤོམ་ཅིག་ང་བཅས་ཀྱིས་བཟོ་ཚུགསཔ་སྦེ་འབད་བ་ཅིན་ཏེ་གཅིག་འདི་ང་བཅས་མི་སེར་ག་ར་ཏེ་ཨ་ལོ་འདི་ཚུ་ཕར་ཐག་རིང་ས་ལས་འོང་དགོཔ་གི་ཏེ་གཡུས་ཚན་སོ་སོ་ལས་སློབ་གྲྭ་འོངམ་ད་གནམ་མེད་ས་མེད་ཐག་རིང་ས་ལས་འོང་དགོཔ་ཅིག་ཡོད་པ་ལགས། ཏེ་ཕྱི་ནང་ལྷོད་དེ་གིས་ཁོ་ར་གི་ལཱ་ཐེབས་བཀལ་ཏེ་གིས་ཁོ་ར་ལཱ་ཅིག་འབད་དགོཔ་སྦེ་ཏེ་མི་ནགཔ་མི་སོ་ནམ་པ་གི་ཨ་ལོ་འདི་ཚུ་འབདཝ་ད་ཏེ་གནམ་མེད་ས་མེད་དཔེ་ཆ་ལྷབ་ནི་གི་གོ་སྐབས་སྦེ་མི་ཐོབ་པས་ཕྱི་ནང་། ཏེ་ཁོ་ར་གི་ཧོམ་ཝརཀ་འབད་རུང་ཏེ་ཕར་འགྱོ་སྟེ་གིས་འབདཝ་ད་ད་གནམ་མེད་ས་མེད་དུས་ཚོད་མི་ཐོབ་པས་ལགས། ཏེ་ཨ་ནི་འབདཝ་ད་ད་མ་པ་ད་རིས་ད་སྲིད་བྱུས་དང་འཁྲིལ་སྦེ་འབད་བ་ཅིན་ཨ་ནི་ཧའི་སི་ཀུལ་གྱི་ཏེ་བོར་ཌིང་ཏེ་ཨིང་སྐད་ནང་འབད་བ་ཅིན་ཨ་ནི་གིས་ཨ་ཙི་ཅིག་ཕན་ཐོགས་འབྱུང་ག་མི་ཤེས། འདི་ལམ་ལུགས་ར་ཨ་ཙི་གསརཔ་ཅིག་མས། ཏེ་ཚུ་ལས་ར་ཚུ་ལས་ང་གིས་བལྟ་བ་ཅིན་འདི་བཟུམ་ཅིག་ལམ་ལུགས་ཀྱིས་ཨ་ལོ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་ཅིག་བྱུང་འོང་པའི་རེ་བ་བསྐྱེད་དོ་ལགས། ཏེ་ད་ཨ་ཙི་མ་པ་ཡར་ཁྲོམ་ནང་འབད་བ་ཅིན་ཊིའུ་ཤཱན་ལོ་ཡར་ལོ་མར་ལོ་འབདཝ་ད་ཁོང་ཨ་ལོ་འདི་ཚུ་གིས་ཏེ་ཨ་ཙི་ཅིག་གོ་སྐབས་ཅིག་ཐོབ་ནི་མས། ཏེ་གྲོང་གསེབ་དང་ཏེ་གཞིས་ཁོངས་ནང་སྡོད་མི་འདི་ཚུ་གིས་ཨ་ཙི་ཅིག་སྤུས་ཚད་ལེགས་ཤོམ་ཅིག་འབད་ནི་ཨིན་པས་འབད་བ་ཅིན་བོར་ཌིང་དང་ཏེ་ཁོང་ལུ་ཏེ་ཐབས་ཤེས་གནས་སྐབས་འདི་ཏེ་ཊིའུ་ཤཱན་བཟུམ་ཅིག་གི་གོ་སྐབས་ཅིག་བྱིན་ཚུགས་པ་ཅིན་ཏེ་ཁོང་གི་དཔེ་ཆ་སྤུས་ཚད་འདི་གནམ་མེད་ས་མེད་ལེགས་ཤོམ་འབྱུང་ནི་གི་རེ་བ་ཡོད་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། དྲི་བ་གཉིས་པ་ལགས། ལགས་དྲི་བ་གཉིས་པ། ལགས་ལེགས་ཤོམ་གསན་མ་ལགས། མི་མང་ཤོས་ཅིག་གིས་ར་སྣུམ་འཁོར་གྱི་གོང་ཚད་འདི་ག་དེམ་ཅིག་ཡར་སེང་འགྱོ་སྟེ་ར་འབད་རུང་ད་རེས་ནངས་པ་སྣུམ་འཁོར་འདི་མེད་ཐབས་མེདཔ་ཅིག་བཟུམ་སྦེ་ཚོར་དོ་ཡོདཔ་ལས་འཕྲོ་མཐུད་དེ་ར་ཉོཝ་ཨིན་མས། འདི་ལུ་ཁྱོད་ར་གི་ཁ་ཐུག་ལས་སྲིད་བྱུས་ཀྱི་ལམ་ལུགས་འདི་ལུ་བསྒྱུར་བཅོས་འབད་དགོཔ་འདུག་ག། བསྒྱུར་བཅོས་འབད་དགོ་པ་ཅིན་ག་ཅི་འབད་དགོཔ་འདུག་ཟེར་མས་ལགས། ལགས་བཀའ་དྲིན་ཆེ་ལགས། ད་སྣུམ་འཁོར་གྱི་ད་གོང་ཚད་འདི་ད་ད་རེས་ནངས་པ་ད་ཡར་འདི་ཡར་འགྱོ་དོ་རིག་མས། ད་ང་བཅས་ཀྱི་ཁྲལ་ཡང་འདི་ད་འཐུས་འདི་ང་བཅས་ཀྱི་ད་ག་རི་གི་སྤུས་ཚད་དང་འཁྲིལ་ཏེ་ང་བཅས་ཀྱི་གཞུང་གིས་ད་བཀལ་བཀལཝ་ས་ར་ཨིན་མས། ཨིན་རུང་ད་ང་བཅས་མི་སེར་གྱིས་ད་རེས་ནངས་པ་མི་སེར་གྱིས་ག་རི་ཉོ་མི་འདི་གྱངས་ཁ་མང་ཤོས་ལས་མང་ཤོས་ཐོན་མས། འདི་ད་ད་རེས་ནངས་པ་གནས་སྟངས་དང་འཁྲིལ་ཏེ་འབད་དགོ་ཅིན་ཨིན་མས། ད་དུ་དེན་ད་ཁོང་ང་བཅས་མི་སེར་ལུ་ད་ག་རི་མེད་པ་ཅིན་དཀའ་ངལ་སྦོམ་ར་ཐོན་དོ་ཐོན་དོ་མེན་ནི་མས། ད་གཡུས་ཁར་འབད་རུང་ད་ང་བཅས་ཀྱི་ད་གྲོང་གསེབ་ནང་ལས་ཕར་འབད་རུང་ད་ང་བཅས་ཀྱི་གྲོང་གསེབ་ལས་ཕཱམ་རོཌ་ལགས། ཨ་ནི་འདི་ནང་འདི་འདུག་ཞུ་གི། ད་ཁྲོམ་ཁར་འབད་རུང་ད་ད་རེས་ནངས་པ་མི་རློབས་མང་འདི་གིས་ད་ང་བཅས་ཀྱི་དྲིལ་འཁོར་འདི་མ་ཐོབ་དཀའ་ངལ་ཐོན་ཏེ་འདུག། ཏེ་ང་བཅས་ཀྱི་ཊེག་སི་ལགས། དྲིལ་འཁོར་ནི་ནང་འདི་ད་ང་བཅས་ཀྱི་གླ་འདི་གནམ་མེད་ས་མེད་ཡར་སེང་འབད་ནི་འདི་གིས་མི་སེར་ང་བཅས་མི་སེར་ སྟབས་མ་བདེཝ་ཐོན་ཏེ་འདུག། ཨ་ནི་འབདཝ་ལས་བརྟེན་ཏེ་ད་ཨ་ནི་གི་ད་ག་རི་སྣུམ་འཁོར་འདི་ད་ག་ར་ལུ་ད་དགོཔ་སྦེ་མས། འདི་ལུ་ད་སྲིད་བྱུས་འདི་ཚུ་བསྐྱར་ཞིབ་འབད་དགོ་པ་ཅིན་ད་དང་པམ་འདི་ད་ང་བཅས་ཀྱི་ཁྲོམ་ནང་ལས་ཕར་འབད་བ་ཅིན་འགྲུལ་འཁོར་སི་ཊི་བཱས་འདི་མས། ཐིམ་ཕུག་ནང་ལས་ཕར་འདུག། ད་ང་བཅས་ནཱ་བསམ་རྩེ་ནང་འབད་རུང་འདི་གི་འདི་བཙུགས་གནང་བ་ཅིན་ཕན་ཐོགས་འོང་ནི་མས། ད་ཨ་ནི་འདི་བསྐྱར་ཞིབ་འབད་ཚུགས་པ་ཅིག་སྦེ་ང་བཅས་ཀྱི་ད་མི་སེར་ལུ་བཀལ་ཚུགས་པ་ཅིན་ཏེ་མར་ཕབ་འགྱོ་ནི་མས་ཟེར་མི། ལགས་ལགས། བཀའ་དྲིན་ཆེ་ལགས། ལགས་ད་རུང་ང་བཅས་མཇུག་སྦེ་བཞག་དགོ་ནི་མས་ལགས་ཁོ་ལུ། ལགས་ལགས། དྲི་བ་མཇུག་ཅིག་ལགས། དྲི་བ་དང་པ་ལགས། ལགས། ད་དྲི་བ་དང་པ་འདི་ཁྱོད་ཀྱིས་འབདན་ང་བཅས་ར་གི་འབྲུག་གི་ཁྱད་ཆོས་འབྲུག་པའི་གི་ཁྱད་ཆོས་ག་ཅི་བཟུམ་ཅིག་ལུ་ངོས་འཛིན་འབདཝ་སྨོ། འདི་ཉམས་སྲུང་དང་གོང་འཕེལ་གྱི་དོན་ལས་ག་ཅི་ར་འབད་དགོཔ་འདུག་ག་ཟེར་མས་ལགས། བཀའ་དྲིན་ཆེ། ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་མི་རྒྱུད་བདུན་པ་ནང་ལས་མི་རྒྱུད་ཅིག་འདི་ང་བཅས་རའི་གི་རྒྱལ་ཁབ་ཀྱི་ལམ་ལུགས་སྲོལ་ལེགས་ཤོམ་སྦེ་སྲུང་སྐྱོབ་འབད་ནི་ལམ་ལུགས་སྲོལ་ལེགས་ཤོམ་སྦེ་བདག་འཛིན་འབད་ནི་གི་མི་རྒྱུད་ཅིག་ཨིན་ཟེར་ཞུ་ནི། ད་ལྟོ་ང་བགོ་རྒན་འདི་ནཱ་བུ་ཚུ་གི་གདོང་ཁར་ལོང་སྟེ་གི་སྦེ་གོ་སྐབས་ཐོབ་མི་འདི་ང་བཅས་རའི་གི་ད་ལྟོ་ང་བཅས་རའི་གི་རྒྱལ་ཁབ་ཀྱི་འབྲུག་རྒྱལ་པོ་འབྲུག་རྒྱལ་བཞི་པ་དང་ད་ལྟོ་གི་རྒྱལ་སྤྱི་མི་དྲག་དྲག་བཟང་བཟང་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་གི་དབང་ཨིན་ཟེར་ཞུ་ནི། ང་བཅས་རའི་གི་བགོ་རྒན་འདི་ཕྱི་རྒྱལ་ཁབ་ནང་འགྱོ་རུང་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཁབ་ཀྱི་ངོ་རྟགས་དང་ང་བཅས་རའི་གི་རྒྱལ་ཁབ་ཀྱི་ཨིང་སྐད་ནང་ཞུ་བ་ཅིན་སིམ་བོལསི་འདི་ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ཞུ་ནི། ག་ཅི་སྦེ་ཨིན་མོ་ཟེར་བ་ཅིན་ཨིང་སྐད་ནང་ཞུ་བ་ཅིན་ national identity, the global, international identity, global identity ཟེར་སླབ་ཨིན། དཔེ་འབད་བ་ཅིན་ཁྱིམ་ཚང་རྒྱལ་ཁབ་རྒྱ་གར་ནང་ལུ་འཇིགས་སྐུལ་སྦེ་འགྱོ་རུང་ཅིག་འབད་བ་ཅིན་བགོ་རྒན་འདི་ང་བཅས་རའི་གི་ཤེས་ཏེ་འགྱོ་བ་ཅིན་ཨ་ནི་མི་འདི་ག་ཏེ་གི་མི་ཨིན་ན་ཏེ་ངོ་རྟགས་དང་ང་བཅས་རའི་རྒྱལ་ཁབ་ཀྱི་ཨིང་སྐད་ནང་ཞུ་ན་ཝེ་ལིའུསི་ང་བཅས་རའི་གི་རྒྱལ་ཁབ་ཀྱི་དོན་འདི་ཚུ་ཁོ་འདི་ཚུ་མཐོང་ཚུགས་ཟེར་ཞུ་ནི། ང་བཅས་རའི་གི་རྒྱལ་ཁབ་ཀྱི་སྤྱིར་བཏང་ནང་ལུ་ཞུ་རུང་ཅིག་འབད་བ་ཅིན་རྒྱལ་ཁབ་ཀྱི་ལམ་ལུགས་སྲོལ་གཅིག་འདི་ང་བཅས་རའི་གི་རྒྱན་ཆ། གཅིག་འདི་ང་བཅས་རའི་གི་ཁ་སྐད། གཅིག་འདི་ང་བཅས་རའི་གི་སླབ་ཐངས་འབད་ཐངས། ང་བཅས་རའི་གི་སྒྲིག་ཁྲིམས་འདི་ཚུ་ལེགས་ཤོམ་སྦེ་བདག་འཛིན་འབད་དེ་གི་སྦེ་ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་རུང་འདི་བཟུམ་སྦེ་ར་ད་ནཱ་གཉིས་ལུ་ད་ལྟོ་གོ་སྐབས་ཕུལ་མི་ཚུགས་པས་ལགས། ད་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་དགོ་ནི་མས། ད་རུང་ལགས་ད་ང་བཅས་གནས་ཚུལ་འདི་མཇུག་བསྡུ་ཅིག་ལོག་སྟེ་ར་གོ་སྐབས་ད་ཅི་བཟུམ་སྦེ་ར་ཏེ་ནཱ་ལས་སྦེ་འགོ་བཙུགས་གེ་ཞུ་ནི། ད་ད་རེས་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་ངོ་ཚོགས་ཀྱི་བར་ན་ལུ་ཏེ་མི་མང་རྩེད་འགྲན་གྱི་ལས་རིམ་འདི་བསམ་རྩེ་རྫོང་ཁག་ནང་ལས་སྦེ་ཕུལ་དོ་ཞུ་ནི། ཏེ་ལས་རིམ་འདི་ཡང་འབྲུག་རྒྱང་བསྒྲགས་ལས་འཛིན་དང་ཏེ་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཕུལ་དོ་ཞུ་ནི། ཏེ་ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་རུང་ལྟག་མ་ཏེ་ང་བཅས་གནས་ཚུལ་འདི་བར་མཚམས་ལེན་ཚར་ཞིནམ་ལས་ལོག་འཕྲོ་མཐུད་དེ་ར་ཕུལ་གེ། ཨ་ནི་སྐབས་མཇལ་གེ་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ཅི་གི་འཕྲོ་མཐུད་དེ་ར་ཨིན་ཞུ་ནི། ད་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཚོགས་ཀྱི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་འདི་བསམ་རྩེ་རྫོང་ཁག་ནང་ལས་སྦེ་ཕུལ་དོ་ཞུ་ནི། ཏེ་ད་ཅི་གི་འདི་ནང་ལུ་ང་བཅས་ར་རྒྱལ་ཡོངས་ཀྱི་ཏེ་གནས་ཚད་ཁག་གི་ཏེ་དྲི་བ་འདི་ཕུལ་བའི་སྒང་ར་ཏེ་ང་བཅས་ནཱ་ད་འདེམས་ངོ་བདུན་པ་གུ་ལྷོདཔ་ད་ལུ་དུས་ཚོད་ཚང་སོངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཕུལ་མ་ཚུགས། ད་ནཱ་ལས་མར་འཕྲོ་མཐུད་དེ་ར་ཕུལ་གེ་ཞུ་ནི། ད་འདེམས་ངོ་བརྒྱད་པ་གི་ཁ་ཐུག་ལས་ཏེ་དྲི་བ་འདི་ཐུགས་ཁར་བཅངས་གནང་ཞུ་ནི་ལགས། ཇུ་ལགས། ལགས། དྲི་བ་དྲུག་པ་ལགས། འབྲུག་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་གྱི་དོན་ལས་གློག་མེ་གི་འཕྲུལ་ཁང་གིས་མ་ཚད་པར་གཞན་དཔལ་འབྱོར་གྱི་ལས་སྣ་ག་ཅི་ར་གཙོ་བོ་བཏོན་དགོཔ་འདུག་ག་ཟེར་མས་ལགས། བཀའ་དྲིན་ཆེ། དྲི་བ་འདི་གནམ་མེད་ས་མེད་གལ་ཆེ་ཤོས་ཅིག་ཨིན། ཏེ་ང་བཅས་འབྲུག་རྒྱལ་ཁབ་གློག་མེ་རྐྱངམ་ཅིག་མེན་པར་གཞན་དཔལ་འབྱོར་གོང་འཕེལ་གྱི་དོན་ལུ་ང་བཅས་ལྟ་བཤལ་གྱི་སྲིད་བྱུས་ཡང་བཟོ་དོ་ཡོདཔ་ལས་དེ་ལས་ཕར་ང་བཅས་ འདི་སོ་སོ་ཅིག་འདི་ང་བཅས་ཨིང་སྐད་ནང་འབད་བ་ཅིན་ the wind energy ཕྱི་ཁར་ད་ལྟོ་ཡང་ཐོན་མི་མས་ལགས། འདི་ལུ་བཀག་འདི་བྱེད་ཐབས་འབད་བ་ཅིན་འདི་གནམ་མེད་ས་མེད་རྒྱལ་ཁབ་ལུ་ཕན་སྦོམ་ཐོབ་ནི་ཡོད་ཟེར་ཞུ་ནི། དེ་ལས་ང་བཅས་གཡུས་ཁར་འདི་ཨ་རིང་ནང་ཨིང་སྐད་ནང་འབད་བ་ཅིན་འདི་ comparative advantage ག་བཟུམ་ནང་ཡོདཔ་ལས་བརྟེན་ཏེ་འདི་ལུ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཤོས་ཅིག་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་མཇུག་ར་དྲི་བ་བརྒྱད་པ་འདི་ཨིན་པས་ཞུ་ནི་ལགས། ད་དྲི་བ་འདི་ལེགས་ཤོམ་སྦེ་གསན་གནང་ལགས། ལོ་ལྔའི་ནང་འཁོད་ལུ་གློག་མེ་འཕྲུལ་ཁང་གསུམ་གློག་མེ་ཚོང་འབྲེལ་འཐབ་ཚུགས་པའི་གི་རེ་བ་འདུག། ནཱ་གིས་འབད་བ་ཅིན་གློག་མེ་ལུ་བརྟེན་པའི་གི་འོང་འབབ་ལྷག་ལུས་ཚུ་རྒྱལ་ཁབ་ཀྱི་མི་མང་གི་དོན་ལུ་ལག་ལེན་ག་ཅི་བཟུམ་ཅིག་ནང་ལུ་འཐབ་པ་ཅིན་དྲག་ནི་བཟུམ་སྦེ་ཚོརཝ་མས་ག་ཟེར་མས་ལགས། བཀའ་དྲིན་ཆེ་ལགས། ཨ་ནི་གློག་མེ་གི་ཐད་ཁར་ལྷོདཔ་ད་ང་བཅས་ཀྱིས་ལཱ་འབདཝ་གི་ཧེ་མ་ལས་ར་མནོ་བསམ་ལེགས་ཤོམ་སྦེ་བཏང་དགོཔ་ཅིག་ཨིན། ག་ཅི་སྨོ་ཟེར་བ་ཅིན་སྤུ་ན་ཚང་ཆུ་གཅིག་ནང་ང་བཅས་ཀྱིས་ཏི་རུ་ལེ་ཤ་ ཨ་ནི་འབད་ཡི་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱིས་ཨ་ནི་མནོ་བསམ་ཧེ་མ་ལས་བཏང་དགོ་པ་ཅིན་ཏེ་དྲག་ནི་མེད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ལགས་བཀའ་དྲིན་ཆེ། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ཧ་ལམ་ང་བཅས་སྐོར་ཐེངས་ལྔ་པ་གུ་ལྷོད་པས་ལགས། ད་སྐོར་ཐེངས་ལྔ་པ་འདི་ད་ང་བཅས་ར་འདེམས་ངོ་ཚུ་གི་བར་ན་ལུ་གཅིག་གིས་གཅིག་ལུ་དྲི་བ་བཀོད་ནི། ད་དྲི་བ་བཀོད་ནི་ཟེརཝ་ད་ལུ་ད་འདེམས་ངོ་གཅིག་གིས་དྲི་བ་གཅིག་དང་ལན་རྐྱབ་ནི་གི་གོ་སྐབས་འདི་གོ་སྐབས་རེ་རེ་ལས་མི་ཐོབ་ཞུ་ནི། ད་དྲི་བ་བཀོད་ནི་གི་གོ་སྐབས་དང་པ་འདི་ང་བཅས་ནཱ་འདེམས་ངོ་དང་པ་ལས་སྦེ་འགོ་བཙུགས་གེ་ཞུ་ནི་ལགས། ད་འདེམས་ངོ་དང་པའི་ཁ་ཐུག་ལས་ད་ཨ་ནི་ནང་ལུ་ད་ང་བཅས་ར་འདེམས་ངོ་ཚུ་གི་མཚན་འདི་ཚུ་ག་ར་ནཱ་བཙུགས་ཏེ་ཏེ་ནཱ་གི་མཚན་ག་ཨིན་མི་འདི་ཏེ་མཚན་འདི་བརྗོད་དེ་བཀའ་དྲིན་བསྐྱང་གནང་ཞུ་ནི་ལགས། ས་དེ་བ་ར་ཨིན། ལགས། ད་ནཱའི་ཁ་ཐུག་ལས་དྲི་བ་བཀོད་གནང་ལགས། ལན་རྐྱབ་ནི་གི་འདི་འགན་ཁུར་ཕར་ལུ་ཕོགཔ་མས་ལགས། ལགས་བཀའ་དྲིན་ཆེ། ད་ང་ར་མཉམ་རོགས་ལུ་ཏེ་དྲི་བ་མ་བཀོད་པའི་ཧེ་མ་ལུ་ཏེ་དང་པ་ར་ཏེ་ད་རེས་ཁོང་ཏེ་ང་བཅས་ག་ར་གིས་ཏེ་དེ་སྦེ་ད་རེས་མི་སེར་གྱི་མཐའ་དོན་ལུ་ཕྱག་ཞུ་ནི་གི་དོན་ལུ་ཏེ་དེ་སྦེ་གོ་སྐབས་ལེན་ཏེ་གིས་སྦེ་ཏེ་དེ་སྦེ་གྲལ་ཁར་གཏོགས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ཏེ་མ་གཞི་ཏེ་དེ་སྦེ་གྲལ་ཁར་གཏོགས་ཅིག་གིས་ར་ང་བཅས་ཏེ་ཡོན་ཏན་དང་ཉམས་མྱོང་ལེ་ཤ་ཐོབ་པས་ཟེར་ཞུ་ནི་ཨིན་ལགས། ད་མ་པ་དྲི་བ་འདི་ཨིན་ཅི་མིན་ཅི་བཀོད་དགོཔ་ཨིན་ན་ལགས། ལེགས་སྦེ་ཆ་ད་འདི་ག་དེ་ཨིན་ནཱ་གི་ཐུགས་འདོད་དང་འཁྲིལ་ནི་ལགས། ད་ནཱ་གིས་དྲི་བ་བཀོད་ནི་ཟེར་བ་ཅིན་ད་ཁོ་ལུ་ཡང་གོ་སྐབས་ཕུལ་དགོཔ་ཁག་ཆེ། ཨ་ནི་འབད་ནི་འདི་གིས་ནཱ་གིས་དྲི་བ་བཀོད་དེ་བཀའ་དྲིན་བསྐྱང་གནང་ཞུ་ནི། སྐར་མ་གཉིས་ར་ཨིན་ལགས། ནཱ་གི་དུས་ཚོད་ཚང་དོ། ལགས། ཏེ་ད་ང་རའི་དྲི་བ་འདི་ད་ནཱ་གིས་ག་དེམ་ཅིག་སྦེ་ཏེ་བསམ་རྩེ་རྫོང་ཁག་གི་ཏེ་ཚོགས་སྡེ་སྦེ་ཏེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་གིས་ཏེ་ ཏེ་ད་ལྟོ་ཚུན་ཚོད་མ་པ་རོགས་རོགས་ཀྱི་ལས་ཏེ་ལེགས་ཤོམ་སྦེ་ར་ཚར་བཞུགས་ཏེ་ཏེ་ད་ལས་ཕར་ཏེ་མི་སེར་གྱི་མཐའ་དོན་སྒྲུབ་ཐབས་ལུ་མི་སེར་གྱི་རེ་འདུན་སྒྲུབ་ཐབས་ལུ་ནཱ་གིས་ཏེ་མ་འདྲཝ་ཅིག་སྦེ་ཕྱག་ག་དེ་སྦེ་ཏེ་ཞུ་ཚུགས་ག་ནཱ་གིས་ཏེ་མདོར་བསྡུས་སྦེ་ཞུ་གནང་། བཀའ་དྲིན་བསྐྱང་གནང་། ལགས་བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ་ད་གལ་སྲིད་ག་དེམ་ཅིག་སྦེ་ང་ཚོགས་རྒྱན་འདི་གྲུབ་དེ་ལས་བསམ་རྩེ་རྫོང་ཁག་གི་འཐུས་མི་ཅིག་གི་འགན་ཁུར་འདི་ང་ལུ་ཐོབ་སོང་པ་ཅིན་ད་ང་གིས་ཕྱག་ག་དེ་སྦེ་ཞུ་ནི་ཟེར་མས། ད་ཕྱག་འདི་ད་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ད་གཙོ་བོ་འདི་ར་ད་ང་བཅས་བཅའ་ཁྲིམས་དང་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་འདི་མས། འདི་ལུ་ད་ག་དེ་དྲག་དྲག་རྫོང་ཁག་བསམ་རྩེ་རྫོང་ཁག་གི་མཐའ་དོན་ལུ་རྐྱངམ་ཅིག་མེན་པར་འབད་ཞིནམ་ལས་འབྲུག་རྒྱལ་ཁབ་རྒྱལ་ཁབ་ནང་གི་མི་སེར་དང་རྒྱལ་ཁབ་ལུ་ཕན་ཐོགས་པའི་བཅའ་ཁྲིམས་དང་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་གི་རེ་བ་ཡོད་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་དྲི་བ་བཀོད་ནིའི་གོ་སྐབས་གཉིས་པ་འདི་ལགས། འདེམས་ངོ་གཉིས་པ་ལུ་ལགས། ནཱ་ར་ཡན་དཱལ། ལགས་ལགས། ནཱ་གིས་དྲི་བ་འདི་བཀོད་བཀའ་དྲིན་བསྐྱང་གནང་ལགས། ལགས་ལགས། ད་ནཱ་ར་ཡན་དཱལ་ད་རིས་ཁོ་ན་བྱིན་འབད་རུང་ར་ཨ་ནེ་སྦེ་ང་བཅས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་མི་འདི་ལུ་ངེའི་ཁ་ཐུག་ལས་ཧིང་དྭངས་པ་ཀུན་ལས་ར་རྗེས་སུ་དང་ཡི་རང་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་རྩ་བ་ར་ང་བཅས་ཀྱི་ཁྲིམས་བསྐྱར་ཞིབ་འབད་ནི་ཁྲིམས་ལེགས་བཅོས་འབད་ནི་སྨོ་ལགས། ཁྲིམས་འདི་ཚུ་ག་དེམ་ཅིག་སྦེ་ལེགས་ཤོམ་སྦེ་ཞིབ་དཔྱད་འབད་ཞིནམ་ལས་མི་སེར་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཨིན་མས་ལགས། ཏེ་ག་དེམ་ཅིག་སྦེ་ནཱ་བཙག་འཐུ་གྲུབ་པ་ཅིན་ད་མི་སེར་འདི་ཚུ་ལུ་ག་དེ་སྦེ་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི། ལགས་སོ། དྲི་བ་བཀོད་མི་འདི་ལུ་ང་བཅས་མཉམ་རོགས་དྷན་ཀུ་མར་ག་ལེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། འདི་ག་དེམ་ཅིག་ང་ལུ་བཙག་འཐུ་གྲུབ་པ་ཅིན་ང་གིས་གནད་དོན་གྱི་སྐོར་ལས་ཨིན་རུང་སྤྱི་ཚོགས་ནང་གསུང་གྲོས་མ་གནང་བར་ཧེ་མ་ང་གིས་བསམ་རྩེ་རྫོང་ཁག་གི་མི་སེར་ཚུ་གཅིག་ཁར་ཚུ་དང་འབྲེལ་བསྟེན་འབད་ནི་ཨིན་ལགས། འདི་མ་ཚད་ ཁྲིམས་ཀྱི་ལམ་ལུགས་སྲོལ་འདི་ང་བཅས་མི་སེར་ཚུ་ལུ་ལེགས་ཤོམ་སྦེ་ལེགས་ཤོམ་སྦེ་བཞེས་གནང་མི་དོན་ལུ་ང་གིས་ང་རའི་རྫོང་ཁག་ནང་འོང་སྦེ་ང་བཅས་མི་སེར་ཚུ་ལུ་ལེགས་ཤོམ་ཁྲིམས་ཀྱི་ལམ་ལུགས་སྲོལ་ཚུ་ལེགས་ཤོམ་སྦེ་ཧ་གོ་ནི་གི་དོན་ལས་ཧ་གོ་ནི་གི་དོན་ལས་འབད་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ག་ར་གིས་ད་དུས་ཚོད་ཁར་ལེགས་ཤོམ་སྦེ་ར་གསུང་གནང་མས། བཀའ་དྲིན་ཆེ་ཞུ་གེ། ད་དྲི་བ་འདི་ལགས། ལགས་སོ། བཀའ་དྲིན་ཆེ། ང་གི་དྲི་བ་འདི་དྷན་ཀུ་མར་སར་ལུ་ཨིན་མས་ཟེར་ཞུ་ནི་ལགས། ལགས་ལགས་ལགས། ཏེ་ང་གི་ཐད་ཀར་ལས་ཡོདཔ་ད་འདི་གནམ་མེད་ས་མེད་ས་ཁྲ་དྲི་བ་འདི་མེད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་སར་ལུ་ཏེ་ད་ཅི་ངོ་སྤྲོད་འབདཝ་ད་ལུ་ལགས། ཏེ་གནམ་མེད་ས་མེད་ཏེ་ཁས་བླངས་གསལ་བསྒྲགས་ཞུ་ནི་གི་གོ་སྐབས་མ་ཐོབ་ཟེར་ཞུ་ནི། ང་གི་དྲི་བ་འདི་ད་ཁོ་ལུ་དྲི་བ་མེད་པར་ཏེ་གོ་སྐབས་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཁས་བླངས་གསལ་བསྒྲགས་འདི་ད་རུང་ལོག་སྟེ་ར་ཞུ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་སོ་ལགས། ལགས། ནཱ་གི། གནམ་མེད་ས་མེད་བཀའ་དྲིན་ཆེ་ལགས། ག་ཅི་སྨོ་ཞུ་བ་ཅིན་ནཱ་བུ་གིས་ད་ཅི་ང་གིས་ང་ར་གི་ཁས་བླངས་གསལ་བསྒྲགས་འདི་ཧིང་སངས་ས་སྦེ་ཞུ་ནི་གི་གོ་སྐབས་སྦེ་མ་ཐོབ། ག་ཅི་སྨོ་ཞུ་བ་ཅིན་ང་གིས་མནོ་ཡི། ཏེ་ཨ་ཙི་དུས་ཚོད་རིངམོ་སྦེ་ཐོབ་འོང་ཟེར་མནོ་སྟེ་ང་གིས་དེ་འབདཝ་ད་མ་ཐོབ་ཟེར་ཞུ་ནི། ད་ང་གིས་རྩ་བ་ར་དང་པ་ར་ང་བཅས་ཀྱི་མངར་ཟས་ལམ་ལུགས་ད་ང་བཅས་ཀྱི་ འབྲུག་རྒྱལ་ཁབ་འདི་རྒྱལ་ཁབ་སྦོམ་ཏེ་ཡར་ལས་འབད་བ་ཅིན་རྒྱ་ནག་མར་འབད་བ་ཅིན་རྒྱ་གར་གྱི་རྒྱལ་ཁབ་ནི་གི་ད་མི་རློབས་ལས་འབད་རུང་ག་ཅི་ནང་འབད་རུང་གནམ་མེད་ས་མེད་མང་ནི་འདི་རྒྱལ་ཁབ་སྦུག་ན་གི་རྒྱལ་ཁབ་འདི་གི་སྦུག་ན་དགོཔ་ཅིག་ཅན་གྱི་རྒྱལ་ཁབ་འབད་རུང་ར་ང་བཅས་ཀྱི་རྒྱལ་ཁབ་འདི་གནམ་མེད་ས་མེད་རང་དབང་རང་བཙན་སྦེ་ད་ལྟོ་ཚུན་ཚོད་སྡོད་མི་འདི་རྩ་བ་ར་ང་བཅས་ཀྱི་ངལ་རྩོལ་ལམ་ལུགས་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་དེ་ལས་ཕར་འབད་རུང་ར་ང་ར་གི་ཁ་ཐུག་ལས་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ཧེང་སྐལ་ར་ང་བཅས་ཀྱི་ཧེ་མ་ལས་ཡོད་མི་ང་བཅས་ཀྱི་ཕམ་གྱི་སྐབས་སུ་ལས་ཡོད་མི་ངལ་རྩོལ་ལམ་ལུགས་འདི་ཧེང་སྐལ་ང་གིས་དང་བཅས་འཐབ་ནི་གི་དོན་ལས་རྒྱབ་སྐྱོར་རི་བུམ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱི་ངལ་ལས་ཀྱི་ངལ་ལས་འདི་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཨ་ཙི་རེ་ཡོད་མི་འདི་ཚུ་ག་དེམ་ཅིག་དྲག་དྲག་ངལ་ལས་འདི་ཚུ་རྩ་མེད་བཏང་ནི་གི་དོན་ལས་འཆར་གཞི་འདི་ཚུ་མ་འདྲཝ་སྦེ་བརྩམས་སྦེ་ང་བཅས་ཀྱིས་ལེགས་ཤོམ་སྦེ་སྲིད་བྱུས་འདི་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལས་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་བཞི་པའི་ཁ་ཐུག་ལས་ལགས། ངེའི་དྲི་བ་འདི་བསམ་གཏན་ལེགས་སྦྱར་ལུ་ཨིན་མས་ལགས། ལགས་ལགས། བསམ་རྩེ་རྫོང་ཁག་འདི་དབུལ་ཕོངས་ཀྱི་དཀའ་ངལ་ཡོད་པའི་རྫོང་ཁག་ཅིག་ཨིན་པའི་གནས་ཚུལ་ཡོད། འདི་གི་ཐད་ཁར་ལུ་ནཱ་གི་བསམ་འཆར་ག་དེ་སྦེ་ཡོད་ག། འདིའི་སྐོར་ལས་ཨ་ཙི་ཙི་གསན་ཏེ་སྦེ་བཀའ་དྲིན་བསྐྱང་གནང་། ཚར་གཅིག་ཚར་གཅིག་དེ་ཚར་གཅིག། ང་བཅས་བསམ་རྩེ་རྫོང་ཁག་འདི་དབུལ་ཕོངས་ཀྱི་དཀའ་ངལ་ཡོད་པའི་རྫོང་ཁག་ཅིག་ཨིན་པའི་གནས་ཚུལ་འདུག་ལགས། པོ་ཝར་ཊི་གི་ལགས། བཀའ་དྲིན་ཆེ། ང་བཅས་རའི་གི་བསམ་རྩེ་རྫོང་ཁག་ནང་ལུ་ད་པོ་ཝར་ཊི་གི་སྐོར་ལས་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན། གཅིག་འདི་ང་རའི་གི་ཁ་ཐུག་ལས་ང་རའི་གི་གནས་སྐབས་དང་བསམ་ཚུལ་གྱི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན། ཚོགས་ཆུང་ཨིན་ཟེར་ཞུ་ནི། ཚོགས་ཆུང་འདི་ཨིང་སྐད་ནང་ཞུ་བ་ཅིན་འདི་ནེ་པོ་ཊི་ཛམ་ཨིན་ཟེར་ཞུ་ནི། དཔེ་འབད་བ་ཅིན་ང་བཅས་རའི་གི་ཨ་ལོ་འདི་ཚུ་ཡོག་ནང་ལུ་འགྱོ་བའི་སྒང་ལྕོགས་གྲུབ་ཡོད་མི་ཨ་ལོ་འདི་ཚུ་ཉམས་མྱོང་ཡོད་མི་ཨ་ལོ་འདི་ཚུ་རིག་པ་ཡོད་མི་ཨ་ལོ་འདི་ཚུ་ལུ་གོ་སྐབས་མ་བྱིན་པས། མེད་མི་ཨ་ལོ་འདི་ཚུ་ལུ་གོ་སྐབས་བྱིན་དགོཔ་ཅིག་འབད་བ་ཅིན་པོ་ཝར་ཊི་ཅིག་འདི་གི་པོ་ཝར་ཊི་འདི་ཅིག་ཨ་ནི་ཨིན་ཟེར་ཞུ་ནི། གཞན་འདི་འབད་བ་ཅིན་ད་ཅི་ལས་ར་ང་ད་ཅི་གསུངས་ས་ཡི། ང་བཅས་རའི་གི་རྒྱལ་ཁབ་ནང་ལུ་ཀི་ལཱསི་10་མཐར་འཁྱོལ་མ་ཚུགས་མི་སློབ་ཕྲུག་འདི་ཚུ་ལུ་མཐོ་རིམ་སློབ་གྲྭ་དང་ དཔེ་ཆ་ལྷབ་ནི་གི་གོ་སྐབས་མ་ཡོདཔ་འདྲཝ་ཅིག་འབད་བ་ཅིན་ཁོ་འདི་ཚུ་སློབ་ཕྲུག་འདི་ཚུ་གིས་དཔེ་ཆ་ལྷབ་ནི་གི་གོ་སྐབས་མ་ཐོབ་པས། ལཱ་འདི་ཚུ་མི་ཐོབ། ཏེ་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི། ཧོམ་ཝརཀ་འདི་ཚུ་ལེགས་ཤོམ་སྦེ་མི་ཐོབ། དེ་ལས་ཁོ་ར་ཨ་ལོ་འདི་ཚུ་གིས་སློབ་ཕྲུག་འདི་ཚུ་གིས་ཡང་འདི་འགྱུར་བ་པོ་འདི་ཚུ་གིས་ཁོ་རའི་གི་བྱ་ཚང་ལུ་རྒྱབ་སྐྱོར་འབད་ནི་གི་གནས་སྐབས་དང་རྒྱབ་སྐྱོར་འབད་ནི་གི་དོན་ཁུངས་འདི་ཚུ་མ་འགྲུབ་པས། དཀའ་ངལ་སྦོམ་སྦེ་ར་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་རའི་གི་ཁ་ཐུག་ལས་འབད་བ་ཅིན་རྒྱལ་ཁབ་ཐོབ་ཐབས་ཅིག་འབད་བ་ཅིན་དེ་བཟུམ་གྱི་ལམ་ལུགས་ལུ་བསྐྱར་ཞིབ་ག་དེ་སྦེ་འབད་དགོཔ་ཨིན་ན། ལྟ་རྟེན་ག་དེ་སྦེ་འབད་དགོཔ་ཨིན་ན། ཞིབ་དཔྱད་ག་དེ་སྦེ་འབད་དགོཔ་ཨིན་ན། ག་ར་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་སྦེ་ལག་ལེན་འཐབ་དགོཔ་འདི་ཁྲིམས་ལུགས་གསརཔ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདེམས་ངོ་ལྔ་པའི་ཁ་ཐུག་ལས་ལགས། ལགས་ད་རང་གི་མིང་ཐོན་པ་ཅིན་ལོག་སྟེ་གིས་གསོལ་ནི་གི་གོ་སྐབས་ཡོད་ལགས། ཚང་མ་ར་ཡིན་ལགས། ལགས། ངེའི་དྲི་བ་འདི་ཅིག་འདི་ཨ་ནི་བསམ་རྩེ་རྫོང་ཁག་འདི་མ་པ་བོར་ཌར་ས་མཚམས་ཀྱི་རྫོང་ཁག་ཅིག་མས། དེ་ཨིན་ད་འདི་ལུ་དཀའ་ངལ་འདྲཝ་མ་འདྲཝ་ཅིག་ཡོད་པས་ལགས། ཏེ་ཅིག་འབདན་སྒོ་ནོར་སེམས་ཅན་ར་འབད་རུང་མར་གྱི་ནཱ་ང་བཅས་ཀྱི་ས་གོ་ནང་འོང་དགུན་ཐོག་བཏབ་ནི་ར་འབད་རུང་འདི་གིས་དཀའ་ངལ་སྦོམ་ཅིག་ར་ཐོན་ཏེ། འདི་མ་ཚད་ད་རུང་ཆུ་གཡེར་གྱི་དཀའ་ངལ་མས། ཨ་ནི་གི་དེ་ཁར་ང་བཅས་རང་དབང་རང་གྲོལ་གྱི་ལོ་རྒྱུས་ཅིག་སླབ་སྡོད་མས་པ་ལགས། ཏེ་ལོ་རྒྱུས་སླབ་དེ་གིས་ཧ་ལམ་ལོ་30་དེ་ཅིག་ར་འགྱོ་ནི་འབད་དོ། ཏེ་ད་རིས་ར་འབད་རུང་150་དེ་ཅིག་ང་བཅས་ཀྱི་ཏེ་ལོ་ཐོག་དང་ཏེ་དགོ་མི་འདི་ཚུ་ང་བཅས་རྒྱལ་ཁབ་ནང་བཙོང་མི། ཏེ་ཧེང་སྐལ་ཏེ་བོར་ཌར་གྱི་ཉེན་ཁ་དང་འདྲཝ་ང་བཅས་མཐུན་ལམ་གྱི་སྐོར་ལས་ག་དེ་སྦེ་སེལ་ཚུགས་ག། ད་ང་བཅས་ཀྱི་ཏེ་སོ་ནམ་ཡར་རྒྱས་བཏང་ནི་ལུ་ཕན་ག་དེ་སྦེ་འགྱོ་ཚུགས་ག་དེ་དུམ་གྲ་ཅིག་གསུང་གནང་བ་ཅིན་ལགས། ལགས། ལགས་བཀའ་དྲིན་ཆེ། ལེགས་སྦེ་བི་ཨེན་བྷ་ཊ་རའི་ལུ་ཏེ་དྲི་བ་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་བཀོད་གནང་སྟེ། ཏེ་མ་པ་ཏེ་ནཱ་གིས་གསུང་དོ་བཟུམ་འབད་བ་ཅིན་ཏེ་ང་བཅས་བསམ་རྩེ་རྫོང་ཁག་གི་ད་ཕར་ཏེ་ཕྱི་རྒྱལ་ཏེ་ང་བཅས་རྒྱ་གར་གྱི་རྒྱལ་ཁབ་ཀྱི་སྲུང་སྐྱོབ་ཀྱི་སྐོར་ལས་ཏེ་ནཱ་གི་དྲི་བ་འདི་དེ་སྦེ་གསུང་དོ་བཟུམ་ཅིག་ཏེ་དེ་སྦེ་ང་གིས་གོ་བ་འདི་ལེན་ཡི་ལགས། ཏེ་འདི་གི་ཐད་ཁར་ལུ་ཡོདཔ་ད་འདི་མ་གཞི་ང་བཅས་རྒྱལ་ཁབ་དང་ཏེ་རྒྱ་གར་གྱི་རྒྱལ་ཁབ་འདི་ད་ལྟོ་ཚུན་ཚོད་ཀྱི་བར་ན་ཏེ་མཐུན་ལམ་འདི་ག་ནི་བ་དགའ་ཏོག་ཏོ་མཐུན་ལམ་འདི་ལེགས་ཤོམ་ཡོད་ཟེར་ཞུ་ནི་ཨིན་ལགས། ཏེ་རྒྱལ་ཁབ་དང་གཞུང་ཙམ་ཅིག་མཐུན་ལམ་འདི་ལེགས་ཤོམ་མེན་པར་ཞིན་ན་ང་བཅས་མི་སེར་དང་མི་སེར་གྱི་ཏེ་མི་སེར་དང་མི་སེར་གྱི་སྦུག་ན་ལུ་ཡང་ཏེ་ང་བཅས་མཐུན་ལམ་འདི་ལེགས་ཤོམ་ཡོད་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་རྒྱལ་ཁབ་དང་གཞུང་གི་བར་ན་ཙམ་ཅིག་ཏེ་མཐུན་ལམ་འདི་ལེགས་ཤོམ་དགོཔ་རྩ་ལས་ར་མེད་ཟེར་ཞུ་ནི་ཨིན་ལགས། དེ་གི་ཐོག་ཁར་དེ་གི་ལྷག་པར་དུ་ཏེ་ང་བཅས་མི་སེར་དང་ཏེ་མི་སེར་གྱི་ཏེ་སྦུག་ན་ཡང་ཏེ་མཐུན་ལམ་འདི་ལེགས་ཤོམ་དགོ། ད་ལྟོ་ཚུན་ཚོད་ང་བཅས་ལུ་ཏེ་དཀའ་ངལ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཏེ་ཁོང་དང་ང་བཅས་ཏེ་གཅིག་གིས་གཅིག་ལུ་ཏེ་དེ་སྦེ་ཏེ་རྒྱབ་སྐྱོར་འབད་ཏེ་ཁོང་དང་མཉམ་ཏེ་གཅིག་གིས་གཅིག་ལུ་ཏེ་དེ་སྦེ་ཟེར་དགོཔ་སྦེ་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཏེ་སྲུང་སྐྱོབ་ཀྱི་སྐོར་ལས་འདི་ཏེ་གནམ་མེད་ས་མེད་ཏེ་དཀའ་ངལ་མེད་ཟེར་ཞུ་ནི་ཨིན་ལགས། མ་པ་བསམ་རྩེ་རྫོང་ཁག་འདི་ཏེ་རིང་མཐོ་ཤོས་ཨིན་ལགས། སྲུང་སྐྱོབ་འདི་ཡར་རྟ་སྡིང་རྒེད་འོག་ལས་ཏེ་འགོ་བཙུགས་ཏེ་གིས་སྦེ་ཕར་ཏེ་སྤང་ར་ཀྲེན་དྲུ་སྤང་ར་རྒེད་འོག་ཚུན་ཚོད་ཀྱི་ཏེ་རིངམ་སྦེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཨིན་དེ་གིས་ར་འབད་ཟེར་ཅི་རུང་ད་ལྟོ་ང་བཅས་གཅིག་གིས་གཅིག་མཐུན་ལམ་གྱི་སྒོ་ལས་སྦེ་ཏེ་དེ་སྦེ་རྒྱབ་སྐྱོར་གྱི་ཐོག་ལས་སྦེ་ཕྱག་ཞུ་ཡོདཔ་མ་གཏོགས་ཏེ་དཀའ་ངལ་གནམ་མེད་ས་མེད་མ་ཐོན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་དྲི་བ་བཀོད་ནིའི་གོ་སྐབས་འདི། ལགས་ངེ་གི་དྲི་བ་འདི་ད་གལ་སྲིད་ག་དེམ་ཅིག་སྦེ་ནཱ་གི་རྒྱལ་ཡོངས་ཚོགས་སྡེ་གི་བསམ་རྩེ་རྫོང་ཁག་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་བཟོ་སོང་བ་ཅིན་ད་ཚོགས་རྒྱན་འདི་གྲུབ་སྦེ་ཡར་སོང་བ་ཅིན་ད་བཅའ་ཁྲིམས་ག་འདི་ག་དེ་སྦེ་བསྐྱར་ཞིབ་འབད་ནི་སྨོ། ལགས་སོ། དྲི་བ་གི་དོན་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ང་བཅས་ནངས་པ་གི་ཉིནམ་འདི་ཁར་ལུ་ག་དེམ་ཅིག་སྦེ་བཙག་འཐུ་འདི་གྲུབ་ཚུགས་ཏེ་འབད་བ་ཅིན་ཏེ་རྩ་ཁྲིམས་འདི་བསྐྱར་ཞིབ་འབད་ནི་འདི་མི་འབད་ཟེར་རྩ་དང་སྤུ་ལས་སླབ་མི་ཚུགས་ཟེར་ཞུ་ནི་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ཚུ་གིས་ཏེ་རྩ་ཁྲིམས་འདི་ད་ང་ར་གི་སེམས་ཁ་ལས་འདི་རྩ་ཁྲིམས་འདི་མ་པ་ར་མི་བཏུབ་པས་འདི་སླབ་ད་མི་བཏུབ་པས་ལགས། ང་བཅས་ཀྱིས་མི་གཅིག་མེན་པར་ང་བཅས་འབྲུག་རྒྱལ་ཁབ་ཀྱི་དོན་ལུ་ཕན་པ་ག་དེ་སྦེ་འབྱུང་ག་འདི་གི་སྐོར་ལས་མནོ་སྟེ་གིས་སྦེ་ང་བཅས་ཀྱིས་རྩ་ཁྲིམས་འདི་བསྐྱར་ཞིབ་འབད་དགོཔ་ཅིག་འདུག་ཟེར་ཞུ་ནི་ལགས། འདི་འབད་བའི་སྐབས་ལུ་ཡང་སྲིད་བྱུས་འདི་འབད་བའི་སྐབས་ལུ་ཡང་ང་གིས་ཨ་རྟག་ར་ག་ཅི་འབད་དེ་འབད་རུང་སྲིད་བྱུས་འཆར་གཞི་གི་ཐོག་ལས་འབད་དེ་གིས་སྦེ་ང་བཅས་འབྲུག་གི་མི་སེར་རེ་རེ་བཞིན་དུ་གི་དོན་ལུ་རེ་རེ་བཞིན་དུ་ལུ་ཕན་ཐོགས་འབྱུང་ནི་གི་ཕན་ཐོགས་འབྱུང་གི་སྲིད་བྱུས་འདི་ཚུ་འཆར་གཞི་འབད་དེ་གིས་སྦེ་ལཱ་འབད་ནི་ཟེར་ལཱ་འབད་ནི་གི་ཁས་བླངས་དམ་བཅའ་ཕུལ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་བདུན་པ་གི་ཁ་ཐུག་ལས་ལགས། ལགས། ཨ་ནི་མའིཀ་འདི་ཨ་ཙི་ཙི། ལགས། དྲི་བ་འདི་བཀའ་དྲིན་བསྐྱང་གནང་ལགས། ལགས་སོ། ང་གི་དྲི་བ་འདི་ཆ་ཏྲ་པ་ཏི་བྷུ་མི་ནེ་ཤྭར་ལུ། ང་བཅས་རའི་རྒྱལ་ཁབ་ནང་འདི་ཆུ་དེ་ཡང་དཀའ་ངལ་ཆེ་འདི་གཡོག་མེད་པའི་གི་དཀའ་ངལ་ཨིན་ཟེར་ཞུ་ནི། གཡོག་མེད་པའི་གི་དཀའ་ངལ་ལུ་ཐབས་ལམ་དང་གནས་སྐབས་དང་བསམ་འཆར་ག་དེ་སྦེ་ཡོད་ག། ནཱ་ཆ་ཏྲ་པ་ཏི་བྷུ་མི་ནེ་ཤྭར་གྱིས་མདོར་བསྡུས་ཀྱི་ཐོག་ལས་རྒྱལ་ཁབ་འདི་ཐོབ་འདྲཝ་ཅིག་འབད་བ་ཅིན་བཙག་འཐུ་ཡར་སོང་འདྲཝ་ཅིག་འབད་བ་ཅིན་ཁྲིམས་ལུགས་གསརཔ་བཙུགས་ནི་གི་དོན་ལུ་གསར་སྐྲུན་འབད་ནི་གི་དོན་ལུ་གཡོག་མེད་པའི་གི་གནས་སྟངས་ལུ་རྒྱབ་སྐྱོར་འབད་ནི་གི་དོན་ལུ་ཁྲིམས་ལུགས་ལེགས་བཅོས་ག་དེ་སྦེ་འབད་ཚུགསཔ་ཨིན་ན་ཏེ་ང་བཅས་རའི་གི་ད་ལྟོ་མདོར་བསྡུས་ཀྱི་ཐོག་ལས་བསམ་འཆར་ཕུལ་དོ་ཅིག་འབད་བ་ཅིན་ང་བཅས་ག་ར་ངལ་རངས་སྦོམ་སྦེ་གྲུབ་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཏེ་འདི་གི་ཐད་ཁར་ང་གིས་བལྟཝ་ད་འདི་ཨ་ནི་གི་ཐད་ཁར་ཡོདཔ་ད་འདི་ལཱ་གཡོག་མ་ཐོབ་མི་གི་དཀའ་ངལ་འདི་སེལ་ཐབས་ཀྱི་དོན་ལུ་རྒྱལ་སྲུང་གི་དེ་ལས་རྒྱལ་སྲུང་རྩིས་འོག་ལྷན་ཚོགས་དང་ལྷན་ཁག་10 སྐྱིན་འགྲུལ་སྦུག་ལུ་བཙུགས་ཏེ་ཕྱག་ལཱ་གནང་མཛད་གནང་བ་ཅིན་དྲག་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་དྲི་བ་ལགས། འདེམས་ངོ་རྒྱབ་པའི་ཁ་ཐུག་ལས། ང་གི་དྲི་བ་འདི་སློབ་དཔོན་ཨོ་རྒྱན་བླ་མ་ལུ་ཨིན་ཟེར་ཞུ་ནི། ང་གི་དྲི་བ་ཞུཝ་ད་འདི་དྲི་བ་མེན་ཟེར་ཞུ་ནི། ཨ་ནི་ཨོ་རྒྱན་བླ་མ་གི་དྲི་བ་བསམ་འཆར་ག་དེ་སྦེ་འདུག་ག་སྐོར་ལས་དུམ་གྲ་ཅིག་ཞུ་བ་ཅིན་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་གི་སྐོར་ལས་ཨ་ཙི་རེ་ཞུ་བ་ཅིན་བཀའ་དྲིན་དགའ་ཚོར་སྦོམ་མས་ཟེར་ཞུ་ནི། ལགས། ལགས་སོ་བཀའ་དྲིན་ཆེ། དྲི་བ་འདི་ལེགས་ཤོམ་སྦེ་ཧ་མ་གོ་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ང་གིས་གོཝ་ད་འབདན་ཏེ་ང་བཅས་ཌི་མོ་ཀི་རེ་སི་གི་ཨ་ནི་འདི་འོང་ནི་བཟུམ་ཅིག་འདུག། གཡུས་ཁ་ལས་ཁྲོམ་ཁར་འགྱོ་ནི་གི། ལགས་སོ་ལགས། ལགས་སོ་ལགས་སོ། ད་གོ་ཡི་ཟེར་ཞུ་ནི་ལགས། ཏེ་ང་བཅས་ད་ང་བཅས་མངམ་ར་ང་བཅས་གཡུས་ཁ་ལས་ཕར་དེ་སྦེ་སེལ་སྦེ་འགྱོཝ་ད་ལུ་ཏེ་མི་མང་ཤོས་ར་ཏེ་ཁྲོམ་བདའ་སྟེ་དེ་སྦེ་སོ་སོ་མཐོངམ་མས། གཡུས་ཁ་ལས་ཕར་འགྱོ་སྟེ་དེ་སྦེ་བལྟཝ་ད་ལུ་ལགས། ཏེ་ང་བཅས་མང་ཤོས་ར་ཏེ་གཡུས་ཁ་ནང་ལུ་ལགས་ཨ་རྒས་དང་ཨང་རྒས་རྐྱངམ་ཅིག་མཐོང་ཡི་ཟེར་ཞུ་ནི་ལགས། འདི་གི་རྒྱུ་མཚན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་དེ་སྦེ་ང་གིས་ཞུ་བ་ཅིན་ལགས། ང་རའི་བསམ་འཆར་འདི་ལགས། ཏེ་ང་གིས་འདི་ག་ཅི་བཟུམ་ཅིག་མནོཝ་སྨོ་ཟེར་བ་ཅིན་ང་བཅས་གཡུས་ཁ་འདི་ནང་ལུ་ལགས། ཏེ་ང་བཅས་ཕེ་སི་ལི་ཊི་ཟེར་སླབ་མས་སྨོ་ལགས། ཏེ་ཕེ་སི་ལི་ཊི་ཧེལཐ་ཕེ་སི་ལི་ཊི་ལོ་ཨེ་ཇུ་ཀེ་ཤཱན་ཕེ་སི་ལི་ཊི་ལོ་ཏེ་ག་ཅི་གི་ཐད་ཁར་ཡོདཔ་འདི་འབད་རུང་ཏེ་ང་བཅས་ཨིན་ཀམ་ཇེ་ནེ་རེཊ་འབད་ནི་གི་ཐད་ཁར་ཡོདཔ་འདི་འབད་རུང་གནམ་མེད་ས་མེད་འོང་འབབ་ང་བཅས་གཡུས་ཁ་ནང་ལུ་མེད་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ང་ཨིན་རུང་ལགས། ང་གི་ཕམ་འབད་དེ་འབད་རུང་ཏེ་ཐིམ་ཕུག་ནང་དེ་སྦེ་ལཱ་འབད་དེ་དེ་སྦེ་སྡོད་དོ་ཟེར་ཞུ་ནི་ལགས། ང་རའི་གཡུས་ཁ་ནང་ང་རའི་ཁྱིམ་ནང་འབད་བ་ཅིན་ཨ་རྒས་དང་ཨང་རྒས་རྐྱངམ་ཅིག་ཏེ་དེ་འབདཝ་ད་ལུ་དེ་ཨིན་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ང་བཅས་ཀྱི་ཏེ་གཡུས་ཁ་འདི་ནང་ལུ་ལགས། ཏེ་ག་དེམ་ཅིག་སྦེ་ང་བཅས་ཀྱི་ཕེ་སི་ལི་ཊི་ད་ཡར་དཔེ་འབད་བ་ཅིན་ཐིམ་ཕུག་ལུ་ཡོད་མི་ཅོག་ར་འཐདཔ་སྦེ་ལགས། ང་བཅས་ཀྱི་ནཱ་འགྱོ་ཚུགས་པ་ཅིན་ཏེ་ལགས། ང་བཅས་གཡུས་ཁ་ནང་ལས་ཕར་འགྱོ་ཚུགས་པ་ཅིན་ཏེ་ཕར་གྱི་མི་འདི་ཚུ་ཡང་འགྱོ་བ་ར་ང་བཅས་གཡུས་ཁ་ནང་ལས་ཕར་ད་འདི་སྨོ་དེ་སྦེ་འོང་ནི་གི་བསམ་འཆར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་ར་ད་ང་བཅས་འདེམས་ངོ་ཆ་ཏྲ་པ་ཏི་ཁ་ཐུག་ལས་སྦེ་བཀོད་གནང་ནི། ཏེ་ལན་རྐྱབ་མི་འདི་ང་བཅས་ར་བ་དྲི་ནཱཐ་ཨིན་མས་ཟེར་ཞུ་ནི་ལགས། ལགས་དྲི་བ་བཀོད་གནང་ལགས། སྤྱི་ཚོགས་ནང་བཅའ་ཡིག་གི་ཨིང་སྐད་ནང་འབད་བ་ཅིན་བིལ་ག་དེ་སྦེ་ཕུལ་ནི་ཨིན་ན་ཨ་ནི་གི་ལམ་ལུགས་འདི་ག་དེ་སྦེ་ཨིན་ན་པྲོ་སི་ཇར་འདི་ག་དེ་སྦེ་ཨིན་ན་ཟེར་ཞུ་ནི། ལགས། ག་དེ་སྦེ་ཨིན་ན་ཟེར་ཞུ་ན་ཁ་གསལ་སྦེ་ཞུ་ན་ཟེར་ཞུ་ནི་ཨིན་ལགས། སྤྱི་ཚོགས་ནང་བིལ་ཡ། སྤྱི་ཚོགས་ནང་བིལ་ཕུལ་ནི་གི་ལམ་ལུགས་འདི་ག་དེ་སྦེ་ཡོད་ག། བཀའ་དྲིན་ཆེ་ལགས། བཀའ་དྲིན་ཆེ། དེ་རིང་མ་པ་བིལ་ཕུལ་ནི་འབདཝ་ད་མ་པ་གཙོ་བོ་ར་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་བཟུམ་ཅིག་ཆ་བཞག་པ་ཅིན་ལགས། ཏེ་ང་བཅས་ཧེ་མ་མི་སེར་གཅིག་ཁར་བསྟུན་གྲོས་ཅིག་འབད་དགོ་པས་ལགས། ཁོང་གཅིག་ཁར་འོང་སྟེ་གིས་ཁོ་ར་གི་དཀའ་ངལ་འདྲཝ་ང་བཅས་ཀྱིས་ཡར་ཕུལ། ཡར་ཕུལ་ཏེ་གིས་རྒྱལ་ཡོངས་ཚོགས་སྡེ་ནང་ང་བཅས་ཀྱིས་ཏེ་ཕར་གྲོས་གཞི་བཏོན་འབད་བ་ཅིན་ཏེ་ཁྲིམས་ཀྱི་དྲག་སོ་འབད་བ་ཅིན་འདི་ཁྲིམས་ནང་འགྱོཝ་མས། མེད་པ་ཅིན་འདི་ཇོའིན་ཁོང་པར་ལི་མེནཊ་དང་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ཡོད་ལགས། རྒྱལ་ཡོངས་ཚོགས་འདུ་གིས་མ་པ་ཁོ་ར་གི་བིལ་འདི་ཚུ་པཱསི་འབདཝ་ད་ཏེ་ཁོ་ནང་ན་ར་ཨ་ནི་རྒྱལ་ཁབ་དང་སྲུང་སྐྱོབ་ཀྱི་སྐོར་ལས་ཨིན་འབད་བ་ཅིན་འདི་རྒྱལ་ཡོངས་ཚོགས་འདུ་ནང་ཇོའིན་སི་ཊིང་སྦེ་གཅིག་ཁར་སྦེ་ཁོ་ར་གིས་འབད་དགོ་པས་ལགས། ཏེ་མ་པ་རྒྱལ་ཡོངས་ཚོགས་སྡེ་གིས་འདི་མ་པ་ཏི་རུ་དང་ཨ་ནི་གི་སྐོར་ལས་འདི་མ་པ་ལས་ར་ལག་ལེན་འཐབ་ནི་གི་དབང་ཚད་ར་མེད་པས་ལགས། ཏེ་ཁྲིམས་བཟོ་ནི་དང་ཁྲིམས་བསྐྱར་ཞིབ་འབད་ནི་གི་མེན། ཏེ་ཨ་ནི་བིལ་འབདཝ་ད་མ་པ་ང་ཏོག་ཏོ་འདི་རྒྱལ་ཡོངས་ཚོགས་འདུ་གི་འགན་ཁུར་ར་ཆགས་མས་ལགས། བཀའ་དྲིན་ཆེ་ལགས། ལགས། ལགས་བཀའ་དྲིན་ཆེ་ལགས། ད་ག་རའི་ཁ་ཐུག་ལས་ད་གཅིག་གིས་གཅིག་ལུ་དྲི་བ་ལེགས་ཤོམ་སྦེ་བཀོད་གནང་སྟེ་དེ་བཟུམ་སྦེ་ཏེ་ལན་གསུང་མི་ཚུ་གིས་ཏེ་ལེགས་ཤོམ་སྦེ་ར་ཏེ་དྲི་བ་ཧ་མ་གོ་དེ་འབད་རུང་ལོག་ཅི་ལོག་ཅི་ཏེ་ཁ་གསལ་རྐྱབ་སྟེ་གིས་སྦེ་ཏེ་ཞུ་སྟེ་གིས་སྦེ་ར་ལེགས་ཤོམ་སྦེ་གསུང་གནང་སྟེ་དེ་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ད་ཧ་ལམ་ཏེ་མཇུག་བསྡུ་ནི་གུ་ལྷོད་དོ། ད་ནཱ་ལས་མར་ང་བཅས་ར་འདེམས་ངོ་ག་ར་ལུ་ཏེ་སྐར་མ་གསུམ་གསུམ་གྱི་ཏེ་མཇུག་བསྡུ་གི་གསལ་བཤད་ཀྱི་ཏེ་གོ་སྐབས་འདི་ཕུལ་ནི་ཨིན་ཞུ་ནི་ལགས། ད་ང་བཅས་ཀྱིས་ད་རུང་གནས་ཚུལ་གྱི་དུས་ཚོད་མ་རན་ཚུན་ཚོད་ཀྱི་ནང་འཁོད་ལུ་ཏེ་ང་བཅས་འདེམས་ངོ་ག་དེམ་ཅིག་ལུ་ཏེ་གོ་སྐབས་ཕུལ་ཚུགས་ཕུལ་ཞིནམ་ལས་སྦེ་ཏེ་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ཏེ་ལོག་འཕྲོ་མཐུད་དེ་ར་ཕུལ་ནི། ད་དང་པ་ར་ནཱ་ང་བཅས་ཏེ་ད་རེས་ཀྱི་འདེམས་ངོ་དང་པ་གི་ཁ་ཐུག་ལས་སྦེ་ཏེ་མཇུག་བསྡུ་གི་གསལ་བཤད་ཏེ་སྐར་མ་གསུམ་གྱི་གོ་སྐབས་འདི་ཕུལ་གེ་ཟེར་ཞུ་ནི། ལགས་བཀའ་དྲིན་ཆེ། དང་པ་ར་ཡང་བསྐྱར་དུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ད་རེས་ནཱ་བཀྲ་ཤིས་རྫོང་རབ་ཚོགས་ཀྱིས་དབུ་མཛད་པའི་བཀྲ་ཤིས་དྲུང་པ་ཚུ་དེ་ལས་སྐུ་མགྲོན་ག་ར་ལུ་ཏེ་ད་རེས་ནཱ་སྐུ་འོ་བརྒྱལ་བ་དང་ཐུགས་ཚེར་བ་ལུ་མ་འཇིགས་པར་འབད་ཞིན་ན་ཏེ་ད་རེས་ཏེ་དེ་སྦེ་ད་རེས་ཀྱི་ལས་རིམ་ཏེ་ནཱ་ག་ར་གིས་ཏེ་རྒྱབ་སྐྱོར་གྱི་སྒོ་ལས་སྦེ་ཏེ་ལྟདམོ་གཟིགས་པར་བཞེས་གནང་མི་འདི་ལུ་ཏེ་ང་ར་ཁ་ཐུག་ལོག་སྟེ་ར་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ང་ར་གི་ཏེ་རེ་འདོད་འདི་ཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ང་ར་ཁ་ཐུག་ལས་བརྩི་མཐོང་དང་གུས་ཞབས་དེ་ལས་དབང་ཆ་གི་སྒོ་ལས་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཐབས་ལུ་རྒྱབ་སྐྱོར་ག་དེ་དྲག་དྲག་འབད་ནི་གི་དོན་ལུ་ཏེ་ང་ར་གདོང་ཁར་འཐོན་ཡི་ཟེར་ཞུ་ནི་ཨིན་ལགས། ཏེ་མདང་ཞག་མ་གཞི་ཏེ་ལོ་རྒྱུས་དེ་སྦེ་ཡང་གོ་ཡི་ལགས། ཏེ་བློ་སྣ་གཞན་ཐོབ་མི་ཁོ་གིས་འབད་ཚུགས་པ་ཟེར་བའི་གི་ཏེ་དེ་སྦེ་ལོ་རྒྱུས་ཡང་གོ་ཅི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ལས་ར་ཕྲང་སྦེ་ཞུ་བཞག་དགོ་པས་ལགས། འདི་ད་ལྟོ་འབདཝ་དང་མ་འབདཝ་གི་ཁྱད་པར་ཅན་མ་གཏོགས་འབད་ཚུགསཔ་དང་འབད་མ་ཚུགསཔ་གི་ལོ་རྒྱུས་མེན་ཟེར་ཞུ་དགོ་པས་ལགས། ད་ལྟོ་ཏེ་ང་ར་གིས་ཏེ་ད་ནཱ་མང་ཁ་ལུ་ཞུ་དགོ་པས། ད་ལྟོ་དང་ད་ལྟོ་གི་གནས་སྟངས་དང་ཧེ་མ་གི་གནས་སྟངས་འདི་འདྲ་ར་མི་འདྲ་ཟེར་ཞུ་ནི་ལགས། ད་ལྟོ་ད་མནོ་བསམ་བཏང་ཐངས་འདི་འབད་རུང་འབད་ས་ཅི་རུང་ཏེ་ལཱ་འབད་ཐངས་འབད་དེ་འབད་ས་ཅི་རུང་ཏེ་ཐག་བཅད་ཐངས་ག་ར་ཏེ་ད་ཏེ་འདི་འགྱུར་བ་དང་བསྟུན་པའི་ལས་ཀྱི་བརྟེན་ཏེ་སྦེ་ཏེ་ང་བཅས་ར་ཏེ་ནཱ་བུ་ཚུ་ལུ་ཏེ་མི་སེར་དང་རྒྱལ་ཁབ་ལུ་ཕྱག་ཞུ་ནི་གི་དོན་ལུ་ཏེ་དེ་སྦེ་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་ང་གིས་གཙང་མར་དོ་ཡི་ཟེར་ཞུ་ནི་ཨིན་ལགས། ཏེ་ང་ར་གིས་ཏེ་ག་དེམ་ཅིག་སྦེ་ཏེ་བཙག་འཐུ་འདི་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ང་ར་ལུ་རེ་འདོད་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རྩ་ཁྲིམས་ཆེན་མོ་འདི་རྩ་ཁྲིམས་ཆེན་མོའི་ལྟ་བ་དང་འཁྲིལ་ཏེ་རྒྱབ་སྐྱོར་འབད་ནི། དེ་ལས་རྩ་བ་གསུམ་ལུ་ཐ་དམ་ཚིག་གི་སྒོ་ལས་སྦེ་ཕྱག་ཞུ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། དེ་ལས་ད་མཇུག་མཇུག་ར་ཏེ་ཏེ་མཇུག་མཇུག་ར་ང་ར་གི་རེ་འདོད་འདི་ཏེ་ མི་སེར་དང་ཏེ་རྒྱལ་ཁབ་ལུ་ཏེ་ས་ཆ་ཧིང་ས་གི་སྒོ་ལས་སྦེ་ཏེ་སྤྱི་ཚོགས་གང་ཚུ་གི་ཐོག་ལས་སྦེ་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ད་མཇུག་མཇུག་ར་ད་དུས་ཅི་གནམ་ལོ་2018ཀྱི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ཏེ་རྐྱེན་བར་ཆད་ག་ནི་ཡང་མ་བྱུང་བར་ཏེ་དགའ་སྐྱིད་ཕུན་སུམ་ཚོགས་བཅུག་ཟེར་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་ནཱ་ལས་འདེམས་ངོ་གཉིས་པ་གི་ཁ་ཐུག་ལས་ཏེ་མཇུག་བསྡུ་གི་གསལ་བཤད་ཕུལ་གནང་ཟེར་ཞུ་ནི་ཨིན་ལགས། ལགས། ད་མཇུག་ར་བུ་ང་ར་གི་སྨོན་ལམ་ཟེར་རུང་ཨ་རྟག་ར་ང་བཅས་རའི་མ་འོངས་པའི་ངན་ཇུས་ཅན་གྱི་རྒྱལཔོ་སྤྱི་ནོར་སྤྱི་སྤྱོད་ཀྱི་ཉི་ཟླ་མི་དབང་ཡབ་མེས་སྲས་གསུམ་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད། སྐུ་ཚེ་ཚུ་ལས་རིང་སྐྱེ་བ་མ་སྟོངས་ཀྱི་བར་དུ་ང་བཅས་མི་སེར་ཚུ་གི་སྐྱབས་དང་མགོན་དེ་འགྱུར་བཅུག་ཟེར་བའི་གི་ཚིག་ཆུང་ཀུ་ཅིག་ཞུ་ནི་དང་ང་བཅས་དེ་ལས་ཕར་འབད་རུང་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཧེང་སྐལ་གནམ་མེད་ས་མེད་ལེགས་ཤོམ་སྦེ་སྐྱིད་ཏོང་ཏོ་དང་དགའ་ཏོག་ཏོ་སྦེ་འགྱུར་བཅུག་ཟེར་བའི་གི་སྨོན་ལམ་ཞུ་ནི། དེ་ལས་ང་བཅས་ཀྱི་བསམ་རྩེ་རྫོང་ཁག་གི་མི་སེར་ཆ་མཉམ་ལུ་ད་ངེ་གི་ཁ་ཐུག་ལས་ཞུ་ནི་ཟེར་རུང་ནཱ་བུ་ཆ་མཉམ་ཚོགས་རྒྱན་བཙུགས་ནི་གི་དོན་ལས་བཙག་འཐུ་ནང་ལུ་བཅའ་མར་གཏོགས་སྦེ་ང་བཅས་ཀྱི་འདེམས་ངོ་དྲག་པའི་ནང་ལས་དྲག། དེ་ལས་མཁས་པའི་ནང་ལས་མཁསཔ། ང་བཅས་ཀྱི་བསམ་རྩེ་རྫོང་ཁག་གི་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པའི་གི་འདེམས་ངོ་འདི་རང་གི་རང་དབང་རྣམ་དག་གི་ཐོག་ལས་བཙག་འཐུ་མཛད་གནང་ཟེར་ཞུ་ནི། ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ཁས་བླངས་འབད་རུང་ར་དཀྱིལ་ར་ཟེར་རུང་ར་ང་གིས་ད་ཅི་ཞུ་དོ་བཟུམ་སྦེ་ག་དེམ་ཅིག་དྲག་དྲག་ངེ་གི་ཁ་ཐུག་ལས་ཅི་ལྕོགས་གང་ལྕོགས་དང་ཁ་ཐུག་ལས་ད་ང་བཅས་ཀྱི་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱི་ཞུ་ནི་ཟེར་ཞུ་ནི། ད་མི་སེར་འདི་ཚུ་ཆ་མཉམ་བཙག་འཐུ་བྱོན་བཙག་འཐུ་གྲུབ། དེ་ལས་ང་བཅས་ཀྱི་མི་དབང་ཚུ་གི་མི་དབང་ཚུ་གི་ཐུགས་དོན་འགྲུབ་སྟེ་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར་མི་སེར་འདི་ཚུ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་བཅུག་ཟེར་ང་རའི་ཁ་ཐུག་ལས་སྨོན་ལམ་ཞུ་ནི། ད་སླབ་ཐེམ་པོ་ཅིག་བཞག་སྦེ་ད་གནམ་ལོ་2018ཀྱི་གནམ་ལོ་གསརཔ་གི་ཆ་མཉམ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་ར་འདེམས་ངོ་གསུམ་པ་གི་ཁ་ཐུག་ལས་ད་མཇུག་བསྡུ་གི་གསལ་བཤད་སྐར་མ་3གྱི་གོ་སྐབས་འདི་ཕུལ་གེ་ཟེར་ཞུ་ནི་ལགས། ད་མཇུག་ར་ཏེ་ལོག་ཅི་ར་ལགས་ང་རའི་ངོ་སྤྲོད་ཅིག་ཞུ་དགོ་པས་ཟེར་དེ་སྦེ་མནོ་ཡི་ལགས། ག་ཅི་སྦེ་ཟེར་བ་ཅིན་གཏམ་ཚིག་གསུམ་བརྡ་ལན་མ་བྱིན་ན་ཕ་དང་བུ་གིས་ངོ་མི་ཤེས་ཟེར་སླབ་དོ་བཟུམ་སྦེ་ག་དེམ་ཅིག་སྦེ་ང་རའི་ངོ་སྤྲོད་འདི་ཁ་གསལ་སྦེ་ནཱ་བུ་ལུ་ཞུ་མ་ཚུགས་པ་ཅིན་ཏེ་ག་དེམ་ཅིག་སྦེ་ང་བཅས་གཡུས་ཁ་ལས་ཕར་དཀྱིལ་ར་གི་དུས་ཚོད་ཁར་ལུ་འགྱོཝ་ད་ལུ་ཏེ་མི་གིས་ངོ་མ་ཤེས་པར་དྲག་ནི་ཉེན་ཁ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ལོག་སྟེ་ར་ང་རའི་ངོ་སྤྲོད་འདི་དུམ་གྲ་ཅིག་ཞུ་ནི་ལགས། ང་རའི་མིང་འདི་འབད་བ་ཅིན་ཨོ་རྒྱན་བླ་མ་ཟེར་སླབ་ཨིན། ང་རའི་ཁྱད་ཆོས་པྲོ་ཕེ་ཤཱན་འབད་བ་ཅིན་སི་བིལ་ཨིན་ཇི་ནི་ཡར་ཨིན་ཟེར་ཞུ་ནི་ལགས། འདི་ང་གིས་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡི་ཟེར་ཞུ་ནི་ལགས། From the College of Science and Technology, Royal University of Bhutan ཟེར་ཞུ་ནི་ལགས། ཏེ་ད་རིས་དུས་ཚོད་འདི་བཟུམ་ཅིག་ཁར་ལུ་ལགས་ནཱ་བསམ་རྩེ་རྫོང་ཁག་གི་མི་སེར་ཡང་ཅིག་ཁར་ལུ་ཕྱད་ཚུགསཔ་ད་ལུ་ཏེ་ང་གིས་ག་ཅི་ཞུ་ནི་སྨོ་ཟེར་བ་ཅིན་མི་གཅིག་དགའ་བའི་བསོད་ནམས་རྟ་གི་བ་རུ་མི་ཐལ་ཟེར་སླབ་དོ་བཟུམ་སྦེ་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ཏེ་ང་བཅས་འབྲུག་གི་བཙག་འཐུ་ལྷན་ཚོགས་དང་དེ་ལས་ང་རའི་རྒེད་འོག་གི་མི་སེར་ ཡམ་ལུ་དེ་སྦེ་རྒྱབ་སྐྱོར་བཞེས་གནང་མི་འདི་ལུ་བཀའ་དྲིན་དགའ་ཚོར་སེམས་ཀྱིས་མ་ཁྱབ་པ་ཡོད་ཟེར་ཞུ་ནི་ལགས། ད་ང་བཅས་ག་ར་གི་ལགས་ནཱ་ཡོད་མི་ཆ་རོགས་འདི་ཚུ་གི་ག་ར་གི་དམིགས་ཡུལ་དང་རེ་བ་འདི་གཅིག་ར་ཨིན་ཟེར་ཞུ་ནི་ལགས། ང་བཅས་རྒྱལ་ཁབ་གཅིག་ཨིན། ང་བཅས་མི་སེར་གཅིག་ཨིན་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་གིས་འདི་ནཱ་བུ་ལུ་ང་ལུ་རྐྱངམ་ཅིག་མ་གཏོགས་ལགས་ཏེ་ནཱ་བཞུགས་མི་ཆ་རོགས་ག་ར་ལུ་ལགས་གུ་ལུ་ལགས་ཏེ་དེ་སྦེ་ཆོག་རྒྱན་འདི་བཙུགས་ཏེ་གིས་སྦེ་ཏེ་དེ་སྦེ་རྒྱབ་སྐྱོར་བཞེས་གནང་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ལགས་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ནི་གི་ང་བཅས་སྐྱབས་གསུམ་ལུ་ཕྱག་ཞུ་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཏེ་ང་གིས་འབད་དེ་འབད་རུང་ཏེ་ག་དེ་དྲག་དྲག་བཅའ་རྒྱན་འདི་ཏེ་ད་ཅི་གསུངས་དོ་བཟུམ་སྦེ་ར་ཏེ་ག་དེ་དྲག་དྲག་བཅའ་རྒྱན་འདི་ཏེ་གཞུང་དང་མི་སེར་ལུ་ཏེ་བསམ་རྩེ་རྫོང་ཁག་གི་མི་སེར་ལུ་ཕྱག་ཞུ་ནི་གི་རེ་བ་ཡོད། དེ་མ་ཚད་ཏེ་ནཱ་བུ་གིས་ཏེ་འཐུས་མི་འབད་ནི་གི་གོ་སྐབས་བུ་ང་གིས་ཐོབ་པ་ཅིན་ང་ཡང་གནམ་མེད་ས་མེད་སེམས་དགའ་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་ང་བཅས་ར་འདེམས་ངོ་བཞི་པ་གི་ཁ་ཐུག་ལས་ལགས། ལགས་སོ་བཀའ་དྲིན་ཆེ་ལགས། ད་རེས་ང་བཅས་བསམ་རྩེ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཆ་ཁྱབ་གནས་མཐོང་འགྲན་བསྡུར་གྱི་གོ་སྐབས་འདི་བཟུམ་མའི་གནང་མི་འདི་ལུ་འབྲུག་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ནེ་འཛིན་གཉིས་ལུ་བུ་ང་རའི་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་རྒྱལ་སྲས་བསམ་རྩེ་རྫོང་ཁག་གི་མི་སེར་ཆ་ཁྱབ་ཀྱིས་ང་ལུ་ནངས་པ་གི་ཉིནམ་འདི་ཁར་བསམ་རྩེ་རྫོང་ཁག་གི་འདེམས་ངོ་སྦེ་གམ་ཅིག་སྦེ་ཚོགས་རྒྱན་བཙུགས་ཏེ་གིས་སྦེ་ང་ལུ་འདེམས་ངོ་གྲུབ་སྟེ་ང་ནཱ་བུ་ཚུ་གི་སྐུ་ཚབ་བཟུམ་ཅིག་སྦེ་རྒྱལ་ཡོངས་ཚོགས་སྡེ་ནང་ལུ་བསྐྱལ་བ་ཅིན་ནཱ་བུ་ཚུ་གི་དགའ་བའི་གི་ཉིནམ་འདི་ཁར་ལུ་ང་ནཱ་བུ་ཚུ་གི་བུ་ངག་དབང་དངོས་གྲུབ་ང་ནཱ་བུ་ཚུ་གཅིག་ཁར་མེདཔ་འདི་འབད་རུང་ནཱ་བུ་ཚུ་ནཱ་དོ་ཁག་ཆེ་བའི་ཉིནམ་འདི་ཁར་ལུ་ནཱ་བུ་ཚུ་གི་བུ་ངག་དབང་དངོས་གྲུབ་འདི་ནཱ་བུ་ཚུ་གཅིག་ཁར་ག་དེ་དྲག་དྲག་སྡོད་འོང་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ང་ཨ་རྟག་ར་མནོ་ཐངས་འདི་གཅིག་ར་ཨིན་ལགས། ང་བཅས་ག་ཅི་འབད་དེ་འབད་རུང་ང་བཅས་མཉམ་རུབ་ཀྱི་ཐོག་ལས་འབད་ཚུགས་ལགས། ཏེ་འདི་འབདཝ་ལས་བརྟེན་མཇུག་ར་ང་བཅས་ག་ར་གིས་ཐུགས་ཁར་ལེགས་ཤོམ་སྦེ་གནང་སྟེ་གིས་སྦེ་ནཱ་བུ་ཚུ་གིས་ང་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ཕུལ་ཏེ་གིས་སྦེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ཕུལ་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ལགས་སོ་ད་འདེམས་ངོ་ལྔ་པའི་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ད་མཇུག་ནང་ང་ར་གི་མ་པ་སྨོན་ལམ་འདི་ཏེ་ང་བཅས་རྒྱལ་ཁབ་ཆུང་ཀུ་ལས་བརྒལ་མེད། ཏེ་ད་རིས་ཚུན་ཚོད་དགའ་ཏོག་ཏོ་དང་སྐྱིད་ཏོང་ཏོ་ང་བཅས་སྡོད་མི་འདི་ང་བཅས་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་སྐུ་དྲིན་དང་དྲིན་མ་ལས་ཨིན། ཏེ་ང་བཅས་ག་ར་གིས་ར་འབད་རུང་ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་ལུ་ང་བཅས་ཀྱི་སྐུ་ཚེ་ཞབས་པད་བརྟན་གྱི་སྨོན་ལམ་བཏབ་ནི། ཏེ་ཨ་ནི་གི་སུ་མ་མ་པ་ད་རིས་ཀྱི་གསལ་བཤད་ཀྱི་གོ་སྐབས་འདི་མ་པ་ང་བཅས་ཀྱི་ཁ་ཐུག་ལས་ཏེ་བཀའ་དྲིན་བསམ་ནི་འདི་བི་བི་ཨེསི་དང་ཏེ་ནཱ་གདོང་ཁར་བཞུགས་མི་དྲག་ཤོས་འགོ་དཔོན་དང་མི་སེར་ག་ར་ལུ་བཀའ་དྲིན་དགའ་ཚོར་ཕུལ་ནི་ལགས། ཏེ་ཨིན་ཚེས་21་མས། ད་ཨིན་ཟླ་4་པ་གི་ཨིན་ཚེས་21་ནང་ཏེ་ཆགས་སྡང་ཕྱོགས་རིས་མེད་པར་ཏེ་ང་བཅས་མི་དབང་དགུ་མས། ཏེ་དགུ་ནང་གཅིག་གིས་རྐྱངམ་གཅིག་གདོང་ཁར་འགྱོ་དགོ་ལགས། ཏེ་གདོང་ཁར་འགྱོ་མི་འདི་ཏེ་དབང་འདི་ནཱ་བུ་གི་ཕྱག་ཁར་ནང་ཡོད། ཏེ་ཨ་ནི་འབདཝ་ད་ཏེ་ལེགས་ཤོམ་སྦེ་དབྱེ་ཞིབ་ཅིག་འབད་སྦེ་ཏེ་རང་གི་ཏེ་ཚོགས་རྒྱན་གྱི་སྦྲག་པར་འབག་སྟེ་གིས་ཏེ་འགྱོ་མི་མི་ལུ་ཏེ་གདོང་ཁར་བཏང་པ་ཅིན་ཏེ་དཔེར་ན་ང་བཅས་རྫོང་ཁག་ལུ་ཕན་ཐོགས་དང་རྒྱལ་ཁབ་ལུ་ཕན་ཐོགས། ཏེ་ག་ར་གིས་ཏེ་ལེགས་ཤོམ་སྦེ་དགའ་སྐྱིད་ཀྱི་ཉིམ་གསར་དུ་བཟུམ་སྦེ་སྡོད་ནི་གི་གོ་སྐབས་ཐོབ། ཨ་ནི་གི་སྨོན་ལམ་ཅིག་བཏབ་སྟེ་ང་གིས་གསལ་བཤད་འདི་ནཱ་མཇུག་བསྡུ་ཡི་ལགས། ལགས་བཀའ་དྲིན་ཆེ་ལགས། ད་ནཱ་བུ་གིས་གསལ་བཤད་དུས་ཚོད་ཁར་མཇུག་བསྡུ་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་ནཱ་གི་ཁ་ཐུག་ལས་སྐར་མ་3་གྱི་མཇུག་བསྡུ་གི་གསལ་བཤད་འདི་ལགས། ལགས་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་དགའ་ཚོར་ཞུ་ཡི། ཏེ་ད་ཅི་ང་གིས་གོང་ལུ་ཞུ་དོ་བཟུམ་ཅིག་ད་གལ་སྲིད་ག་དེམ་ཅིག་སྦེ་ཚོགས་རྒྱན་འདི་ང་གིས་གྲུབ་ཚུགསཔ་ཏེ་འགན་ཁུར་འདི་བསམ་རྩེ་རྫོང་ཁག་གི་འཐུས་མི་ཅིག་སྦེ་འགན་ཁུར་འབད་ནི་གི་འགན་ཁུར་འདི་ང་ལུ་ཐོབ་ཚུགས་པ་ཅིན་ད་ག་དེ་དྲག་དྲག་འཐུས་མ་ཤོར་བར་སྦེ་ཕྱག་ཞུ་ནི་གི་རེ་བ་ཡོད། ཏེ་རྒྱལ་ཁབ་དང་མི་སེར་གྱི་བར་ན་ལུ་ གྲལ་ཐེངས་གཅིག་སྦེ་ཕྱག་ཞུ་ནི་ཨིན། ཏེ་ནཱ་བུ་ཡོངས་ཀྱིས་ང་ལུ་འོས་འབབ་འདུག་འབད་ཚུགསཔ་ལྕོགས་གྲུབ་འདུག་ཟེར་མནོ་སྟེ་འབད་བ་ཅིན་ཚོགས་རྒྱན་གྱི་རྒྱབ་སྐྱོར་འདི་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ལགས། ད་ནཱ་གི་ཁ་ཐུག་ལས་ཏེ་སྐར་མ་གསུམ་གྱི་མཇུག་བསྡུ་གི་གསལ་བཤད་འདི་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ད་རེས་ཀྱི་ནི་མཇུག་གི་དུས་སྐབས་ལུ་ང་རའི་གི་ཉམས་མྱོང་གི་ཐོག་ལས་ཞུ་དགོཔ་ཅིག་འབད་བ་ཅིན་ད་རེས་ཀྱི་ཉིནམ་འདི་ང་ལུ་འབད་བ་ཅིན་ནམ་ཡང་འབྱུང་མ་མྱོང་བའི་གི་ཉིནམ་ཨིན་ཟེར་ཞུ་ནི། ཏེ་མཇུག་ར་ཚིག་གཅིག་འདི་ང་ཞུ་སྦེ་ད་རེས་ཀྱི་ང་གི་གསལ་བཤད་འདི་ནཱ་ང་བཅས་རའི་གི་རྒྱལ་ཁབ་ནང་ལུ་ད་ཅི་ལས་ར་གསུངས་ཚར་ཡི། ང་བཅས་རའི་གི་ན་གཞོན་ཚུ་ལུ་གོ་སྐབས་དཔེ་ཆ་ལྷབ་ནི་གི་གོ་སྐབས་ཀླཱས་12མཐར་འཁྱོལ་མ་ཚུགས་མི་ཨ་ལོ་འདི་ཚུ་ལུ་གོ་སྐབས་མཐོ་རིམ་སློབ་གྲྭ་སློབ་གྲྭ་འབྲིང་མ་ལུ་དཔེ་ཆ་ལྷབ་ནི་གི་གོ་སྐབས་ཕུལ་དགོཔ་ཅིག་འབད་བ་ཅིན་གནམ་མེད་ས་མེད་སྦོམ་སྦེ་ར་དགོཔ་ཏན་ཏན་སྦེ་ཨ་ལོ་འདི་ཚུ་ལུ་ཕན་པ་འདུག་ཟེར་ཞུ་ནི། ཨེ་ཇུ་ཀེ་ཤཱན་འདི་ཤེས་རིག་ཡོན་ཏན་འདི་ང་བཅས་རའི་གི་རྒྱལ་ཁབ་ནང་ལུ་འཇིག་རྟེན་འཛམ་གླིང་ནང་ལུ་མང་ཤོས་སུ་ཅིག་མཚོན་ཆ་ཅིག་ཨིན་ཟེར་ཞུ་ནི། ལེགས་ཤོམ་སྦེ་ར་བདག་འཛིན་འབད་བ་ཅིན་ང་བཅས་རའི་གི་འཇིག་རྟེན་འཛམ་གླིང་ལུ་འགྱུར་བ་བཏང་ཚུགས་ཟེར་ཞུ་ནི། ཏེ་མཇུག་ར་ང་བཅས་རའི་གི་བསམ་རྩེ་རྫོང་ཁག་གི་འབངས་མི་སེར་གྱི་ཚོགས་རྒྱན་བཙུགས་ཏེ་གིས་སྦེ་འཐུས་མི་འབད་ནི་གི་གོ་སྐབས་ཐོབ་དགོཔ་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཡོངས་ཚོགས་སྡེ་གི་འཐུས་མི་འབད་ནི་གི་འགན་ཁུར་ཐོབ་དགོཔ་ཅིག་འབད་བ་ཅིན་ག་དེ་དྲག་དྲག་འབད་ཚུགས་མི་ལཱ་འབད་ཚུགས་མི་ལཱ་བྱ་བ་འདི་ཚུ་ལེགས་ཤོམ་སྦེ་ར་རེ་སྦོམ་སྦེ་ར་དགོཔ་ཏན་ཏན་སྦེ་ཁག་ཆེ་བའི་སྦེ་ལཱ་འབད་ནི་གི་བསམ་འཆར་དང་སྨོན་ལམ་ཡོད་ཟེར་ཞུ་ནི། དེ་འབད་བ་ཅིན་ཡོན་ཏན་གྱི་སྐོར་ལས་ད་རུང་ར་ལོག་སྟེ་ར་ཅིག་ཅིག་ཞུ་དགོཔ་འདུག་ཟེར་ཞུ་ནི། ཨ་ནི་གློག་མེ་འདི་འགོ་བཙུགས་ནི་གི་སའིན་ཊིསཊ་གི་མིང་འདི་ཐོ་མཱས་ཨལ་བཱ་ཨེ་ཌི་སོན་ཟེར་སླབ་ཨིན། ཁོ་རའི་གི་ཕལ་ཐེམ་སྦེ་མ་འོངས་པའི་ལོག་སྟེ་ར་ཐེབས་སྦེ་དཔེ་ཆ་ལྷབ་སྟེ་གིས་སྦེ་སའིན་ཊིསཊ་གི་མིང་གཏམ་ཐོབ་ཅི་ཟེར་ཞུ་ནི། ང་བཅས་རའི་གི་ཨ་ལོ་འདི་ཚུ་ལུ་ལེགས་ཤོམ་སྦེ་ར་དཔེ་ཆ་ལྷབ་ནི་གི་གོ་སྐབས་ཕུལ་དགོཔ་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཁབ་ལུ་གནམ་མེད་ས་མེད་སྦོམ་སྦེ་ར་ཕན་ཐོགས་སྦོམ་སྦེ་ར་སྒྲུབ་ཚུགས་ཟེར་ཞུ་ནི། གཡོག་མེད་པའི་གི་གནས་སྟངས་ཐུང་ཀུ་སྦེ་ར་རྡོག་རྡོག་གི་ཐོག་ལས་ང་བཅས་ཤེས་ཚུགས་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་ལགས་ང་བཅས་འདེམས་ངོ་རྒྱལ་བ་གི་ཁ་ཐུག་ལས་ལགས་ནཱ་གིས་སྐར་མ་གསུམ་གྱི་མཇུག་བསྡུ་གི་གསལ་བཤད་འདི་གསུང་གནང་ཞུ་ནི། ལགས་སོ་བཀའ་དྲིན་ཆེ། མཇུག་ར་ནཱ་བཞེས་གནང་མི་གྲྭ་ཚང་རྫོང་རབ་ཚུ་དེ་ལས་རྒྱང་མཐོང་བལྟ་མི་མི་སེར་ཡོངས་ལུ་ངེའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། ཏེ་ང་གིས་ག་དེ་སྦེ་བཙག་འཐུ་གྲུབ་པ་ཅིན་ང་གིས་མི་སེར་ཚུ་གི་ཕྱག་ལེགས་ཤོམ་སྦེ་ཞུ་ནི་གོ་སྐབས་ང་ལུ་གནང་བ་ཅིན་ང་གིས་མི་སེར་ཚུ་གི་དཀའ་ངལ་སེལ་ཐབས་ནི་གི་དོན་ལས་ང་གིས་སེལ་ཐབས་དོན་ལས་ང་གིས་ལཱ་ཨ་རྟག་ར་འབད་འོང་ཟེར་ཞུ་ནི། འདི་ང་གིས་ཉམ་ཆུང་དང་ཐ་དམ་ཚིག་གི་སྒོ་ལས་བྱ་བ་གསུམ་ལུ་ཕྱག་ཞུ་ནི་ཨིན། དེ་ལས་ང་གིས་མཉམ་རོགས་ག་ར་ལུ་བཙག་འཐུ་ནང་བཅའ་མར་གཏོགས་མི་གི་གོ་སྐབས་ཡོདཔ་ད་འདི་གདོང་ཁར་འཐོན་སྦེ་མི་སེར་ཚུ་གི་གནས་དཀའ་ངལ་ཚུ་སེལ་ནི་གི་དོན་ལས་ནཱ་མཇལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་འདེམས་ངོ་ཕྱག་རྡོར་དཔལ་ལྡན་ཁ་ཐུག་ལས་ལགས་མཇུག་བསྡུ་གི་གསལ་བཤད་སྐར་མ་གསུམ་འདི་གསུང་གནང་ཞུ་ནི། བཀའ་དྲིན་ཆེ་ལགས། ང་གིས་ཧེ་མ་འདི་ཆེ་མ་ཐོབ་ལས་ད་ལྟོ་ མི་སེར་ཡོངས་ཀྱི་སྐུ་མདུན་ལུ་ང་གིས་ཁས་བླངས་གསལ་བསྒྲགས་ཞུ་ནི་ཟེར་རུང་དང་པ་འདི་འབྲུག་གི་བཅའ་ཁྲིམས་ཆེན་མོའི་རྩ་ཚན་11པའི་དོན་ཚན་གཉིས་པའི་གོ་དོན་ནང་འཁྲིལ་བའི་ལག་འཇུ་འབད་ནི་གི་ཁས་བླངས་ཕུལ་ནི་ཟེར་ཞུ་ནི། དེ་ལས་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕན་པའི་ཁྲིམས་ལུགས་དང་བཅའ་ཡིག་བཅའ་ཁྲིམས་དེ་ལས་སྲིད་བྱུས་ཚུ་བརྩམ་ནི་བསྐྱར་ཞིབ་འབད་ནི་དེ་ལས་འཕྲི་སྣོན་འབད་ནི་ཨིན་ཟེར་ཞུ་ནི། དེ་གསུམ་པ་ཟེརཝ་ད་འབྲུག་དང་གཞུང་དང་མི་སེར་གྱི་བར་ན་དཀའ་ངལ་སེལ་ཐབས་ཀྱི་མཐུན་ལམ་བཟུམ་ཅིག་སྦེ་ཕྱག་ཕྱིད་ཞུ་ནི་ཨིན་ལགས། བཞི་པ་ཟེརཝ་ད་གཞུང་ལུ་ཁྲལ་གྱི་ཐོག་ལས་འོང་འབབ་ལེགས་ཤོམ་འགྱོ་ཚུགས་པའི་ཐབས་ལམ་དང་མི་སེར་ཚུ་གི་དཀའ་ངལ་ལུ་སེལ་ཐབས་ཀྱི་ཁྲིམས་ལུགས་དང་སྒྲིག་གཞི་དེ་ལས་བཅའ་ཁྲིམས་ཚུ་བཟོ་ནི་བསྐྱར་ཞིབ་འབད་ནི་འཕྲི་སྣོན་འབད་ནི་ཨིན་ལགས། ད་བསམ་རྩེ་རྫོང་ཁག་གི་མི་སེར་ཡོངས་ལུ་ཞུ་ནི་ཟེར་རུང་ང་ལུ་གོ་སྐབས་གནང་བ་ཅིན་ང་གིས་ལུས་ངག་ཡིད་གསུམ་གུས་པའི་སྒོ་ལས་ཐ་དམ་ཚིག་བསྟེན་ཏེ་ཐུགས་ཀྱི་རེ་བ་ཚུ་འགྲུབ་ཚུགསཔ་སྦེ་རང་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། དེ་འབདཝ་ལས་ཁྱེད་ཀྱིས་ང་ལུ་བཙག་འཐུ་གནང་བ་ཅིན་ང་གིས་དུས་དང་རྣམ་པ་ཀུན་ཏུ་ཁྱེད་མི་སེར་གྱི་དཀའ་ངལ་དང་བྱ་ཐབས་མ་བདེཝ་ཚུ་སེལ་ནི་ལུ་བརྩོན་ནི་ཨིནམ་ལས་ག་ར་གིས་ང་ལུ་ཚུགས་ངེས་ཀྱི་རྒྱབ་སྐྱོར་གནང་འོང་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་མཇུག་ར་ནཱ་ལུ་བྱོན་གནང་མི་དང་རྒྱང་མཐོང་གཟིགས་ཏེ་ཡོད་མི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཧིང་དང་མིག་ཀུན་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་བུ་ག་ར་གིས་དུས་ཚོད་ཁར་གསུང་གནང་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དེ་བཟུམ་སྦེ་ར་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ད་དང་ནཱ་འདེམས་ངོ་གཙོ་མེད་ནཱ་བུའི་ཁ་ཐུག་ལས་དུས་ཚོད་ག་ཡོད་ཀྱི་ནམ་འདི་ལུ་ཏེ་ང་བཅས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་བཟུམ་སྦེ་ར་ད་རེས་ང་བཅས་ར་ནཱ་རྫོང་ཁག་གི་བཙག་འཐུ་སྤྱི་ཁྱབ་མཉམ་འབྲེལ་གྱི་ཏེ་ད་རེས་ནཱ་བྱོན་གནང་སྟེ་ང་བཅས་མཉམ་འབྲེལ་སྤྱི་ཁྱབ་མཉམ་འབྲེལ་ཏེ་རྫོང་རབ་ཀྱི་ཁ་ཐུག་ལས་བྱོན་གནང་། དེ་བཟུམ་སྦེ་ར་ཏེ་སྤྱི་ཁྱབ་མཉམ་འབྲེལ་འོག་མ་ཏེ་ང་བཅས་དྲུང་པ་གི་ཁ་ཐུག་ལས་ནཱ་བྱོན་གནང་། ཏེ་འདི་གིས་མ་དོ་བར་ང་བཅས་ར་ད་བསྟན་སྲུང་དང་ཁྲིམས་སྲུང་གི་འགོ་བདག་ཚུ་གིས་ནཱ་ད་རེས་ཀྱི་ཏེ་ང་བཅས་བཙག་འཐུ་གི་ནང་ལུ་ཏེ་ད་བདེ་སྲུང་གི་དོན་ལུ་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་ད་རུང་ར་ང་བཅས་ར་ད་ངོས་ལེན་འགོ་དཔོན་དང་དེ་ལས་བཙག་འཐུ་གི་འགོ་དཔོན་དེ་ལྟ་རྟོག་པ་འདི་ཚུ་གི་ཁ་ཐུག་ལས་ང་བཅས་ཀྱི་ད་རེས་ཀྱི་ལས་རིམ་འདི་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི། འདི་ལུ་ཡང་བཀའ་དྲིན་ཆེ་ཞུ་ནི། རྫོང་ཁག་གི་ཁ་ཐུག་ལས་རྒྱབ་སྐྱོར་གནང་ཡི། དེ་ནང་དོན་ཉིད་ལས་ད་རེས་ང་བཅས་ནཱ་བསམ་རྩེ་འབྲིང་རིམ་སློབ་གྲྭ་གོང་མ་གི་ཁ་ཐུག་ལས་ཏེ་ང་བཅས་ནཱ་ས་གོ་གི་རྒྱབ་སྐྱོར་གནངམ་མ་ཚད་མི་སྟོབས་ཀྱི་ཏེ་ནཱ་མི་ལ་གི་རྒྱབ་སྐྱོར་འདི་ཚུ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ནངས་པ་གི་ལས་རིམ་བཟུམ་ཅིག་འབད་བ་ཅིན་ང་བཅས་བུམ་ཐང་རྫོང་ཁག་ནང་ལས་ཏེ་ང་བཅས་ཆ་རོགས་གསོལ་སྟོན་གྱི་གི་ཕུལ་དོ། དེ་ཚུ་ཡང་ཏེ་དེ་སྦེ་ར་ཏེ་ཁོང་རའི་ཁ་ཐུག་ལས་ཡང་ཏེ་ད་རེས་བཟུམ་སྦེ་ར་ཏེ་རྐྱེན་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ད་ཧ་ལམ་ང་བཅས་དུས་ཚོད་ཚང་ར་ཚང་སོང་། དེ་འབདཝ་ལས་བརྟེན་ཏེ་ཏེ་ངེ་གི་ནང་ལས་མར་ཞུ་ནི་གི་འདི་ཚུ་ཐུང་ཐུང་སུ་སྦེ་བཞག་དགོ་ནི་མས་ལགས། ད་མཇུག་ར་ད་རུང་ང་བཅས་ཀྱི་ནང་ལས་ཕར་ཏེ་ལས་རིམ་འདི་འཕྲོ་མཐུད་དེ་ར་ཕུལ་ཏེ་སྦེ་འདུག། ཨ་ནི་སྐབས་ལུ་ཡང་ཏེ་ད་ལྟོ་ནཱ་བསམ་རྩེ་རྫོང་ཁག་ནང་ལུ་རྒྱབ་སྐྱོར་ཐོབ་དོ་བཟུམ་སྦེ་ར་ཏེ་གཞན་མི་རྫོང་ཁག་ཚུ་གི་ཁ་ཐུག་ལས་ཡང་དེ་སྦེ་ར་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ང་བཅས་ཀྱི་མི་མང་རྩེད་འགྲན་གྱི་ལས་རིམ་འདི་ད་རུང་ཚར་ཅིག་ཞུ་དགོ་པས། ཏེ་ང་བཅས་རྒྱང་བསྒྲགས་དང་ཏེ་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཕུལ་དོ། ཏེ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ།